དང་པ་ར་ཏེ་འབྲུག་མི་ཡོངས་ལུ་ཏེ་སོ་ནམ་འཐབ་མཁན་ང་རའི་ཁ་ཐུག་ལས་སྦེ་ཏེ་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ང་བཅས་ར་འབྲུག་མི་ཡོངས་ཀྱིས་མ་མཁྱེནམ་དང་མ་གཟིགསཔ་ཅིག་ག་ནི་མེད་ཞུ་ནི་ལགས། ད་སྤྱི་ཚོགས་གསུམ་པའི་གི་ཏེ་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཚུ་གི་བར་ན་ལུ་ཏེ་དངོས་མཐོང་མི་མང་གི་རྩོད་འགྲན་གྱི་ལས་རིམ་འདི་ཕུལ་དང་ཕུལ་བཞིན་དུ་ཡོད་བཞིན་དུ་ཏེ་ཧ་ལམ་མཇུག་བསྡུ་ནི་གུ་ལྷོད་དེ་ཡོད་ཞུ་ནི་ལགས། ད་ད་རེས་ཀྱི་ལས་རིམ་འདི་འབད་བ་ཅིན་ང་བཅས་ཀྱིས་ནཱ་རྩི་རང་རྫོང་ཁག་ལས་དེ་སྦེ་ཕུལ་དོ་ཞུ་ནི། ཏེ་ནཱ་རྩི་རང་རྫོང་ཁག་ནང་ལུ་འབད་བ་ཅིན་ཏེ་འདེམས་ངོ་བསྡོམས་ཀྱིས་ཏེ་ཁོ་12ཡོད་ཞུ་ནི་ལགས། ད་འདི་དང་གཅིག་ཁར་ལུ་དང་པ་ར་ཏེ་ད་རེས་ནཱ་སྐུ་མགྲོན་གཙོ་སྦེ་བྱོན་མི་ཏེ་བཙག་འཐུ་མཉམ་འབྲེལ་ཏེ་གཙོ་འཛིན་ཏེ་རྩི་རང་གི་རྫོང་བདག་ཏེ་དེ་བཟུམ་སྦེ་ར་ཏེ་ཁྲིམས་སྲུང་གི་འགོ་བདག་ཏེ་དེ་བཟུམ་སྦེ་ཁག་ཆེ་ཤོས་ཏེ་བཙག་འཐུ་དང་འབྲེལ་བའི་གི་ལས་སྣ་ནང་ལུ་ཁག་ཆེ་ཤོས་ཅིག་ཏེ་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ལྟ་རྟོག་པ་འབདཝ་ལས་བརྟེན་ཏེ་གིས་སྦེ་དེ་ཚུ་ལུ་ཡང་ཏེ་བྱོན་པ་ལེགས་སོ་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་བཙག་འཐུ་གི་ལས་བྱེདཔ་དང་འགོ་དཔོན་ཏེ་དེ་ལས་ད་རེས་ནཱ་ལས་རིམ་ངོ་མ་སྦེ་མཇལ་བར་འོང་མི་ཏེ་རྩི་རང་རྫོང་ཁག་གི་མི་སེར་ཡོངས་ལུ་ཡང་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་འདི་དང་གཅིག་ཁར་ལུ་ཏེ་དང་པ་ད་འདེམས་ངོ་12ལུ་ཡང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ག་ཅི་ཏེ་བཀྲ་ཤིས་བདེ་ལེགས་དང་བྱོན་པ་ལེགས་སོ་ཞུ་གེ་ལགས། ད་འདེམས་ངོ་མང་མི་ལས་བརྟེན་ཏེ་གིས་སྦེ་ཏེ་དུས་ཚོད་ཀྱི་ཁེ་ཕན་དུ་བལྟ་སྟེ་གིས་སྦེ་ཏེ་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་སྦེ་ར་ཏེ་འགོ་བཙུགས་གེ་ཞུ་ནི་ལགས། ད་བརྡ་སྤྲོད་ཀྱི་སྐོར་ལས་དང་ཏེ་སྒྲིག་གཞི་ལམ་ལུགས་ཀྱི་སྐོར་ལས་ཏེ་ད་འདི་དང་འདི་ཚུ་ཏེ་ང་བཅས་ཀྱི་མཉམ་རོགས་ཚུ་གིས་ཧ་ལམ་ཅིག་ཞུ་ཡི། ང་གི་ཁ་ཐུག་ལས་ཏེ་དེ་སྦེ་ཞུ་དང་ཞུ་བཞིན་དུ་ཡོདཔ་ལས་བརྟེན་ཏེ་གིས་སྦེ་ལོགས་སུ་ཞུ་དགོཔ་སྦེ་མ་མཇལ། དེ་འབདཝ་ལས་བརྟེན་ཏེ་གིས་ལས་རིམ་འདི་ཏེ་ང་བཅས་ནཱ་ལས་མར་འགོ་བཙུགས་གེ་ཞུ་ནི་ལགས། ད་ལས་རིམ་འགོ་བཙུགས་འབདཝ་ད་ལུ་འདེམས་ངོ་ཚུ་གི་ཏེ་ངོ་སྤྲོད་མིང་དེ་བཟུམ་སྦེ་ཤེས་ཚད་ལཱ་གི་ཉམས་མྱོང་འདི་ཏེ་གྲོས་འཛིན་པ་ང་རའི་ཁ་ཐུག་ལས་མི་མང་ལུ་ཞུ་དགོཔ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ལས་སྦེ་ང་གིས་འགོ་བཙུགས་གེ་ཞུ་ནི་ལགས། ཏེ་དེ་སྦེ་ང་རའི་ཁ་ཐུག་ལས་ཞུ་དགོ་མི་འདི་ཡང་འདེམས་ངོ་ཚུ་ལུ་ཏེ་ངོ་སྤྲོད་ཀྱི་སེ་ཤཱན་ནང་ལུ་ཏེ་དུས་ཚོད་ལངམ་སྦེ་ཏེ་གནམ་མེད་ས་མེད་མེདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ངོ་སྤྲོད་འདི་ཏེ་ཤེས་ཚད་འདི་ལཱ་གི་ཉམས་མྱོང་འདི་ཞུ་དཔ་ཅིག་འབད་བ་ཅིན་ཏེ་ཁོ་ར་གི་ངོ་སྤྲོད་ཀྱི་ནང་ལུ་ཐད་ཀར་ཁོ་ར་གིས་ཏེ་ག་ཅི་མཛད་ནི་ཨིན་ན་དང་ག་ཅི་གསུང་ནི་ཨིན་ན་ཚུ་ཐད་ཀར་གསུང་ཚུགས་ནི་གི་དུས་ཚོད་ཁེ་ཕན་ལུ་བལྟ་སྟེ་གིས་སྦེ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ཏེ་ང་རའི་ཨེན་ཁ་ཐུག་ལུ་ཏེ་འདེམས་ངོ་སོ་ནམ་འཐབ་ཀྱི་ཏེ་ངོ་སྤྲོད་འདི་ཞུ་དཔ་ཅིག་འབད་བ་ཅིན་ད་སོ་ནམ་མིང་འདི་འབད་བ་ཅིན་སོ་ནམ་འཐབ་ཀྱི་ཨིན་མས། རྒེད་འོག་འདི་འབད་བ་ཅིན་ཏེ་གསེར་གྱི་ཐང་རྒེད་འོག་ནང་ལས་ཨིན་པས་ཞུ་ནི་ལགས། ད་ཁོ་ར་གི་ཤེས་ཚད་ཀྱི་སྐོར་ལས་འབད་བ་ཅིན་ཚོང་འབྲེལ་གྱི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་འདི་ནང་ལུ་ཏེ་འབྲུག་རྒྱལ་ཁབ་ནང་ཡོད་པའི་གི་ཏེ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་འདི་ནང་ལུ་ཏེ་ཕྱག་ལཱ་གནང་སྟེ་གིས་སྦེ་ཏེ་ད་རེས་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་གཉིས་པ་བཀྲ་ཤིས་ནོར་བུ་ཨིན་མས། དེ་ལས་རྒེད་འོག་འདི་འབད་བ་ཅིན་དཔལ་ས་གླིང་རྒེད་འོག་ནང་ལས་ཨིན་པས་ཞུ་ནི་ལགས། དེ་ལས་ཁོ་ར་གི་ཤེས་ཚད་འདི་འབད་བ་ཅིན་སྦེང་ལོར་ལུ་ཡོད་པའི་གི་ཏེ་གཙུག་ལག་སློབ་སྡེ་གི་ནང་ལས་ཏེ་ཚོང་འབྲེལ་འཛིན་སྐྱོང་གི་ནང་ལུ་མཐར་འཁྱོལ་ནུག་ཞུ་ནི། དེ་ལས་ལཱ་གི་ཉམས་མྱོང་ནང་ལུ་འབད་བ་ཅིན་ཏེ་ལྟ་བཤལ་ལམ་སྟོན་པ་སྦེ་དེ་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་གསུམ་པ་འདི་འབད་བ་ཅིན་ཏེ་འདེམས་ངོ་སངས་རྒྱས་རྟ་མང་ཨིན་མས། ཏེ་རྒེད་འོག་འབད་བ་ཅིན་མཚོ་གླིང་ཁ་རྒེད་འོག་ནང་ལས་ཨིན་པས་ཞུ་ནི་ལགས། ད་ཁོ་གིས་ཡང་ཏེ་ཚོང་འབྲེལ་གྱི་བདག་སྐྱོང་ནང་ལུ་ཏེ་མཐོ་རིམ་ཤེས་ཚད་འདི་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་གི་བར་ན་ལུ་ཏེ་སོ་ནམ་གྱི་ཞིང་པ་སྦེ་ཏེ་ལཱ་འབད་དེ་གིས་སྦེ་སྡོད་ཡི་ཟེར་བའི་གི་ཏེ་ཁོ་ར་གིས་ང་ལུ་ག་དྲི་མི་འདི་ང་དེ་སྦེ་ཞུ་དོ་ཞུ་ནི་ལགས། དེ་ལས་བཞི་པ་གི་ཐད་ཁར་འབདཝ་ད་ལུ་འདེམས་ངོ་ར་མེཤ་ཆེ་ཏྲི་བན་དར་ཨིན་པས་ཞུ་ནི། ཏེ་རྒེད་འོག་འདི་འབད་བ་ཅིན་མེན་ཏེ་སྒང་ལས་ཨིན་པས། ཏེ་ཁོ་ར་གི་ཤེས་ཚད་ཀྱི་ཐད་ཁར་འབད་བ་ཅིན་ཏེ་ཚོང་རིག་གི་ནང་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་ཏེ་ད་ལྟོ་འདེམས་ངོ་སྦེ་མ་ཐོན་པའི་ཧེ་མ་ནང་ལུ་ཏེ་ལྟ་བཤལ་གྱི་ལམ་སྟོན་པ་སྦེ་ཕྱག་ཞུ་ཡི་ཟེར་མས་ཞུ་ནི་ལགས། དེ་ལས་ལྔ་པ་འདི་འབད་བ་ཅིན་འདེམས་ངོ་མིག་དམར་རྡོ་རྗེ་བླ་མ་ཨིན་པས་ཞུ་ནི། ཏེ་ཁོ་ར་གི་ཤེས་ཚད་ཀྱི་འབད་བ་ཅིན་རྒྱལ་སྤྱི་གི་ཚོང་འབྲེལ་གྱི་ནང་ལུ་ཏེ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག། དེ་ལས་ལཱ་གི་ཉམས་མྱོང་འབད་བ་ཅིན་ཕྱིའི་རྒྱལ་ཁབ་ཀུ་ཝེཊ་ལུ་སྦེ་ཏེ་ཚོང་འབྲེལ་གྱི་ཏེ་སྐད་ཆ་སྦེ་ཏེ་ལཱ་འབད་དེ་གིས་སྦེ་ཏེ་ད་རེས་ཏེ་དཀྱིལ་འཁོར་ཐང་རྒེད་འོག་གི་ནང་ལས་སྦེ་ཏེ་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་འདེམས་ངོ་དཀོན་མཆོག་དབང་མོ་འདི་ཁྲོམ་སྡེ་གི་ནང་ལས་ཏེ་ཨིན་མས། ཏེ་ཤེས་ཚད་ཀྱི་འབད་བ་ཅིན་ཚན་རིག་གི་ནང་ལུ་སྦེ་ཏེ་གཙུག་ལག་གི་ཤེས་ཡོན་སྦྱངས་ཏེ་གིས་སྦེ་འདུག་ཞུ་ནི། དེ་ཡང་ཨོསི་ཊྲེ་ལི་ཡ་ཀུইনསི་ལེནཌ་གཙུག་ལག་སློབ་སྡེ་གི་ནང་ལས་སྦེ་དེ་སྦེ་སྦྱངས་ནུག་ཞུ་ནི་ལགས། ཏེ་ལཱ་གི་ཉམས་མྱོང་འབད་བ་ཅིན་འདས་པའི་གི་ལོ་18ཀྱི་རིང་ལུ་སློབ་དཔོན་སྦེ་ཕྱག་ཞུ་སྟེ་གིས་སྦེ་མཇུག་ར་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ལེགས་སྦྱར་བ་འབད་དེ་གིས་སྦེ་ཕྱག་ཞུ་སྟེ་གིས་སྦེ་ད་རེས་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི་ལགས། དེ་ལས་བདུན་པ་འདི་འབད་བ་ཅིན་འདེམས་ངོ་སྣ་ཐོ་རིན་ཆེན་ཨིན་མས་ཞུ་ནི། ཏེ་རྒེད་འོག་འདི་འབད་བ་ཅིན་བར་ཤོང་ལས་ཨིན་མས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་ལས་སྦེ་མཐར་འཁྱོལ་ཏེ་གིས་སྦེ་ཏེ་དེ་ལས་ཞུ་བའི་ཁ་འཕྲིན་ལས་ཁུངས་ནང་ལུ་ཏེ་འདས་པའི་གི་ལོ་5གི་རིང་ལུ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ཏེ་འདེམས་ངོ་སྦེ་ཐོན་ཏེ་གིས་སྦེ་འདུག་ཞུ་ནི། དེ་ལས་བརྒྱད་པ་འདི་འདེམས་ངོ་ཏཱ་ར་བིར་ཅའོ་ཝན་ཨིན་མས་ཞུ་ནི། ཏེ་རྒེད་འོག་འདི་འབད་བ་ཅིན་ཏེ་དུང་ལ་སྒང་ཨིན་མས་ཞུ་ནི་ལགས། དེ་ལས་ཤེས་ཚད་ཀྱི་དབང་དུ་བཏང་བ་ཅིན་ཏེ་དཔལ་འབྱོར་གྱི་ནང་ལུ་དཔལ་འབྱོར་དང་དེ་ལས་རྩིས་རིག་དང་ཚན་རིག་གི་ནང་ལུ་མཐར་འཁྱོལ་ཏེ་གིས་སྦེ་འདུག་ཞུ་ནི། དེ་ལས་ལཱ་གི་ཉམས་མྱོང་འབད་བ་ཅིན་ཏེ་ཚོང་འབྲེལ་དང་ཏེ་སོ་ནམ་གྱི་ནང་ལུ་ཏེ་ཉམས་མྱོང་ཡོདཔ་སྦེ་ཏེ་དེ་སྦེ་བཀོད་དེ་གིས་སྦེ་འདུག་ཞུ་ནི་ལགས། དེ་ལས་དགུ་པ་འདི་འབད་བ་ཅིན་ལོག་ནཱཐ་ཏི་ཝ་རི་ཨིན་མས། ཏེ་རྒེད་འོག་འདི་འབད་བ་ཅིན་སྤུངས་བརྟན་ཆུ་ཨིན་མས། དེ་ལས་བཤད་རྩིས་ཀྱི་དབང་དུ་བཏང་བ་ཅིན་ཏེ་འཕྲུལ་རིག་དང་ཏེ་རྒྱུད་འགྲེལ་གྱི་ནང་ལུ་ཏེ་གཙུག་ལག་སློབ་སྡེ་མཐར་འཁྱོལ་ཏེ་གི་སྦེ་ཏེ་འདས་པའི་གི་ལོ་དྲུག་གི་རིང་ལུ་ཏེ་སོ་ནམ་པ་སྦེ་ཕྱག་ཞུ་ཡི་ཟེར་དེ་སྦེ་འཁོད་དེ་གི་སྦེ་འདུག་ཞུ་ནི་ལགས། དེ་ལས་10པ་འདི་འབད་བ་ཅིན་ཉིམ་ཀརྨ་ཤར་པ་ཨིན་མས་ཞུ་ནི། ཏེ་ཉིམ་ཀརྨ་ཤར་པ་གི་བཤད་རྩིས་ཀྱི་དབང་དུ་བཏང་བ་ཅིན་ཚོང་འབྲེལ་བདག་སྐྱོང་གི་ནང་ལུ་གཙུག་ལག་ཤེས་ཡོན་སྦྱང་སྟེ་གི་སྦེ་ཏེ་དེ་ལས་ད་ལྟོ་གི་རིང་ལུ་ཏེ་སྒེར་གྱི་འབྲེལ་མཐུད་པ་ཅིག་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རེས་འདེམས་ངོ་སྦེ་ཐོན་ཏེ་གི་སྦེ་འདུག་ཞུ་ནི་ལགས། དེ་ལས་11པ་འདི་འབད་བ་ཅིན་ཧོམ་ནཱཐ་ཐ་པ་ཨིན་མས། ཏེ་རྒེད་འོག་འབད་བ་ཅིན་གོ་ས་གླིང་རྒེད་འོག་ལས་ཨིན་མས་ཞུ་ནི། དེ་ལས་བཤད་རྩིས་ཀྱི་དབང་དུ་བཏང་བ་ཅིན་ཚོང་རིག་གི་ནང་ལུ་ཏེ་རྒེད་འོག་མཐོ་རིམ་སློབ་གྲྭ་ནང་ལས་མཐར་འཁྱོལ་ཏེ་གི་སྦེ་ཏེ་ད་ལྟོ་འདེམས་ངོ་སྦེ་མ་ཐོན་པའི་ཧེ་མ་ལུ་ཏེ་སོ་ནམ་ཞིང་པ་སྦེ་དེ་སྦེ་སྡོད་ཡི་ཟེར་བའི་གི་དེ་སྦེ་ཏེ་ང་ལུ་དེ་སྦེ་གནང་སྟེ་གི་ཡོད། དེ་སྦེ་ར་ཞུ་དོ་ཞུ་ནི་ལགས། དེ་ལས་མཇུག་ར་12པ་འདི་དཱན་ཀུ་མར་སུན་ཝ་རི་ཨིན་མས་ཞུ་ནི་ལགས། ཏེ་རྩི་རང་ཏེ་རྒེད་འོག་འབད་བ་ཅིན་རྩི་རང་ཏེ་རྒེད་འོག་ལས་ཨིན་མས། དེ་ལས་བཤད་རྩིས་ཀྱི་དབང་དུ་བཏང་བ་ཅིན་ཚོང་འབྲེལ་གྱི་བདག་སྐྱོང་གི་ནང་ལུ་ཏེ་རྒེད་འོག་མཐོ་རིམ་སློབ་གྲྭ་ནང་ལས་སྦེ་དེ་སྦེ་མཐར་འཁྱོལ་ཏེ་གི་སྦེ་འདུག་ཞུ་ནི་ལགས། དེ་ལས་ལཱ་གི་ཉམས་མྱོང་འབད་བ་ཅིན་ཏེ་ད་ལྟོ་གི་རིང་ལུ་ཏེ་སྒེར་གྱི་ཚོང་ལས་ཀྱི་ནང་ལུ་ལཱ་འབད་དེ་གི་སྦེ་ཏེ་ད་རེས་འདེམས་ངོ་སྦེ་དེ་སྦེ་ཐོན་ཏེ་གི་སྦེ་འདུག་ཞུ་ནི་ལགས། ད་ཁོང་ར་གི་ངོ་སྤྲོད་ཏེ་བཤད་རྩིས་ལཱ་གི་ཉམས་མྱོང་དེ་ཅིག་སྦེ་ཞུ་ཚར་ཡི། ཏེ་དུམ་གྲ་རེ་བར་ན་ལུ་སྟབས་མ་བདེཝ་ཐོནམ་མས། ད་འདེམས་ངོ་མང་པོའི་སྒང་ལས་ང་ར་ནཱ་མགུ་འཐོམ་སི་འབདཝ་ད་ལུ་དུམ་གྲ་རེ་ཏེ་དུས་ཚོད་ཁར་ལུ་ཏེ་ཞུ་མ་ཚུགས། ཏེ་ཨ་ནི་འབདཝ་ད་ལུ་ཐུགས་ཀྱིས་བཟོད་པ་བཞེས་གནང་ཞུ་ནི་ལགས། ད་ནཱ་ལས་མར་ང་བཅས་ཀྱི་ལས་རིམ་ངོ་མ་འདི་འགོ་བཙུགས་གེ་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་ར་ཏེ་འདེམས་ངོ་དང་པ་ང་ར་ཨེན་ཁ་ཐུག་གི་ཁ་ཐུག་ལས་ཏེ་བསོད་ནམས་སྟོབས་རྒྱས་ཀྱི་ཁ་ཐུག་ལས་ཏེ་འགོ་ཐོག་ངོ་སྤྲོད་ཀྱི་ཏེ་སྐར་མ་2ཀྱི་གོ་སྐབས་ཏེ་ང་ནཱ་ལས་མར་ཏེ་ང་གིས་ཕུལ་དོ་ཞུ་གེ་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མ་གཞི་གི་ཏེ་ངེའི་ངོ་སྤྲོད་འདི་ནཱ་ལས་ཏེ་གསལ་བཤད་པ་གིས་ཏེ་ཧིང་སངས་ས་སྦེ་ཞུ་གནང་སྟེ་ཟེར་ཞུ་ནི་ལགས། དང་པ་ར་ལགས་ལེགས་པའི་ཕྱོགས་སུ་རྟེན་འབྲེལ་བཟང་། ཕུན་སུམ་ཚོགས་པ་རང་གིས་བྱེད་པའི་མཆོག་ཟེར་གསུངས་དོ་བཟུམ་སྦེ་ལགས། ད་རིས་ནཱ་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲག་ཤོས་རྫོང་བདག་འགག་སྡེ་གི་འགོ་བདག་ཏེ་བཙག་འཐུ་ལྷན་ཚོགས་ནང་ལུ་ཕྱག་ལཱ་གནང་མི་ཏེ་རྩི་རང་རྫོང་ཁག་གི་མི་སེར་དང་ཏེ་དམིགས་བསལ་སྦེ་བྱང་ཐང་ཟེར་ཞུ་མི་ག་ར་ལུ་ག་ཅི་ཏེ་འདེམས་ངོ་ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ང་རའི་མིང་འདི་འབད་བ་ཅིན་བསོད་ནམས་སྟོབས་རྒྱས་ལགས། ད་ཕྲང་ཕྲང་ས་ར་དུས་ཚོད་མེདཔ་ལས་བརྟེན་ཏེ་ང་ར་ཁས་བླངས་གསལ་བསྒྲགས་གུ་འགྱོ་བ་ཅིན་ལགས། ད་ང་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་དགོ་པའི་དམིགས་དོན་གཙོ་བོ་འདི་ར་ལགས། ཞབས་ཏོག་ཞུ་ནི་འདི་ལགས། ཞབས་ཏོག་དང་གཞུང་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི། གཞུང་གི་ལམ་ལུགས་དང་ཁྲིམས་ལུགས་ལྟར་དུ་སྦེ་ལགས། ཏེ་ཕྱག་ཞུ་ནི་གི་ཏེ་དམིགས་དོན་གཙོ་བོ་ད་འདི་ཨིན་ཟེར་ཞུ་ནི་ལགས། ད་དང་པ་ར་ཁས་བླངས་གསལ་བསྒྲགས་ངན་ལྷད་རྩ་མེད་བཏང་ནི་ལགས། ད་ངན་ལྷད་ཟེར་ན་ད་མ་གཞི་གི་ཏེ་ནཱ་བུ་ཚུ་གིས་མ་མཁྱེནམ་ཅིག་ད་ག་ནི་མེད་ཟེར་ཞུ་ནི་ལགས། ཏེ་ད་དེ་ལས་གཉིས་པ་ནང་ལུ་ཆགས་སྡང་ཕྱོགས་རིས་ལགས། གསུམ་པ་ནང་ལུ་ང་བཅས་ར་ཕམ་རྒན་རྒས་ལུ་ཞབས་ཏོག་ཞུ་ནི་གི་ཁས་བླངས་དང་། བཞི་པ་ནང་ལུ་ང་བཅས་ར་རྩི་རང་རྫོང་ཁག་ནང་ལུ་ཚེ་སྲོག་གི་ལྟེ་བ་གཞི་བཙུགས་ནི་གི་ཁས་བླངས་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ལགས་སོ། བཀའ་དྲིན་ཆེ། ད་འདེམས་ངོ་གཉིས་པ་ཏེ་བཀྲ་ཤིས་ནོར་བུ་ལུ་ཏེ་སྐར་མ་2ཀྱི་ཏེ་ངོ་སྤྲོད་ཀྱི་གསལ་བཤད་ཀྱི་གོ་སྐབས་ཕུལ་དོ་ཞུ་གེ་ལགས། ད་རེས་ནཱ་ལུ་བྱོན་གནང་མི་སྐུ་མགྲོན་གཙོ་བོ་དྲག་ཤོས་རྫོང་བདག་མཆོག་གིས་དབུ་མཛད་པའི་གི་འགག་སྡེ་གི་གཙོ་འཛིན་དང་འགོ་དཔོན་དེ་ལས་མི་སྡེ་འགོ་ཁྲིདཔ་དང་རྩི་རང་རྫོང་ཁག་གི་མི་སེར་ཕོ་མོ་ཡོངས་དང་ལྷག་པར་དུ་བྱང་ཐང་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་དང་པ་ར་བྱོན་པ་ལེགས་སོ་དང་ཏེ་ཕྱི་རུ་བདེ་ལེགས་ཟེར་ཞུ་ནི། ཕ་དཔལ་ལྡན་འབྲུག་པའི་རྒྱལ་ཁབ་འདི་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཨིན། དཔལ་ཞབས་དྲུང་རིན་པོ་ཆེ་གི་ཞབས་ཀྱིས་བཅགས། ལུང་བསྟན་ཅན་གྱི་མི་དབང་རིམ་བྱོན་བྱོན། རྒྱལ་ཡོངས་དགའ་སྐྱིད་དཔལ་འཛོམས་སྤེལ་བར་ཤོག། འབངས་བདེ་སྐྱིད་ཉི་མ་ཤར་བར་ཤོག་ཟེར་སྨོན་འདེབས་ཕུལ་ནི་དང་བཅས། གངས་མ་ནང་གི་ཆུ་འཐུང་སྤྲིན་མ་ནང་གི་ཉིམ་སྲོ་འདི་ང་བཅས་ར་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོད་མི་འདི་སྤྱིར་སྔོན་བྱོན་རྒྱལ་བ་གོངམ་ཚུ་དང་མི་དབང་རིམ་བྱོན་ཚུ་གི་སྐུ་དང་གྲིབ་མ་དང་གྲྭ་ཚང་འཕགས་པའི་དགེ་འདུན་ཚུ་གི་ཐུགས་རྗེ་བྱིན་རླབས་ལས་བརྟེན་ཏེ་གིས་སྦེ་ཏེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ད་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་དགོ་པའི་གི་དམིགས་ཡུལ་མདོར་བསྡུས་ཅིག་ཞུ་བ་ཅིན་ཏེ་རྒྱལ་ཡོངས་ཚོགས་སྡེ་ཟེར་མི་འདི་ག་ནི་བ་དབུ་འཕང་མཐོ་བའི་གི་ཚོགས་ཁང་ཅིག་ཨིན། ཏེ་རང་གི་ཚོར་སྣང་དང་འདོད་དང་ཚོར་སྣང་གི་སྒོ་ལས་སྦེ་འབྲུག་རྩ་བ་བཙུགསམ་ལུ་ཕྱག་ཕྱིད་དེ་དང་ལྷོད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་ཏེ་འདི་ཁར་བཅའ་མར་གཏོགས་ཡི་ཟེར་ཞུ་ནི། ཏེ་རང་གི་དམིགས་ཡུལ་ཡང་རྩི་རང་རྫོང་ཁག་རྒེད་འོག་12ཀྱི་མི་སེར་ཕོ་མོ་ཡོངས་ལུ་གྲོས་འཆར་ཕུལ་ནི་དང་ལམ་སྟོན་བཟང་པོ་ཚུ་ཕུལ་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི། ཏེ་རང་གི་ཁས་བླངས་གསལ་བསྒྲགས་ཡང་ཏེ་རྩི་རང་རྫོང་ཁག་རྒེད་འོག་12ལུ་ཕན་པའི་གི་ཏེ་སྲིད་བྱུས་ལས་བརྟེན་ནས་དཀའ་ངལ་འབྱུང་སྲིད་མི་ཚུ་སེལ་ཐབས་འབད་ནི་དང་ ཏེ་མི་སྡེ་དཔལ་འབྱོར་ཡར་དྲག་བཟོ་ཐབས་ལུ་དམིགས་ཏེ་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ད་གོ་སྐབས་འདི་ཏེ་འདེམས་ངོ་སངས་རྒྱས་སྟག་མོ་ལུ་ཕུལ་དོ་ཞུ་ནི་ལགས། སྐུ་གཟུགས་བཟང་པོ་ལགས། ག་ར་ལུ་ལགས། ད་རེས་ང་བཅས་ར་གི་འབྲུག་མི་ཡོངས་ཀྱི་རྒྱུ་ནོར་དམ་པ་སྤྱི་ཚོགས་ཀྱི་ཉི་ཟླ་དཔལ་མི་དབང་ཡབ་མེས་སྲས་གསུམ་དང་དེ་ལས་སྐུ་འཁོར་རྣམས་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་ཏེ་གི་བང་སྒྲིག་གི་ཉི་མ་གཤགས་བཅོས་ཟེར་བའི་གི་སྨོན་ཚིག་དང་བཅས་པའི་ད་རེས་ནཱ་ལུ་བྱོན་གནང་མི་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲག་ཤོས་རྫོང་བདག་གིས་དབུ་གཙོས་པའི་ཏེ་དེ་ལས་ང་བཅས་ར་གི་འབྲུག་མི་ཡོངས་རྒྱང་མཐོང་གཟིགས་བཞུགས་མི་ག་ར་ལུ་ང་ར་གི་ཧོངས་ལས་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ཐད་ཀར་དུ་ད་རེས་དུས་ཚོད་མེདཔ་ལས་བརྟེན་ཏེ་གི་སྦེ་ང་ར་གི་ཁས་བླངས་གསལ་བསྒྲགས་ཞུ་དགོཔ་ཅིག་འབད་བ་ཅིན་དང་པ་ར་ང་ར་གི་རྒྱལ་ཡོངས་ཚོགས་སྡེ་འདི་ནང་ལུ་བཅའ་མར་གཏོགས་དགོ་པའི་གི་དམིགས་ཡུལ་ངོ་མ་འདི་ར་གཞུང་དང་མི་སེར་ལུ་ཕྱག་ཕྱིད་ག་དྲག་ཞུ་ནི་གི་མནོ་བསམ་བཏང་ནི་གི་དང་དེ་ལས་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་ཡང་ལས་ཡང་སེམས་ཁར་དྲན་ནི་འདི་གིས་ད་རེས་བཅའ་མར་གཏོགས་དོ་ཟེར་ཞུ་ནི་ལགས། ད་དེ་ལས་གཉིས་པ་ང་བཅས་ར་གི་སྤྱི་ཚོགས་ཀྱི་ཉི་ཟླ་དཔལ་མི་དབང་ཡབ་མེས་གཉིས་ཀྱི་ཐུགས་ཀྱི་དགོངས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ཐབས་དང་དེ་ལས་ཁག་ཆེ་ཤོས་ར་ང་ར་གི་རྩི་རང་རྫོང་ཁག་གོ་གི་མི་སེར་ཉམ་ཆུང་ཚུ་ལུ་ཞབས་ཏོག་ག་དེ་དྲག་དྲག་བྱིན་ཚུགསཔ་འོང་མནོ་བའི་རེ་བ་བསྐྱེད་ནི་འདི་གིས་ད་རེས་བཅའ་མར་གཏོགས་དོ་ཟེར་ཞུ་ནི་ཨིན། མ་པ་རྒྱལ་ཡོངས་ཚོགས་སྡེ་འདི་གི་འགན་ཁུར་ངོ་མ་འདི་ར་ཁྲིམས་གསརཔ་བཟོ་ནི་དང་ཁྲིམས་བསྐྱར་ཞིབ་འབད་མི་གི་འགན་ཁུར་འདི་ཨིན་པས་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་ད་རེས་རྒྱལ་ཡོངས་ཚོགས་སྡེ་འདི་ནང་ལུ་བཅའ་མར་གཏོགསཔ་ད་ལུ་རྒྱལ་ཁབ་མི་སེར་ག་ར་ལུ་ཁྲིམས་གསརཔ་བརྩམས་ཏེ་གི་སྦེ་ཕན་ཐོགས་པའི་གི་ཁྲིམས་ཅིག་ང་ར་གི་ཧོངས་ལས་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་འཕྲལ་ཕུགས་གཉིས་ཀྱི་མནོ་བསམ་བཏང་སྟེ་གི་སྦེ་མི་སེར་རེ་རེ་བཞིན་དུ་ལུ་ཕན་ཐོགས་ཚུགས་པའི་གི་ཁྲིམས་ཅིག་ཏེ་ང་ར་གི་ཚོགས་ཁང་ནང་ལུ་འགྱོ་ནི་གི་ཏེ་གོ་སྐབས་ཅིག་ཐོབ་འདྲཝ་ཅིག་འབད་བ་ཅིན་ང་ར་གི་ཧོངས་ལས་ཏེ་ཁས་བླངས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་འདི་ད་འདི་བཟུམ་སྦེ་ར་ད་ང་བཅས་ཀྱི་རྒྱལ་ཁབ་འདི་ད་དམངས་གཙོ་གི་གཞུང་འགོ་བཙུགས་ཏེ་གི་སྦེ་ད་རེས་ལོ་ངོ་10་འགྱོ་དོ། འགྱོ་བའི་གི་མཐའ་མ་ད་ང་བཅས་ལུ་ད་རེས་དགའ་སྐྱིད་དགའ་བ་བྱུང་སྟེ་གི་སྦེ་ཡོད་མི་འདི་ད་སྤྱིར་དཀོན་མཆོག་གསུམ་གྱི་ཐུགས་རྗེ་ད་དེ་ལས་ང་བཅས་ར་གི་མི་དབང་མཆོག་གི་བཀའ་སློབ་བཟང་ལགས་སོ། ཡང་ལས་ཡང་གནང་སྟེ་གི་སྦེ་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་གོ་སྐབས་འདི་ཏེ་འདེམས་ངོ་བཞི་པ་ཏེ་ར་མེཤ་ཆེ་ཏྲི་མན་ཏྲི་ལུ་ཕུལ་གེ་ཞུ་ནི་ལགས། ད་ཅི་ནཱ་བུ་གིས་མཁྱེན་དགོཔ་ལགས། ད་ཁོང་གིས་ཧ་ལམ་ཅིག་མཇུག་བསྡུ་ནི་གུ་ལྷོདཔ་འདྲཝ་ཅིག་འབད་བ་ཅིན་ཏེ་དུས་ཚོད་དུམ་གྲ་ཅིག་བྱིན་དགོཔ་གི་དབང་ཚད་ཡང་ང་ལུ་ཡོད། ད་དེ་ལས་ཡུན་འགྱངས་སྦེ་འགྱོ་བ་ཅིན་བཀག་ནི་གི་དབང་ཚད་ང་ལུ་ཡོད་ཞུ་ནི་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ཏེ་ད་རིས་ནཱ་སྐུ་མགྲོན་གཙོ་བོ་སྦེ་བྱོན་གནང་མི་རྩི་རང་རྫོང་ཁག་གི་དྲག་ཤོས་རྫོང་བདག་གིས་དབུ་གཙོས་པའི་ལས་ཁུངས་ཁག་གི་འགོ་དཔོན་ཁྲིམས་སྲུང་དྲག་ཤོས་འབྲུག་ལྕགས་ཐོག་ལྷན་ཚོགས་ཀྱི་ངན་བློན་འགོ་དཔོན་དང་ལྟ་རྟོག་པ་དེ་ལས་ད་རིས་འབྲུག་རྒྱལ་ཁབ་ཀྱི་འབངས་མི་སེར་ཚེ་རིང་ཚེ་སྲུང་ག་ར་བཟང་ཐོག་ཅིག་ཞུ་མི་ལུ་གཟིགས་པ་ལེགས་སོ་དང་ད་འདི་ད་ཅི་ཁར་ད་རིས་ནཱ་ལུ་བྱོན་གནང་མི་ཡོངས་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི། ཏེ་ང་རའི་ངོ་སྤྲོད་མདོར་བསྡུས་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ངེའི་མིང་འདི་ར་མེཤ་ཆེ་ཏྲི་བྷན་ཌ་རི། རྒེད་འོག་འདི་འབད་བ་ཅིན་མེན་ཌི་སྒང་རྒེད་འོག་ལས་ཨིན་ཟེར་ཞུ་ནི། འདི་ད་ཅི་ཁར་སྦེ་ང་རའི་ཉམས་མྱོང་འདི་ང་ལམ་སྟོན་པ་སྦེ་བརྟག་ཞིབ་ནང་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་འདི་གི་རྒྱབ་ལས་ཏེ་ང་རའི་ཕྲང་ཕྲང་ས་ར་ང་རའི་ལྟ་བ་འདི་ནང་བཟོ་འདྲཝ་ཅིག་འབད་བ་ཅིན་ཏེ་ལམ་སྟོན་པ་སྡོད་པའི་སྐབས་སུ་ལུ་ཏེ་དྭངས་གསལ་ང་བཅས་རྩི་རང་རྫོང་ཁག་ནང་དྭངས་གསལ་འདི་གོང་འཕེལ་བཏང་ནི་ལུ་བརྩོན་ཤུགས་འབད་ནི་ཟེར་ཞུ་ནི། འདི་དང་སྦྲགས་ཏེ་སྦེ་ང་བཅས་འབྲུག་རྒྱལ་ཁབ་ནང་འབད་རུང་ང་བཅས་རྩི་རང་ནང་འབད་རུང་ཏེ་ང་བཅས་སོ་ནམ་གྱི་ལཱ་ལས་བརྟེན་ཏེ་བཞག་སྟེ་གི་སྦེ་ང་བཅས་སོ་ནམ་གྱི་ལཱ་ལུ་ཏེ་ང་ལུ་བརྩོན་ཤུགས་འབད་ནི་ལུ་ང་གིས་གོང་འཕེལ་འབད་ནི་ལུ་བརྩོན་ཤུགས་ཅིག་འབད་ནི་ཟེར་ཞུ་ནི། འདི་དང་སྦྲགས་ཏེ་སྦེ་ཏེ་ང་བཅས་རའི་མེན་ཌི་སྒང་རྒེད་འོག་ལུ་ཏེ་ང་ལུ་བློ་གཏད་དེ་གི་སྦེ་ཏེ་འདེམས་ངོ་གསུམ་ལས་བཙག་འཐུ་གྲུབ་གནང་མི་འདི་ལུ་ངེའི་ཧོངས་ལས་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ལ་ལུ་ཅིག་གིས་ཏེ་ཉེན་བརྡ་གི་ད་ཏེ་མཇུག་བསྡུ་གི་ཏེ་ཨ་ནི་ཕར་དྲ་འདི་ཚུ་བཀག་མི་འདི་གིས་ཨ་ནི་འབདཝ་ད་ལ་ལུ་གིས་གོ་ཐོབ་འབདཝ་ད་ར་ཏེ་འདི་མཇུག་བསྡུ་འདྲས་མནོཝ་མས་ལགས། ད་འདི་ཉེན་བརྡ་ཅིག་ཨིན་ཞུ་ནི་ལགས། ཏེ་མཇུག་བསྡུ་ནི་གི་ནང་ལུ་འབད་བ་ཅིན་ཁོ་གིས་འདི་ཨིན་ཨ་ཙི་རིམ་སྦེ་ར་ཏེ་དེ་སྦེ་གནང་འོང་ཞུ་ནི་ལགས། ད་འདེམས་ངོ་ལྔ་པ་ཏེ་མིག་དམར་རྡོ་རྗེ་བླ་མ་ལུ་ལགས། ལགས་སོ། ལགས་སོ། ད་རེས་ག་ནི་བ་བཅའ་ཆེ་བའི་ཉིནམ་འདི་ནང་ལུ་བྱོན་གནང་མི་ནཱ་སྐུ་མགྲོན་གཙོ་བོ་བྱོན་གནང་མི་དྲག་ཤོས་རྫོང་བདག་དེ་ལས་ལྷན་ཁག་སོ་སོའི་འགོ་དཔོན་དང་ད་ལྟོ་བཟང་ཐོག་གཞི་སྡོད་གནང་མི་འབྲུག་མི་ཡོངས་ག་ར་ལུ་ང་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བྱོན་པ་ལེགས་སོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་རིས་ང་གིས་རྒྱལ་ཡོངས་ཚོགས་སྡེ་གི་མི་ངོམ་སྦེ་ཐོནམ་ད་ལུ་ད་ང་རའི་ནཱ་བུ་དང་གཞུང་དང་མི་སེར་གྱི་བར་ན་ལུ་རྩ་བ་གསུམ་ལུ་ཕྱག་ཞུ་ནི་གི་རེ་བ་ཅིག་ཡོདཔ་ལས་བརྟེན་གཅིག་ དུས་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་ཐོག་ཁར་ལྷོདཔ་ད་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ལགས་ཁུངས་གསལ་ཁྲིམས་བཟོ་གི་བསྐྱར་ཞིབ་ཅིག་ལས་དུས་ལུ་ཁས་བླངས་ཅིག་ཨིན་ཟེར་ཞུ་ནི་ཨིན་ལགས། ད་གཉིས་པ་ཐོག་ཁར་ལྷོདཔ་ད་ལོ་ཐོག་ཐོན་ཚུལ་གྱི་ཉེན་སྲུང་གི་བཅའ་ཡིག་ལགས། ད་དེ་བཟུམ་ཅིག་ལུ་ང་བཅས་ཀྱིས་བསྒྱུར་བཅོས་དང་རྒྱབ་སྐྱོར་འབད་དགོཔ་འདི་ག་ནི་བ་ཁག་ཆེ། ག་ཅི་སྦེ་ཟེར་བ་ཅིན་ང་བཅས་ནཱ་ད་ལྟོ་རྩི་རང་རྫོང་ཁག་འདི་ལགས་སོ་ནམ་གྱི་མཐུན་རྐྱེན་ལུ་བརྟེན་ཏེ་གིས་ཡར་སེང་ཡར་རྒྱས་འགྱོ་བའི་ལུ་བརྟེན་ཏེ་གིས་སྦེ་ལགས་ལོ་ཐོག་ཐོན་ཚུལ་དང་ཉེན་སྲུང་གི་བཅའ་ཡིག་འདི་ཡང་བསྐྱར་དུ་ལེགས་ཤོམ་སྦེ་ཞིབ་དཔྱད་དང་དབྱེ་ཞིབ་འབད་དགོཔ་འདི་འདུག་ཟེར་ཞུ་ནི་ལགས། ད་དུས་ཚོད་མེདཔ་ལས་ད་མཇུག་ར་ལགས། ཕྱུགཔ་དང་གཙང་ཁ་གི་བར་ན་ལུ་ད་ལྟོ་ཁྱད་པར་སྦོམ་བྱུངམ་མས་ལགས། དེ་ལུ་བརྟེན་ཏེ་གིས་དེ་ལུ་ག་དེ་དྲག་དྲག་ང་ར་གིས་རྒྱབ་སྐྱོར་དང་ག་དེ་དྲག་དྲག་དབྱེ་ཞིབ་དང་བསྐྱར་ཞིབ་འབད་ནི་གི་རེ་བ་ཡོད་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་འབྲུག་པ་དཀོན་མཆོག་དབང་པོ་གི་ཁ་ཐུག་ལས་ལགས། ད་ནཱ་བུ་གིས་ཅིག་ཡང་འདི་ལགས། ད་འདི་ནང་དྲ་ནང་ལུ་ག་ར་རོགས་ཀྱིས་ཏེ་ཚད་འཛིན་དང་འཛིན་སྐྱོང་འཐབ་མི་ང་བཅས་ཀྱི་ཏེ་དྲ་གི་སོ་སོ་ར་ཨིན་ལགས། ཏེ་ནཱ་བུ་གིས་ཕར་ཚུར་ག་ནི་མཛད་མི་དགོ། ཕྲང་སྟེ་ར་གསུང་ནི་ཅིག་ར་ཨིན་ཞུ་ནི་ལགས། སྐུ་གཟུགས་བཟང་པོ། ངེའི་མིང་འདི་དཀོན་མཆོག་དབང་མོ་ཟེར་སླབ་ཨིན། ང་ར་ལོ་འདི་འབད་བ་ཅིན་41ལང་སོ་ཡི། ཏེ་ང་ཨ་ལུ་གསུམ་གྱི་ཨའི་ཅིག་ཨིན་ཟེར་དེ་སྦེ་ཞུ་ནི་ཨིན། ད་གལ་སྲིད་ག་དེམ་ཅིག་སྦེ་ནཱ་བུ་གིས་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་གིས་སྦེ་ང་རྩི་རང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་འཐོན་ཡར་སོང་པ་ཅིན་ངེ་གི་ཁས་བླངས་ཁག་བཞི་ཡོད་ཟེར་ཞུ་ནི། ངེའི་ཁས་བླངས་དང་པ་འདི་ཁྲིམས་དང་སྲིད་བྱུས་ག་ཅི་ར་བསྐྱར་ཞིབ་འབད་དགོ་རུང་ཕོ་མོ་འདྲ་མཉམ་གྱི་ལྟ་བ་ལུ་གཞི་བཞག་སྟེ་གིས་སྦེ་བསྐྱར་ཞིབ་འབད་ནི་གི་ཁས་བླངས་དང་པ་འདི་འདི་ཨིན་ཟེར་ཞུ་ནི། ཁས་བླངས་གཉིས་པ་འདི་ངན་ཅན་གྱི་སྡེ་ཚན་ཚུ་ལུ་ངེས་པར་མཁོ་བའི་གི་རྒྱབ་སྐྱོར་ཕུལ་ནི་འདི་ཨིན་ལགས། ངན་ཅན་གྱི་སྡེ་ཚན་སླབ་ད་དང་པ་ར་དབང་པོ་སྒོ་ལྔ་ལུ་ཐོ་ཕོག་སྟེ་ཡོད་པའི་ཨ་ལུ་ཚུ་གི་དོན་ལུ། གཉིས་པ་འདི་ང་བཅས་ར་ཕམ་ལོ་ན་རྒས་ཏེ་ཡོད་མི་ཚུ་གི་དོན་ལུ་ཨིན་ཟེར་ཞུ་ནི། ངེའི་ཁས་བླངས་གསུམ་པ་འདི་ང་ར་ལོ་18དེ་ཅིག་ན་གཞོན་ཚུ་དང་འབྲེལ་བ་འཐབ་སྟེ་སྦེ་ཉམས་མྱོང་ཡོད་པ་ལས་བརྟེན་ཏེ་གིས་སྦེ་ན་གཞོན་ལུ་ལྕོགས་གྲུབ་དང་ཏེ་ཁོང་ལུ་དཀའ་ངལ་ཡོད་པ་ཨིནམ་ང་ར་ལེགས་ཤོམ་སྦེ་ཤེས། ཨ་ནི་འབདཝ་ལས་བརྟེན་ཏེ་གིས་ན་གཞོན་གྱི་དོན་ལུ་སྲིད་བྱུས་དང་ཁྲིམས་ག་ཅི་ར་བསྐྱར་ཞིབ་འབད་དགོ་རུང་ཁོང་ལུ་ཕན་ཐོགས་ཡོད་པའི་གི་རྒྱབ་སྐྱོར་ང་གིས་ཕུལ་ནི་ཨིན་ཟེར་ཞུ་ནི། དེ་ལས་ངེ་གི་ཁས་བླངས་མཇུག་འདི་ར་ང་ར་སྲིད་དོན་ཚོགས་པ་ཚུ་དང་འབྲེལ་བ་མེད་པའི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཕྱག་ཞུ་ནི་གི་ཁས་བླངས་ཨིན་ཟེར་དེ་སྦེ་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ་ལགས། ད་འདེམས་ངོ་སྣ་གདོང་རིན་ཆེན་ཁ་ཐུག་ལས་ལགས། སྐར་མ་2ཀྱི་ཏེ་ངོ་སྤྲོད་གསལ་བཤད་ལགས། ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་རྫོང་ཁག་20ནང་ལས་ཕར་མི་མང་རྩོད་འགྲན་འགོ་འདྲེན་འཐབ་མི་དང་འབྲེལ་ད་རེས་ང་བཅས་ར་ནཱ་རྩི་རང་རྫོང་ཁག་ནང་ལུ་འབདཝ་ལས་བརྟེན་ང་བཅས་འདེམས་ངོ་དང་རྩི་རང་རྫོང་ཁག་གི་མི་སེར་ག་ར་ལུ་ག་ནི་བ་གལ་ཆེ་བའི་གི་ཉིནམ་ཅིག་དང་དེ་བ་གོ་སྐབས་བཟང་པོ་ཅིག་ཨིན་པས་ཟེར་ཞུ་ནི་དང་འབྲེལ་མི་མང་རྩོད་འགྲན་འགོ་འདྲེན་འཐབ་ས་ལུ་བྱོན་གནང་མི་བཙག་འཐུ་གི་སྤྱི་ཁྱབ་གཙོ་འཛིན་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ཁྲིམས་སྲུང་སྡེ་ཚན་ལས་དྲག་ཤོས་གུཔྟ་དང་དེ་ལས་བཙག་འཐུ་ལྷན་ཚོགས་ཀྱི་རྒྱལ་ཡོངས་ལྟ་རྟོག་པ་དང་ངོས་ལེན་འགོ་དཔོན་དེ་དང་གཅིག་ཁར་ང་ར་གི་མཉམ་རོགས་11དང་ལྷག་པར་དུ་རྒྱང་མཐོང་གཟིགས་ཏེ་བཞུགས་མི་འབྲུག་པའི་གི་མི་སེར་དང་གཟིགས་པར་བྱོན་གནང་མི་དེ་ལས་རྒེད་འོག་12ཀྱི་མི་སེར་ཆེ་འབྲིང་ཆུང་གསུམ་ག་ར་ལུ་ང་རའི་ཁ་ཐུག་ལས་སྒོ་གསུམ་གུས་པའི་གི་སྒོ་ལས་སྐུ་གཟུགས་བཟང་པོ་ཞུ་གེ་ལགས། ང་ར་རྩི་རང་རྫོང་ཁག་བར་གཞུང་རྒེད་འོག་ནང་ལུ་དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པ་མཆོག་གིས་ས་ཡི་སྐྱིད་སྡུག་གནང་སྟེ་གཞི་གསར་སྦེ་གནས་བཅའ་སྡོད་མི་ཅིག་ཨིན་ཟེར་ཞུ་ནི་དང་གཅིག་ཁར་བར་གཞུང་རྒེད་འོག་གི་དེ་ཁར་ང་ར་དང་འདོད་ཅན་གྱི་འདེམས་ངོ་སྦེ་རྒྱབ་སྐྱོར་མཛད་གནང་མི་འདི་ལུ་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ནཱ་ལས་ཕར་རྩི་རང་རྫོང་ཁག་གི་རྒེད་འོག་12ཀྱི་མི་སེར་གྱིས་ང་ལུ་རྒྱབ་སྐྱོར་མཛད་འོང་མནོ་བའི་གི་རེ་བ་དང་གཅིག་ཁར་ང་རའི་ཁ་ཐུག་ལས་འབད་དེ་འབད་རུང་དཔལ་ལྡན་འབྲུག་པའི་གི་རང་དབང་རང་བཙན་དང་ཞི་བདེ་བདེ་སྐྱིད་ལུ་དམིགས་ཏེ་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་ལྟར་མི་དབང་ཡབ་གཉིས་སྲས་གསུམ་གྱི་དགོངས་དོན་སྒྲུབ་ནི་དང་ལྷག་པར་དུ་ང་བཅས་ར་མི་སེར་གྱི་རེ་འདུན་སྒྲུབ་ནི་ལུ་བརྩོན་ཤུགས་བསྐྱེད་དེ་ཕྱག་ཕྱི་ཞབས་ཏོག་ཕུལ་ནི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཏཱ་ར་བིར་ཅོ་ཧན་གྱི་ཁ་ཐུག་ལས་ལགས། ད་རེས་རྩི་རང་རྫོང་ཁག་གི་གསོལ་གཟིམ་ཁང་སྨོན་ལམ་ཐང་ནང་ལུ་བྱོན་གནང་མི་གྲྭ་ཟུར་རྫོང་བདག་སོགས་ཀྱིས་དབུ་གཙོས་པའི་གཞུང་གི་འགོ་དཔོན་དེ་ལས་རང་གི་ཕམ་དང་འདྲ་བའི་ཕོ་མོ་ཡོངས་ལུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཞུ་ནི། ངོ་མིང་ཏཱ་ར་བིར་ཅོ་ཧན། དུང་ལ་སྒང་རྒེད་འོག། སྐྱེས་ལོ་36། ད་ལྟོ་དུས་ཚོད་མེདཔ་ལས་ཕྲང་སྟེ་ར་ང་རའི་གི་ཁས་བླངས་གསལ་བསྒྲགས་ནང་མང་ཁ་ལུ་ཞུ་བ་ཅིན། དང་པ་རྒྱལ་ཡོངས་ཚོགས་སྡེ་འདི་སྲིད་བྱུས་དང་བསྐྱར་ཞིབ་ཀྱི་ཚོགས་ཁང་ཨིནམ་ལས་ ང་བཅས་མི་མང་གི་འགན་ཁག་ཨིན། བཅའ་ཁྲིམས་བཟོ་ནི་འདི་ང་བཅས་མི་མང་གི་འགན་ཁག་ཨིནམ་ལས་ཏེ་བཅའ་ཁྲིམས་བཟོ་རྐྱངམ་ཅིག་གིས་མི་བཏུབ་པས། ཏེ་བཅའ་ཁྲིམས་བཟོ་ཞིནམ་ལས་བཅའ་ཁྲིམས་འདི་མི་མང་ལུ་གོ་བ་དང་སྤྲོད་ལེན་འབད་དགོཔ་ཨིནམ་འདི་ང་ར་གིས་གོ་བ་དང་སྤྲོད་ལེན་འབད་ནི་ཨིན་ཟེར་ཞུ་ནི་ཨིན། གཉིས་པ་ལུ་རྩི་རང་རྫོང་ཁག་འདི་གང་བ་ལེགས་ཤོམ་གང་བ་དགའ་ཏོག་ཏོ་འབད་ལས་ང་བཅས་སོ་ནམ་གྱི་ལཱ་ལས་མཛའ་མཐུན་བཏོན་ནི་ཨིན་ཟེར་ཞུ་ནི་ཨིན། འདི་ནང་ལུ་རང་སེམས་སོ་ནམ་ཚོང་འབྲེལ་གྱི་ཡར་རྒྱས་གཏང་ནི་ཨིན་ཟེར་ཞུ་ནི་ཨིན། འདི་དང་འདྲཝ་སྦེ་གསུམ་པ་ལུ་ང་བཅས་རའི་རྩི་རང་རྫོང་ཁག་ནང་ལུ་གྲོང་གསེབ་ལས་གནས་སྤོ་སྟེ་ཁྲོམ་ཁར་འགྱོ་ནི་འདི་དཀའ་ངལ་སེལ་ཐབས་ལུ་ན་གཞོན་ལུ་གྲོང་གསེབ་ནང་ལུ་ལཱ་གི་གོ་སྐབས་བཟང་པོ་དང་ཏེ་བདེ་ཏོག་ཏོ་འགྱོ་ནི་ཨིན་ཟེར་ཞུ་ནི་ཨིན། འདི་དང་འདྲཝ་སྦེ་རྩི་རང་རྫོང་ཁག་ནང་ལུ་ལྟ་བཤལ་པ་འོང་ནི་གི་དོན་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན། ང་བཅས་རའི་རྩི་རང་རྫོང་ཁག་འདི་འདི་ནང་ལུ་ང་བཅས་རའི་མི་ཆ་མཉམ་གྱི་རེ་འདུན་དང་རེ་བ་འདི་ཏེ་གང་བ་དགའ་ཏོག་ཏོ་གང་བ་སྐྱིད་ཏོག་ཏོ་ཡོདཔ་ཞིནམ་ལས་ཏེ་ནཱ་ང་བཅས་རའི་ན་གཞོན་ལུ་ལཱ་གི་གོ་སྐབས་འདི་བཟང་པོ་གྲོང་གསེབ་ནང་ལུ་ཡོད་མི་འདི་གིས་འདི་ནང་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན། དེ་འབད་ནི་འདི་གིས་ང་བཅས་ནཱ་ཆ་མཉམ་གྱིས་ལགས་སོ། ལགས་སོ། བཀའ་དྲིན་ཆེ། ད་འདེམས་ངོ་ལོཀ་ནཱཐ་ཏི་ཝ་རི་ཁ་ཐུག་ལས་ལགས། ད་རེས་དགའ་ལྡན་པ་ཕུན་སུམ་ཚོགས་པའི་ཉིནམ་འདི་ནང་ལུ་གཟིགས་གནང་མི་གྲྭ་ཟུར་རྫོང་བདག་མཆོག་གིས་དབུ་ཁྲིད་པའི་ཁྲིམས་སྲུང་འགག་སྡེ་གི་ཇོ་འཛིན་དེ་ལས་ལས་ཁུངས་ཁག་གི་འགོ་དཔོན་ཚུ་དང་དེ་ལས་རྩི་རང་རྫོང་ཁག་གི་རྫོང་ཁག་ཁལ་གཅིག་ནང་སྡོད་མི་མི་སེར་ཡོངས་ལུ་ངེའི་ཧོངས་ཏོ་ལས་སྐུ་གཟུགས་བཟང་དང་བཅས་པའི་བྱོན་པ་ལེགས་སོ་ཞེས་ཞུ་ནི། ཏེ་ང་རའི་ཁས་བླངས་གསལ་བསྒྲགས་འདི་དང་པམ་འདི་སོ་ནམ་དང་སྒོ་ནོར་གྱི་མཐུན་རྐྱེན་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི། གཉིས་པམ་འདི་གུང་སྟོང་གི་དཀའ་ངལ་ང་བཅས་རྩི་རང་རྫོང་ཁག་ནང་ཡོད་མི་འདི་འདི་ལུ་ཡང་སེལ་ཐབས་ལུ་རྒྱབ་སྐྱོར་འབད་ནི། དེ་ལས་ང་བཅས་མི་སེར་གྱི་དཀའ་ངལ་འདི་ག་ཅི་ར་ཡོདཔ་ཨིན་ན་འདི་མི་སེར་དང་གཅིག་ཁར་བསྟུན་གྲོས་ཅིག་སྦེ་ཡར་རྒྱལ་ཡོངས་ཚོགས་ཁང་ནང་ཕུལ་ཏེ་ར་ལོག་སྟེ་ར་འདི་གི་གྲུབ་འབྲས་འདི་ག་ཅི་ཐོན་འོང་ག་ལོག་སྟེ་ར་མི་སེར་ཚུ་ལུ་ཕུལ་ནི། གསུམ་པམ་འདི་ལུ་ཏེ་སོ་ནམ་གྱི་མཐུན་རྐྱེན་འཕྲུལ་ཁང་ཨིང་སྐད་ནང་ལས་འབད་བ་ཅིན་ཨེ་གོ་རོ་ཨིན་ཌསི་ཊི་རྩི་རང་རྫོང་ཁག་ནང་མེད་ནི་འདི་གིས་འདི་ལུ་ཡང་རྒྱབ་སྐྱོར་འབད་འོང་ཞེས་ཞུ་ནི། དེ་ལས་ལྟ་བཤལ་ལས་སྡེ་འདི་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་འོང་ཞེས་ཞུ་ནི། དེ་ལས་མཇུག་ར་གློག་མེ་གི་རཝ་ང་བཅས་སོ་ནམ་གྱི་མཐུན་རྐྱེན་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ནི་རྐྱངམ་ཅིག་མེན་པར་སོ་ནམ་གྱི་མཐུན་རྐྱེན་ལུ་ང་བཅས་ཀྱིས་ག་དེ་སྦེ་བདག་འཛིན་འཐབ་ནི་ཨིན་ན་འདི་གློག་མེ་གི་རཝ་བཅའ་སྟེ་གིས་སྦེ་ཕུལ་ནི་འདི་ཡང་རྒྱབ་སྐྱོར་འབད་ནི་ཨིན་ཟེར་ཞུ་ནི། འདི་ང་བཅས་ད་ལྟོ་གོ་སི་གླིང་རྒེད་འོག་ནང་བཟུམ་ཅིག་འབད་བ་ཅིན་ཏེ་གློག་མེ་གི་རཝ་རྐྱབ་ཚར་ནུག་ལགས། འདི་ད་ལྟོ་འདི་ག་ར་ཡབ་ཡུམ་ཡང་འགྱོ་ནུག། ག་ཅི་སྦེ་ཟེར་བ་ཅིན་ག་ར་སེང་གེ་ལྕམ་བཙུགས་ཏེ་གིས་སྦེ་ཨིན་པས། འདི་ལུ་ང་གིས་ཨིང་སྐད་ནང་ལས་འབད་བ་ཅིན་ཨེང་གལ་པོསཊ་གི་རྒྱབ་སྐྱོར་འབད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་དུས་ཚོད་ཀྱི་བསོད་ནམས་འདི་ལུ་བཀའ་དྲིན་ཆེ། ད་འདེམས་ངོ་ཉིམ་དཀར་པ་ཤར་པའི་ཁ་ཐུག་ལས་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། བཙག་འཐུ་འགོ་འདྲེན་སྤྱི་ཁྱབ་དྲག་ཤོས་རྫོང་བདག་མཆོག་གིས་དབུ་གཙོས་པའི་གི་ང་བཅས་ར་འབྲུག་གི་འགག་སྡེ་གི་འགོ་པ་དང་དེ་ལས་བཙག་འཐུ་ལྷན་ཚོགས་ཀྱི་འགོ་འདྲེན་འཐབ་མི་འགོ་དཔོན་ཚུ་ཏེ་དེ་ལས་མི་མང་རྩོད་འགྲན་གཟིགས་པར་བྱོན་གནང་མི་ང་བཅས་ར་རྩི་རང་རྫོང་ཁག་གི་ཏེ་ཆེ་འབྲིང་ཆུང་གསུམ་ག་ར་ལུ་ངེའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ང་གིས་དུས་ཅི་ང་བཅས་ར་སྤྱི་ཚོགས་ཐེངས་གསུམ་པའི་སྐབས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཅིག་སྦེ་དོ་འགྲན་འབདཝ་ཨིན་ཟེར་ཞུ་ནི་ལགས། ཏེ་ད་ངེ་གི་སེམས་ཁ་ལུ་འབད་བ་ཅིན་རྒྱལ་ཡོངས་ཚོགས་སྡེ་འདི་དབུ་འཕང་མཐོ་བའི་བསྐྱར་ཞིབ་ཀྱི་ཏེ་ཚོགས་ཁང་ཅིག་ཨིན་པ་ལས་མི་སྡེ་གི་གནས་སྟངས་དང་མི་སེར་ཚུ་གི་དཀའ་ངལ་ཚུ་ཧ་གོ་ནི་དང་ཏེ་དེ་ལས་འདི་ལུ་གྲོས་བསྟུན་གྱི་ཐོག་ལས་སྦེ་ལགས། མི་མང་གི་གྲོས་བསྟུན་གྱི་ཐོག་ལས་སྦེ་ཏེ་འདི་ཚུ་ཞིབ་འཚོལ་འབད་ཞིན་ན་ཏེ་མི་མང་གི་འདི་དང་བཅས་པའི་གི་མི་མང་ལུ་ཕན་པའི་གི་འདི་དང་བཅས་པའི་གི་བསྐྱར་ཞིབ་ཚུ་འབད་ཞིནམ་ལས་ཏེ་ཕྱག་ཞུ་ནི་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ང་ར་གི་ཁས་བླངས་ཟེར་རུང་འདི་ར་ཨིན་ཟེར་དེ་སྦེ་ཞུ་གེ་ལགས། ཏེ་འདི་གིས་མ་ཚད་མི་སེར་ལུ་དགོས་མཁོ་བའི་གི་སྲིད་བྱུས་ཏེ་བཅའ་ཡིག་བཅའ་ཁྲིམས་དང་སྒྲིག་གཞི་ཚུ་ཏེ་བཟོ་ནི་ཁས་བླངས་ཨིན་ཟེར་ཞུ་གེ་ལགས། ཏེ་ཁྲིམས་བཟོ་བསྐྱར་ཞིབ་དང་འབྲེལ་ཏེ་ང་བཅས་ར་ག་ནི་བ་གལ་ཆེ་བའི་གི་ང་བཅས་ར་གི་ རྒྱལ་ཁབ་ཀྱི་སྲུང་སྐྱོབ་དང་རང་དབང་རང་བཙན་འདི་ཚུ་ཡང་གཙོ་བོ་བཏོན་ཏེ་ཕྱག་ཞུ་ནི་གི་ཁས་བླངས་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཧོམ་ན་ཐ་པའི་ཁ་ཐུག་ལས་ལགས། ལགས་སོ་ལགས། ད་རེས་ལས་རིམ་འདི་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་དྲགོས་རྫོང་བདག་དྲགོས་འགོ་བདག་དེ་བཟུམ་སྦེ་ལས་ཁུངས་ཁག་གི་འགོ་དཔོན་དང་དེ་བཟུམ་སྦེ་རྒྱང་མཐོང་གཟིགས་ཏེ་གི་སྦེ་བཞུགས་མི་འབྲུག་མི་ཡོངས་དང་རྒྱང་བསྒྲགས་གནས་ཚུལ་འདི་ཞུ་མི་ཡོངས་ལུ་ཏེ་རྩི་རང་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་འདེམས་ངོ་ཧོམ་ན་ང་གིས་སྦེ་སྐུ་གཟུགས་བཟང་པོ་ཞུ་གེ་ལགས། ད་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་གི་སྦེ་ནཱ་ལས་མར་ད་ང་ར་གི་འདེམས་ངོ་སྦེ་ཐོན་དགོ་པའི་གི་དམིགས་ཡུལ་ཞུ་དགོཔ་ཅིག་འབད་བ་ཅིན་ད་དམིགས་ཡུལ་དང་པ་འདི་ང་བཅས་ཀྱི་མང་གཙོ་གི་རིང་ལུགས་སྒྲིང་སྒྲིང་བཟོ་ཐབས་ལུ་དེ་སྦེ་བཅའ་མར་གཏོགས་དོ་ཞུ་ནི་ལགས། དེ་བཟུམ་སྦེ་དམིགས་ཡུལ་གཉིས་པ་འདི་འབད་དགོཔ་ཅིག་འབད་བ་ཅིན་ང་བཅས་ཀྱི་མི་སེར་ཡོངས་ལུ་གདམ་ཁ་ལེགས་ཤོམ་བྱིན་ཐབས་ལུ་དེ་སྦེ་བཅའ་མར་གཏོགས་དོ་ཞུ་ནི་ལགས། ད་ད་རིས་འབད་བ་ཅིན་ང་བཅས་ཀྱི་ནང་ལུ་འདེམས་ངོ་12་ཡོད། དེ་ནང་ལས་ང་བཅས་རྩི་རང་རྫོང་ཁག་གི་ནང་ལུ་ད་རྫོང་ཁག་20་གི་ནང་ལུ་ཨམ་སྲུ་དྲུག་ཡོད་ས་གི་གྲས་ལས་གཅིག་ང་བཅས་ཀྱི་ནང་ལུ་ཡོད། འབདཝ་ད་ལུ་ང་བཅས་འདེམས་ངོ་འདི་ཚུ་གི་ནང་ཧོངས་ལས་སྦེ་མི་སེར་ལུ་གདམ་ཁ་ལེགས་ཤོམ་བྱིན་ཐབས་ལུ་ཨིན་ཞུ་ནི་ལགས། དེ་བཟུམ་སྦེ་ང་ར་སོ་ནམ་གྱི་ལཱ་འབད་སྡོད་མི་ཅིག་འབདཝ་ལས་བརྟེན་ཏེ་གི་སྦེ་ང་ར་གི་ལག་པ་གིས་འདི་ལཱ་འབད་དེ་གི་སྦེ་ཏེ་དཀའ་ངལ་དང་འདི་ཚུ་ག་ཅི་ཡོདཔ་ཨིན་ན་ལེགས་ཤོམ་ཧ་གོ་བ་ལས་བརྟེན་ཏེ་གི་སྦེ་མི་སེར་ལུ་དེ་གི་རྒྱབ་སྐྱོར་ཕུལ་མི་ཚུགས་ག་ཟེར་མནོ་དེ་སྦེ་ཐོན་དོ་ཞུ་ནི་ལགས། དེ་དང་གཅིག་ཁར་ལུ་ང་ར་གི་ཁས་བླངས་གཙོ་བོ་འདི་སོ་ནམ་གྱི་ནང་ལུ་སྲིད་བྱུས་བསྐྱར་ཞིབ་འབད་ནི་གི་ནང་ལུ་ཨིན་ཞུ་ནི་ལགས། ནི་ཞུ་དགོ་མི་འདི་ང་བཅས་ཀྱི་གཞུང་གི་2020་གི་དམིགས་ཡུལ་སྒྲུབ་ཐབས་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་ཐབས་ལུ་ཨིན་ཞུ་ནི་ལགས། དེ་དང་གཅིག་ཁར་ལུ་ང་བཅས་ལཱ་གཡོག་མེད་པའི་གི་དཀའ་ངལ་མར་ཕབ་འབད་ཐབས། དེ་ལས་གྲོང་གསེབ་ལས་ཁྲོམ་ཁ་ལུ་གནས་སྤོ་འགྱོ་བའི་གི་དཀའ་ངལ་མར་ཕབ་འབད་ཐབས། དེ་བཟུམ་སྦེ་གུང་སྟོང་གི་དཀའ་ངལ་མར་ཕབ་འབད་ཐབས་ལུ་ཨིན་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་ངོ་སྤྲོད་ཀྱི་གསལ་བཤད་ཀྱི་གོ་སྐབས་མཇུག་དེ་ར་ལགས། ད་དཱན་ཀུ་མར་སུན་ཝ་རི་ཁ་ཐུག་ལས་ལགས། སྤྱི་ནོར་དམ་པ་མི་དབང་མངའ་བདག་ཡབ་སྲས་གཉིས་ཀྱི་ཐུགས་སྨོན། ཏེ་རྒྱལ་ཁབ་ཀྱི་སྐྱིད་སྡུག་གི་ཕམ་ཏེ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་དང་དེ་ལས་འབྲུག་མི་ཏེ་ཆེ་འབྲིང་ཆུང་གསུམ་ག་ར་གིས་ཐུགས་གཏད་གནང་མི་ལས་བརྟེན་ད་རེས་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཐེངས་གསུམ་པའི་འདི་ནང་ལུ་བཅའ་མར་གཏོགས་ཚུགས་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་རེས་འབྲུག་རྒྱལ་ཁབ་ནང་ལུ་ད་རྒྱང་མཐོང་གཟིགས་མི་དང་དེ་ལས་རྒྱང་བསྒྲགས་ཉན་གསན་མི་ད་རེས་ནཱ་བྱོན་བཞུགས་མི་གི་སྐུ་མགྲོན་ལྷན་རྒྱས་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། ད་རྒྱལ་རབས་ནང་ཚིག་འདི་ཡོད་པའི་གི་ཏེ་མང་གཙོའི་རིང་ལུགས་འདི་ད་ང་བཅས་ག་ར་གིས་ད་རེས་བ་ལྷགཔ་སྒྲིང་སྒྲིང་བཟོ་དགོ་པ་ཅིན་ད་འགན་ཁག་དྲན་དང་འབག་སྟེ་གི་བཅའ་མར་གཏོགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་མ་ཚད་ད་རྒྱལ་ཁབ་ནང་ལུ་ད་བཙག་འཐུ་གི་རིང་ལུགས་འདི་ནང་ལུ་ད་ང་བཅས་འགན་ཁག་དྲན་དང་འབག་ཏེ་མི་ལྕོགས་གྲུབ་ཅན་འདྲ་མིན་ལས་དྲགཔ་ཏེ་ཁེ་ཕན་བཏོན་དགོ་པ་ཅིན་འདི་ནང་ལུ་ལེགས་ཤོམ་སྦེ་ཏེ་ད་ལེགས་ཤོམ་སྦེ་ད་ང་བཅས་ག་ར་གིས་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་ཞུ་ནི། ད་ནི་དང་འདྲཝ་སྦེ་ད་ང་ར་ཕྱག་ཞུ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ནམ་ར་འབད་དེ་གི་ར་འབད་ཟེར་ཅི་རུང་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ང་བཅས་ད་འབྲུག་རྒྱལ་བཞི་པ་གི་གཞི་རྩ་ད་འགོ་འདི་གུ་ཕྱག་བཞག་སྟེ་གི་སྦེ་ཏེ་མཛད་དེ་གི་ཕུལ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་མི་མང་རྩེད་འགྲན་གྱི་ཏེ་གོ་རིམ་དང་པ་ཏེ་འདེམས་ངོ་ཁོ་ར་གི་ངོ་སྤྲོད་ཀྱི་ཏེ་གོ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་སྤྱིར་བཏང་གི་ད་ལྟོ་བརྙན་ཐུང་གཟིགས་མི་ཡོངས་ཀྱིས་ད་ད་རེས་ཀྱི་སྒྲིག་གཞི་ལམ་ལུགས་འདི་དང་དུམ་གྲ་ཅིག་འགྱུར་བ་འདུག་ག་དེ་སྦེ་ཨིན་ན་ཟེར་དེ་སྦེ་ཐུགས་བཞེད་གནང་། ཏེ་ད་ཅི་ང་གིས་གོང་ལུ་ཞུ་དོ་བཟུམ་ར་ཨིན། མོང་སྒར་དང་རྩི་རང་གི་ཐད་ཁར་འབདཝ་ད་ལུ་ཏེ་འདེམས་ངོ་མངམ་དྲགས་མི་ལུ་བརྟེན་ཏེ་གི་སྦེ་ཏེ་འབྲུག་གི་བཙག་འཐུ་ལྷན་ཚོགས་ཁ་ཐུག་ལས་སྒྲིག་གཞི་ཏེ་སོ་སོ་སྦེ་ར་བཟོ་དགོཔ་ལས་བརྟེན་ཏེ་གི་སྦེ་ཁོང་ར་གི་ངོ་སྤྲོད་ཀྱི་ཐོག་ལས་སྦེ་གྲོས་འཛིན་པ་ང་ཡང་ཁ་ཐུག་ལས་ཏེ་དྲི་བ་དྲི་ནི་གི་ཏེ་དེ་བྱ་རིམ་འདི་མེད་ཞུ་ནི་ལགས། ད་ཕྲང་སྟེ་ར་ཏེ་ང་བཅས་ཀྱི་རྫོང་ཁག་གི་གནས་ཚུལ་གྱི་དྲི་བ་འདི་ལུ་དེ་སྦེ་འགྱོ་ནི་ཞུ་ནི་ལགས། ཨ་ནི་འབདཝ་ད་དང་པ་ར་ཏེ་འདེམས་ངོ་བསོད་ནམས་སྟོབས་རྒྱས་ཁ་ཐུག་ལས་ཏེ་ཁ་ཅིག་གདམ་འཐུ་འདི་འཐུ་སྟེ་གི་སྦེ་ཏེ་དྲི་བ་གི་ཨང་གྲངས་འདི་ང་ལུ་གསུང་གནང་ཞུ་གེ་ལགས། དྲི་བ་ཨང་དགུ་པ་ལགས། གཉིས་པ་ལགས། ལགས། དགུ་པ་ལགས། དགུ་པ་ལགས། ད་འདེམས་ངོ་བསོད་ནམས་སྟོབས་རྒྱས་ཀྱི་དོན་ལས་འབད་བ་ཅིན་དྲི་བ་འདི་ཨང་དགུ་པ་ཨིན་མས། ཏེ་འདི་ནང་ལུ་ག་དེ་སྦེ་འདུག་སྨོ་ཟེར་བ་ཅིན། སློབ་གྲྭ་ཚུ་ནང་ལས་ཕར་ལུ་ལུས་ཐོག་ཉེས་ཁྲིམས་བཀལ་ནི་འདི་ཏེ་བཀག་ཆ་འབད་དེ་ཡོད་རུང་ར་ཏེ་གནད་དོན་འདི་གུ་ཏེ་དུམ་གྲ་རེ་ཏེ་ཐོན་དོ་ཡོད་མི་དང་འབྲེལ་ཏེ་གི་སྦེ་ཏེ་ནཱ་གི་རྫོང་ཁག་འདི་ནང་གི་ཏེ་སློབ་གྲྭ་དང་རང་སོ་གི་ཁྱིམ་ནང་ལས་ཕར་ལུ་ཏེ་དེ་བཟུམ་གྱི་གནས་སྟངས་ཚུ་ག་དེ་སྦེ་ར་ཡོདཔ་སྦེ་མཇལཝ་སྨོ་ཟེར་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་ལགས་ང་ར་ཆུང་ཙེ་དཔེ་ཆ་ནང་རྩི་རང་རྫོང་ཁག་ནང་བལྟ་ཡི་ཟེར་ཞུ་ནི་ལགས། ད་སློབ་གྲྭ་ནང་ཕར་ལུ་ལུས་ཐོག་གི་ཏེ་ཉེས་ཁྲིམས་ཏེ་ཧེ་མ་ལས་ར་ང་བཅས་འབྲུག་རྒྱལ་ཁབ་ནང་ལུ་འབྲུག་གི་ཁྲིམས་ཀྱི་ལམ་ལུགས་ལྟར་དུ་སྦེ་ཏེ་ བཀའ་དམ་དང་འདི་ཚུ་མཛད་དང་མཛད་བཞིན་དུ་ར་ཡོད་ཟེར་ཞུ་ནི་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་དང་ཏེ་འདས་པའི་གི་གཞུང་དང་ད་ལྟོ་གི་གཞུང་ཚོགས་སྡེ་གི་འཐུས་མི་གི་ཁ་ཐུག་ལས་ཏེ་ཁྲིམས་ཀྱི་ལམ་ལུགས་ལྟར་དུ་སྦེ་ང་བཅས་ར་གི་ཤེས་རིག་གི་ལམ་ལུགས་ལྟར་དུ་སྦེ་ཏེ་ལུས་ཐོག་གི་གཉེར་ཁྲིམས་འདི་བཀའ་དམ་འབད་དེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ར་ནཱ་རྩི་རང་རྫོང་ཁག་ནང་ལུ་འབད་བ་ཅིན་ལགས། ད་ལྟོ་ཚུན་ཚོད་ཏེ་གཞུང་གི་ཁྲིམས་ལུགས་དང་ལམ་ལུགས་ལྟར་དུ་སྦེ་ལགས། ང་བཅས་ར་གི་སློབ་གྲྭ་ཚུ་ནང་ཕར་ལགས། ཏེ་ལུས་ཐོག་གི་ཏེ་འཐུས་ཤོར་བ་ཅིན་དེ་ལུ་ཉེས་བྱ་དང་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ཁྲིམས་ཀྱི་ལམ་ལུགས་ཚུ་ག་དེ་སྦེ་ཡོདཔ་ཨིན་ན། ག་ར་ལུ་གོ་བ་བརྡ་སྤྲོད་ཚུ་ཧིང་སངས་ས་སྦེ་ར་ཏེ་རྫོང་ཁག་ནང་ལས་ཏེ་དེ་སྦེ་གནང་སྟེ་ར་ཡོད་ཟེར་ཞུ་ནི་ལགས། ད་འདི་དེ་ནང་ལུ་འབད་བ་ཅིན་ལགས། ད་ཚུན་ང་ར་གི་རྒེད་འོག་12ལགས། རྩི་རང་རྫོང་ཁག་ནང་ལུ་རྒེད་འོག་12ཏེ་ཁྲོམ་སྡེ་བཀལཝ་ད་ལུ་ཏེ་ཡོངས་བསྡོམས་ཀྱི་13ནང་ལུ་ཏེ་ང་ར་གི་གོམས་འདྲིས་ལྟ་སྐོར་དང་སྐུལ་བསྒྲགས་ཏེ་སྤྱི་ཡོངས་འཛོམས་འདུ་ནང་ཕར་འགྱོཝ་ད་ལུ་ཏེ་མི་སེར་མང་སུ་ཅིག་དང་འབྲེལ་བ་འཐབ་འབདཝ་ད་ལུ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ང་བཅས་སློབ་གྲྭ་ནང་ལུ་ལགས། ད་ལུས་ཐོག་གི་ཐོག་ལས་སྦེ་ལགས། ད་ཁྲིམས་འདི་མ་གཞི་གི་འདི་ཧེ་མ་ལས་ར་སྙན་ཞུ་འབད་དེ་ར་ཉེན་བརྡ་དང་འདི་ཚུ་ག་ར་གནངམ་གནང་དང་གནང་བཞིན་དུ་འདུག། ཨིན་དེ་འབད་ས་ཅིག་རུང་ཏེ་ད་ཁོང་ར་གཙོ་བོ་འདི་ལགས་སློབ་ཕྲུག་ཚུ་སློབ་གྲྭ་ནང་ལུ་ད་ཤེས་རིག་གི་ཐད་ཁར་ལུ་ཏེ་ཁོང་ཤེས་རིག་ལུ་གཙོ་བོ་སྟོན་དགོ་ནི་འདི་གིས་ཏེ་ཁྲིམས་ཀྱི་ཉེན་བརྡ་ཚུ་ཡང་ཏེ་གནམ་མེད་ས་མེད་ཏེ་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། མ་གཞི་གི་འདི་ད་དེ་སྦེ་ཞུཝ་ད་ལུ་ཏེ་རྫོང་ཁག་ནང་ལུ་ཕྱག་ལཱ་གནང་མི་ཏེ་སློབ་གྲྭ་ནང་ལུ་ང་བཅས་སློབ་དཔོན་ཚུ་གིས་ཏེ་སློབ་ཕྲུག་ཚུ་ལུ་གོ་བ་བརྡ་སྤྲོད་མ་འབད་ཟེར་ཞུཝ་མེན་ལགས། རྩ་དང་སྤུ་ལས་ཞུཝ་མེན། ཏེ་དེ་འབདཝ་ད་ལུ་ད་ཁྲིམས་ཀྱི་ཐད་ཁར་ལས་འབདཝ་ད་ལུ་ང་བཅས་ར་ཨ་ལུ་ཆུང་ཀུ་ཚུ་ལགས། ཏེ་ད་ལྟོ་ང་བཅས་ལོ་ན་ཆུང་ཀུ་འབད་འབད་ནི་གིས་ཏེ་ཁོང་ར་གི་ཏེ་ཉེས་བཟུང་གི་དབང་ལུ་ཐལ་ནི་གི་ཉེན་ཁ་སྦོམ་ཡོད། ཏེ་ཡོད་ད་དེ་འབདཝ་ལས་བརྟེན་ཏེ་འདི་ནང་ལུ་རྒྱབ་སྐྱོར་ཕུལ་ནི་འདི་ལགས། ང་བཅས་འབྲུག་མི་མི་སེར་ག་ར་ལུ་ཕོག་ལགས། ད་ཁྲིམས་འདི་ག་བཟུམ་ཅིག་ཨིན་ན་ལུས་ཐོག་གི་ཐོག་ལས་འབད་བ་ཅིན་ཁོང་ར་ལུ་གནོད་པ་ག་བཟུམ་ཅིག་ཨིན་ན་ཏེ་དེ་ཏེ་ཉེན་བརྡ་འབད་དགོཔ་འདི་གནམ་མེད་ས་མེད་གལ་ཆེ་ལགས། ཏེ་ཨ་ནི་བཟུམ་སྦེ་ཏེ་ད་ལྟོ་ཚུན་ཚོད་ང་བཅས་རྩི་རང་རྫོང་ཁག་ནང་ལུ་ཏེ་ཨ་ནི་བཟུམ་ཐོན་མ་ཐོན་ལགས། ནཱ་ལས་ཕར་འབད་རུང་མ་འོངས་པ་ནང་ལུ་ཡང་ཏེ་མ་ཐོན་ནི་གི་དོན་ལུ་རྩ་མེད་བཏང་ནི་གི་དོན་ལུ་ལགས། ཏེ་འབྱུང་མི་སྲིད་ནི་གི་དོན་ལུ་ཡང་ཏེ་ཐབས་ལམ་ཚུ་དེ་སྦེ་ར་མཛད་དགོ་ཟེར་ཞུ་ནི་ལགས། ཏེ་ད་ཅི་གོང་ལུ་ཡང་ཞུ་ཡི། སློབ་ཕྲུག་ཚུ་ཁོང་ར་ཤེས་རིག་ནང་ལུ་དཔེ་ཆ་ལྷབ་ནི་ནང་ལུ་གཙོ་བོ་སྟོན་དགོ་ནི་འདི་གིས་ལགས། ཏེ་ཉེས་ཁྲིམས་དང་ཉེས་བྱ་ཚུ་བཀག་དམ་ག་དེ་འབད་ཨིན་ན་དེ་གུ་ལས་གོ་བ་བརྡ་སྤྲོད་ཚུ་གནམ་མེད་ས་མེད་སྤེལ་ཏེ་མིན་འདུག། དེ་ལས་ཕར་ཏེ་ང་བཅས་ཀྱི་ཏེ་ང་བཅས་མི་སེར་དང་གཞུང་ནང་ལུ་རྫོང་ཁག་ནང་ལུ་ཕྱག་ལཱ་གནང་མི་སློབ་གྲྭ་ནང་ལུ་ཕྱག་ལཱ་གནང་མི་སློབ་དཔོན་ཚུ་གིས་ཏེ་དེ་སྦེ་ཉེན་བརྡ་འབད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་བཀྲ་ཤིས་ནོར་བུ་ཨིན། དྲི་བ་ཨང་གྲངས་བདུན་པ་ལགས། ཨང་གྲངས་བདུན་པ། བདུན་པ་ལགས། ད་འདེམས་ངོ་བཀྲ་ཤིས་ནོར་བུ་གིས་ད་ལན་འབད་བ་ཅིན་ཨང་གྲངས་བདུན་པ་ཨིན་མས། འདི་ནང་ལུ་ག་དེམ་ཅིག་སྦེ་ནཱ་བཙག་འཐུ་གྲུབ་པ་ཅིན་སྤྱིར་བཏང་རྒྱལ་ཡོངས་དང་ལྷག་པར་ཁྱེད་ར་གི་རྫོང་ཁག་གི་མི་སེར་ཚུ་གི་ཁེ་ཕན་ལུ་ཧེ་མ་གི་རྒྱལ་ཡོངས་ཚོགས་སྡེ་གི་འཐུས་མི་ཚུ་གིས་མ་མཛད་མི་གི་ཕྱག་ལཱ་སོ་སོ་ག་ཅི་བཟུམ་ར་འབད་ནི་གི་འཆར་གཞི་ཡོད་གོ་ཟེར་ལགས། ལགས་སོ། བཀའ་དྲིན་ཆེ། དྲི་བ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དང་ལེགས་ཤོམ་ཅིག་ཨིན་མས་ཟེར་ཞུ་ནི། བཀའ་དྲིན་ཆེ། ད་གལ་སྲིད་ང་བཙག་འཐུ་གྲུབ་པ་ཅིན་ཏེ་འདས་པའི་གི་གཞུང་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་ཕྱག་ལཱ་ཚུ་མ་མཛད་མི་ཚུ་ཏེ་རང་གིས་ག་ཅི་ར་མཇལ་དགོ་ཟེར་ཞུ་བ་ཅིན་སྤྱིར་རྩི་རང་རྫོང་ཁག་རྒེད་འོག་12ཀྱི་མི་སེར་ལུ་ཕན་ཐོགས་པའི་གི་དེ་གིས་སྦེ་མི་སེར་ལུ་ཞི་བདེ་དང་དགའ་སྐྱིད་འབག་འོང་ཐབས་ལུ་གཙོ་བོ་ལྟ་བཤལ་གྱི་ཚོང་ལམ་འདི་ཏེ་འོས་འབབ་རང་གིས་ཏེ་མཛད་དགོཔ་འདི་མཇལ་ཡི་ཟེར་ཞུ་ནི། ཏེ་འདི་ལུ་ཏེ་རང་གི་ཧོངས་ལས་འབད་རུང་བརྩོན་ཤུགས་བསྐྱེད་དེ་གིས་སྦེ་ཏེ་རང་གི་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ཁ་སླབ་སྟེ་གིས་སྦེ་ཏེ་གྲོས་བསྡུར་འབད་དེ་གིས་སྦེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཏེ་གཙོ་རིམ་བཏོན་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་སངས་རྒྱས་རྟ་མང་ཨིན། ཨང་གྲངས་གཅིག་ལགས། གཅིག། དང་པ། དང་པ། ལགས་སོ། འདེམས་ངོ་སངས་རྒྱས་རྟ་མང་གི་དོན་ལུ་འབད་བ་ཅིན་ཏེ་དྲི་བ་ཨང་གྲངས་དང་པ་འདི་མས། འདི་ནང་ལུ་དམིགས་བསལ་ལགས། རྩི་རང་རྫོང་ཁག་གི་མི་སེར་སོ་ནམ་པ་ཚུ་གི་ཉམས་མྱོང་དང་མཐོང་སྣང་ཚུ་ལུ་གཞི་བཞག་སྟེ་གི་སྦེ་དངུལ་ཐོག་གི་ཁྲལ་ཕོག་པའི་གི་ཐད་ཁར་ལུ་ཏེ་ནཱ་གིས་ག་དེ་སྦེ་ར་མཇལ་ཡི་ག་གསུང་གནང་ཟེར་ལགས། ཏེ་འདི་ལུ་རྒྱལ་ཡོངས་ཚོགས་སྡེ་གིས་ག་ཅི་ར་མཛད་ཚུགསཔ་འདུག་ག་ཟེར་ལགས། སྐུ་གཟུགས་བཟང་པོ་ལགས། ད་དྲི་བ་འདི་མ་པ་ང་བཅས་ར་གི་ཁག་ཆེ་བའི་གི་དྲི་བ་ཅིག་ཨིན་པས། ཨིན་དེ་འབད་ཟེར་ཅི་རུང་ར་ད་ང་བཅས་ར་གི་སོ་ནམ་པ་ཚུ་ལུ་ཁག་ཆེ་བའི་གི་དྲི་བ་འདི་ཨིནམ་ལས་ད་རེས་ང་ར་གིས་མ་པ་ད་རྩི་རང་རྫོང་ཁག་འོག་གི་མི་སེར་སོ་ནམ་པ་ཚུ་གི་ཉམས་མྱོང་དང་མཐོང་སྣང་ཚུ་ལུ་གཞི་བཞག་སྟེ་དངུལ་ཕོགས་ཀྱི་ཁྲལ་ཕོག་ནི་གི་ཐད་ཁར་ནཱ་གིས་ག་དེ་སྦེ་ར་མཛད་ཡི་ག་ཟེར་ཨིན་མས་ཟེར་ཞུ་ནི་ལགས། ད་མ་པ་ང་བཅས་ར་གི་ཧེ་མ་གི་རྒྱལ་ཡོངས་ཚོགས་སྡེ་འདི་གི་ཁྲལ་ང་བཅས་ར་གི་ ཁྲལ་འདི་ང་བཅས་ར་གི་སོ་ནམ་གྱི་ཅ་ཆས་འདི་ནང་ལུ་ཁྲལ་ག་ནི་ཡང་མ་འབད་བའི་གི་ཏེ་འདི་ང་ར་གིས་མཇལ་ཡི་ཟེར་ཞུ་ནི། ཨིན་དེ་འབད་ཟེར་ཅི་རུང་ད་ང་ར་གི་ཧོངས་ལས་ད་གོ་སྐབས་བཟངམ་ཅིག་ཐོབ་དོ་ཅིག་འབད་བ་ཅིན་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་ཐོན་མི་གི་ནང་ལུ་ད་ཁྲལ་འདི་ཏེ་བཙུགས་དོ་ཅིག་འབད་བ་ཅིན་ཏེ་མི་སེར་ལུ་སྟབས་མ་བདེཝ་ཅིག་འབྱུང་ནི་གི་ཏེ་ཟེར་ང་ར་གིས་འདི་ཚོརཝ་མས་ཟེར་ཞུ་ནི། ཏེ་འདི་ནང་ལུ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ནང་གི་བཅའ་མར་འདེམས་ངོ་འདི་གིས་ད་ཁྲལ་འདི་ནང་ལུ་ད་ལེགས་ཤོམ་ཅིག་སྦེ་བསྐྱར་ཞིབ་ཅིག་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་གི་མི་སེར་ཡོངས་ལུ་ཏེ་ཕན་ཐོགས་འོང་མནོ་བའི་གི་ང་ལས་རེ་བ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ར་མེཤ་ཆེ་ཏྲི་བན་དུ་རེ་ལགས། ཨང་དྲུག་པ་ལགས་དྲི་བ། ཨང་དྲུག་པ་ལགས། ལགས་སོ། འདེམས་ངོ་ར་མེཤ་གིས་འབད་བ་ཅིན་དྲི་བ་ཨང་དྲུག་པ་ཨིན་མས། འདི་ནང་ལུ་རྫོང་ཁག་འདི་ནང་གི་དམིགས་གཏད་གཙོ་ཆེ་ཤོས་ཅིག་ཏེ་མི་མང་གི་ཞབས་ཏོག་ཚུ་ཕན་ནུས་ཅན་དང་འཇོན་ཐང་ཅན་ཅིག་སྦེ་བྱིན་ནི་འདི་ཏེ་འབདཝ་ལས་བརྟེན་ཏེ་གིས་སྦེ་ཏེ་དམིགས་བསལ་ཏེ་རྒེད་འོག་ནང་ལུ་ཏེ་ཞབས་ཏོག་གི་གནས་ཚད་འདི་ག་ཅི་བཟུམ་ནང་ལུ་ལྷོད་དེ་ཡོདཔ་ཨིན་ན། ད་ཏེ་ནཱ་གིས་འབད་བ་ཅིན་དེ་ལས་ལྷག་པའི་གི་ཞབས་ཏོག་གཞན་ག་ཅི་ར་བྱིན་དགོཔ་འདུག་ཟེར། ད་ལགས་སོ། དྲི་བ་གནངམ་འདི་ལུ་བཀའ་དྲིན་ཆེ་ཞུ་ནི། ད་གཙོ་བོ་ར་ང་བཅས་རྩི་རང་རྫོང་ཁག་ནང་ཏེ་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་ཏེ་མི་སེར་ད་ང་བཅས་ག་ར་ཏེ་རྫོང་ཁག་ག་ར་ཏེ་ང་བཅས་གཡུས་སྒོའི་ནང་ཁོངས་སུ་སྡོད་དོ་མས། ཏེ་དེ་གི་སྐབས་སུ་ལུ་ཏེ་ང་བཅས་ཀྱིས་ད་གཙོ་བོ་ར་ང་བཅས་ཀྱིས་ཕར་དང་ཚུར་བཀལ་ནི་ཏེ་ང་བཅས་རྒེད་འོག་གི་ནང་འདི་ད་ང་བཅས་ཚོང་ལཱ་གཙོ་བོ་ར་ང་བཅས་ཀྱི་ད་ཚོང་འདི་ཡང་ཅིན་ས་ག་འབད་རུང་འདྲ་ག་ཅི་འབད་རུང་འདྲ་ཏེ་གཙོ་བོ་ར་ཏེ་ཚོང་ལཱ་འདི་ཏེ་ང་བཅས་ཀྱི་ཕར་ཨ་ནི་གི་བཙོང་ས་གི་ས་གོ་འདི་འཛུགས་ཚུགས་པ་ཅིན་འདི་ང་བཅས་ག་ར་མི་སེར་ལུ་ཕན་ཐོགས་ནི་མས། འདི་དང་སྦྲགས་ཏེ་སྦེ་ང་བཅས་ཏེ་ཚོང་ལཱ་འདི་བཙོང་དགོཔ་འདི་ཏེ་ང་བཅས་ཐིམ་ཕུག་འབག་མ་དགོ་པར་ང་བཅས་ནཱ་རྩི་རང་ནང་འཛུགས་ཚུགས་པ་ཅིན་ང་བཅས་མི་སེར་ལུ་ག་ར་ལུ་ཕན་ཐོགས་ནི་མས། འདི་དང་སྦྲགས་ཏེ་སྦེ་ད་ང་བཅས་ག་ཅི་ར་འབད་རུང་ཏེ་སོ་ནམ་གྱི་ལཱ་ལས་བརྟེན་ཏེ་འདི་ལུ་བརྩོན་ཚུགས་དགོཔ་འདི་གནམ་མེད་ས་མེད་ཁག་ཆེ་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདེམས་ངོ་མིག་དམར་རྡོ་རྗེ་བླ་མ་ལགས། གཅིག་ད་མི་མང་ལུ་ད་ཏེ་ད་རེས་ནཱ་བྱོན་མི་ཡོངས་ལུ་ཏེ་དྲན་གསོ་བཟུམ་སྦེ་ཞུ་ཡི་ལགས། ང་བཅས་ཀྱིས་དྲི་བ་འདི་ལུ་འགྲེལ་བཤད་རྐྱབ་ནི་ཡང་མེད། ཏེ་འདི་ནང་ལུ་ཁོང་ར་གིས་རྫོང་ཁ་ཧ་མ་གོ་ཅིག་ཨིང་སྐད་ཧ་མ་གོ་ཅིག་རྫོང་ཁ་གཉིས་ཆ་ར་ཡོད་ཞུ་ནི་ལགས། ཏེ་གཅིག་ང་གིས་བར་འཛུལ་མེད་པའི་དུས་ཚོད་ཀྱི་ཁེ་ཕན་བལྟ་སྟེ་གིས་སྦེ་ད་ལན་ག་དེ་སྦེ་ཏེ་དྲི་བ་དང་བསྟུན་ཏེ་གིས་སྦེ་ཏེ་ཡར་ལས་གསུང་གནང་མི་ག་ཞུ་གནང་དེ་ག་ཏེ་འདི་ནཱ་བུ་ར་མཁྱེན་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ང་གིས་བར་འཛུལ་མེད་པས། ཏེ་ནཱ་བུ་ར་མཁྱེན། ནཱ་ཚོགས་མཁྱེན་བརྩེ་ལྡན་པའི་གི་ཚོགས་ཀྱི་བཅུ་པའི་འདི་ནཱ་བུ་ཨིན་ཞུ་ནི་ལགས། ཨང་གྲངས་ལྔ་པ་ལགས། ལགས་སོ། ད་མིག་དམར་རྡོ་རྗེ་གི་དོན་ལུ་འབད་བ་ཅིན་དྲི་བ་འདི་ཨང་གྲངས་ལྔ་པ་ཨིན་མས། ཏེ་འདི་ནང་ལུ་རྩི་རང་རྫོང་ཁག་ནང་ལས་ཏེ་ཚོང་ལཱ་དང་འབྲེལ་བའི་གི་གནས་སྐབས་དང་གསར་གཏོད་མང་རབས་ཅིག་ཏེ་སྙན་ཞུ་འབད་དེ་ཡོད་མི་དང་འབྲེལ་ཏེ་གིས་སྦེ་གནས་སྐབས་འདི་ཚུ་རྫོང་ཁག་འདི་ནང་དང་ཏེ་གཞན་མི་རྫོང་ཁག་ཚུ་ནང་ལུ་ལག་ལེན་རྒྱ་ཆེ་དྲགས་དང་ཏེ་ཁྱབ་ ཆེ་ཏོག་ཏོ་སྦེ་འཐབ་ནི་གི་དོན་ལུ་ཏེ་ག་ཅི་ར་འབད་དགོཔ་འདུག་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་རྩི་རང་རྫོང་ཁག་ནང་ལུ་ར་ཨ་ནི་བཟུམ་སྦེ་གི་ཚོང་ལཱ་འབད་དེ་ར་ཡོད་པའི་ཨིན་དེ་ར་འབད་ཟེར་རུང་ར་ད་ང་གིས་ཨ་ནི་བཟུམ་སྦེ་གི་ད་ལྟོ་ཚུན་ཚོད་ཀྱི་བར་ན་ལུ་གཞུང་གིས་ང་བཅས་ལུ་ལེགས་ཤོམ་སྦེ་མ་དངུལ་གྱི་པྲོ་གརམ་ནང་ལས་འགུལ་ལེགས་ཤོམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལུ་རྒྱབ་སྐྱོར་ཐེར་མོ་སྦེ་གནང་སྟེ་ཡོད་པས་ལགས། ཨ་ནི་འབདཝ་ལས་བརྟེན་ད་ལྟོ་ང་བཅས་ནཱ་རྩི་རང་གི་མི་སེར་འདི་ཚུ་ཡང་ཨ་ནི་དང་འདྲཝ་སྦེ་ལཱ་ལུ་བརྟན་ཤུགས་བསྐྱེད་སྦེ་རང་གི་ཡོད་མི་གི་ཚོང་ལཱ་འདི་ལེགས་ཤོམ་སྦེ་ར་འབད་དེ་ཡོད་པས་ལགས། དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ལྟོ་ང་བཅས་ནཱ་རྩི་རང་རྫོང་ཁག་ལུ་ནཱ་སོ་ནམ་གྱི་མཐུན་རྐྱེན་ལུ་བརྟེན་ཏེ་གིས་སྦེ་ལགས། ཚོང་འབྲེལ་གྱི་ལཱ་ལེགས་ཤོམ་སྦེ་ར་འགྱོ་སྟེ་ཡོད་པས། ཨ་ནི་བཟུམ་ཅིག་དཔྱེ་ཅིག་བསྟན་པའི་སྒང་ལས་ང་བཅས་གཞན་མི་གི་རྫོང་ཁག་ནང་ལས་ཕར་འབད་ད་འབད་ཟེར་རུང་འདྲ། ད་སོ་ནམ་གྱི་ནང་ལས་ཐོན་པའི་གི་མཐུན་རྐྱེན་ཆུ་ཚོད་འདི་ཚུ་དཔྱེ་ནང་ཞུ་བ་ཅིན་ཡར་ཐིམ་ཕུག་ནང་འབད་བ་ཅིན་ལགས། ཁོང་གིས་རྩི་རང་གི་ཨིན་ཟེར་སླབ་མཁན་ཉོ་མི་གནམ་མེད་ས་མེད་ཐོནམ་མས་ལགས། ཨ་ནི་བཟུམ་ཅིག་སྦེ་གཞི་བཞག་སྟེ་གིས་སྦེ་ལགས། ང་བཅས་ཀྱིས་ད་ཚོང་འབྲེལ་གྱི་ལཱ་འདི་ག་དེ་དྲག་དྲག་ང་བཅས་ཀྱིས་ནཱ་ལས་བཏོན་པ་ཅིན་ད་གཞན་མི་རྒྱལ་ཁབ་ལུ་གཞན་མི་གི་རྫོང་ཁག་ལུ་ཕན་ཐོགས་ནི་བཟུམ་ཅིག་འདུག་ཟེར་ཞུ་མས་ལགས། ད་ཕན་ཐོགས་ནི་གི་ཐོག་ཁར་ལྷོདཔ་ད་ད་ང་བཅས་ཀྱིས་འབད་ད་འབད་ཟེར་རུང་འདྲ་ག་དེམ་ཅིག་སྦེ་ང་གིས་ཚོགས་རྒྱན་གྲུབ་འདྲཝ་ཅིག་འབད་བ་ཅིན་ལགས། ང་བཅས་ཚོང་ལཱ་གི་ལཱ་ལུ་ཡར་དྲག་འབད་ནི་གི་དོན་ལུ་གཞན་མི་རྫོང་ཁག་ལུ་གྲོགས་རམ་གནང་ནི་གི་ཐོག་ཁར་ལྷོདཔ་ད་འབད་ཟེར་རུང་ར་ག་དེ་དྲག་དྲག་གཞུང་དང་མི་སེར་དེ་ལས་འགོ་དཔོན་ལྷན་ཁག་སོ་སོ་གི་ནང་ལུ་ལེགས་ཤོམ་སྦེ་སླབ་ཐུབ་སྟེ་གིས་སྦེ་ར་ང་བཅས་ཀྱིས་ད་ཚོང་འབྲེལ་གྱི་ལཱ་ལུ་ག་དེ་དྲག་དྲག་ཡར་དྲག་འབད་ནི་དང་བསྐྱར་ཞིབ་འབད་དེ་མི་སེར་ཚུ་ལུ་ག་དེ་དྲག་དྲག་ལེགས་ཤོམ་སྦེ་དབང་ཚད་རང་མགོ་རང་འདྲོངས་སྦེ་དེ་གནང་ནི་གི་བསམ་འཆར་ཅིག་ཡོད་པས་ཟེར་ཞུ་ནི་ལགས། ཨ་ནི་བཟུམ་ཅིག་སྦེ་ང་བཅས་ཀྱིས་ད་ལྟོ་ནཱ་རྩི་རང་རྫོང་ཁག་རྐྱངམ་ཅིག་མེན་པར་འབད་ཞིནམ་ལས་ས་སོ་རྫོང་ཁག་ནང་ལས་ཕར་ཡང་ཨ་ནི་བཟུམ་གྱི་འགྱོ་སྟེ་ར་ཡོད་པས་ལགས། ཏེ་དེ་བཟུམ་ཅིག་སྦེ་ང་བཅས་འབྲུག་རྒྱལ་ཁབ་ལུ་རྫོང་ཁག་ཅིག་སྦེ་མནོ་ནི་མེན་པར་འབད་ཞིནམ་ལས་རྒྱལ་ཁབ་ཀྱི་མི་ཅིག་མནོ་སྦེ་ང་བཅས་ཀྱིས་ག་དེ་དྲག་དྲག་སོ་ནམ་ལུ་བཅུད་བཏོན་ཏེ་གིས་སྦེ་ང་བཅས་ཀྱིས་ད་ཨིང་སྐད་ནང་ཞུ་བ་ཅིན་ཨེགསི་པོརཊ་ཀོ་ལི་ཊི་ཟེར་ད་གཞན་མི་གི་རྒྱལ་ཁབ་ནང་ལུ་བཙོང་ནི་གི་ཨ་ནི་བཟུམ་ཐབས་ལམ་ཅིག་བཏོན་པ་ཅིན་ག་ར་ལུ་ཕན་འགྱོ་ནི་མས་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་དཀོན་མཆོག་དབང་པོ་ལགས། ཨང་གྲངས་བཞི་པ། ལགས་སོ། འདེམས་ངོ་དཀོན་མཆོག་དབང་པོ་དེ་ལས་འབད་བ་ཅིན་དྲི་བ་ཨང་གྲངས་བཞི་པ་འདི་མས། ད་འདི་ནང་ལུ་འབྲུག་གི་འཚོ་བའི་གི་གནས་ཚད་ཀྱི་བརྟག་ཞིབ་སྙན་ཞུ་2017ཅན་མ་དང་འཁྲིལཝ་ད་ལུ་ཟེར་རྩི་རང་རྫོང་ཁག་ནང་ལུ་ལཱ་གཡོག་མ་ཐོབ་པའི་གི་གནད་དོན་ཅི་ཡང་མེདཔ་སྦེ་ཏེ་གསལ་སྟོན་བྱུང་མི་ལུ་ཏེ་དང་པ་ར་བཀྲ་ཤིས་བདེ་ལེགས་ཞུ་ནི་ལགས། ནཱ་གིས་འབད་བ་ཅིན་དེ་སྦེ་དམིགས་གཏད་སྒྲུབ་ཚུགས་མི་འདི་ག་ཅི་ལས་བརྟེན་ཏེ་ཨིན་ན་ད་ཏེ་ད་ལས་ཕར་སྲོལ་བཟང་པོ་འདི་ཡུན་བརྟན་སྦེ་བཞག་ཐབས་ལུ་ག་ཅི་ར་ཏེ་འབད་དགོཔ་འདུག་ག་ཟེར་ལགས། ད་དྲི་བ་འདི་གི་ལན་འདི་ཏེ་ང་གིས་ཨ་ནེ་སྦེ་ཕུལ་ནི་ཟེར་ཞུ་ནི་ལགས། ང་བཅས་རའི་རྩི་རང་རྫོང་ཁག་གི་མི་ངོམ་ག་ར་ལུ་དང་པ་ར་བཀྲ་ཤིས་བདེ་ལེགས་ཟེར་དེ་སྦེ་ཕུལ་ནི་ཨིན། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་རའི་ན་གཞོན་རྩི་རང་རྫོང་ཁག་ནང་འབད་བ་ཅིན་ཏེ་ན་གཞོན་གཡོག་མེད་པར་དཀའ་ངལ་མིན་འདུག་ཟེར་བའི་གི་ཏེ་ཐོ་བཀོད་འདི་དེ་སྦེ་ཨིན་པས་ཟེར་ཞུ་ནི་ལགས། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་ང་བཅས་རྩི་རང་རྫོང་ཁག་ནང་ལུ་མི་མང་མང་མང་ར་མང་ཤོས་ཅིག་ར་སོ་ནམ་གྱི་ལཱ་ལུ་ཤུགས་བཏོན་ཏེ་སྡོད་པ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ང་བཅས་རྩི་རང་རྫོང་ཁག་འདི་ལོ་ག་ཅི་ལོ་ག་ནི་ཡང་འཚོ་བའི་གི་རྫོང་ཁག་ཅིག་འབད་བ་ལས་བརྟེན་ཏེ་གིས་མི་སེར་ཚུ་ག་ར་ཏེ་དང་པ་ལུ་ཏེ་ཁོང་ར་གི་སྨན་བཅོས་མེད་པའི་གི་ལོ་ཐོག་ཚུ་བཙུགས་ཏེ་གིས་སྦེ་ཏེ་དེ་སྦེ་འབདཝ་ཨིན། ཏེ་གཉིས་པ་ལུ་ཏེ་ཁོང་ར་ན་གཞོན་འདི་ཚུ་ལཱ་གཡོག་མེད་མི་འདི་ཏེ་ད་རུང་འབད་ཐབས་ལེ་ཤ་ཡོད་ལགས། གཅིག་འདི་ཁོང་ར་སྒོ་ནོར་ལུ་ཤུགས་བཏོན་པས་ཟེར་དེ་སྦེ་ཞུ་ནི་ཨིན་ལགས། གསུམ་པ་འབདཝ་ད་ལུ་ཏེ་ད་རུང་གཅིག་འདི་ཏེ་ཕར་པ་ཚ་གླིང་རྒེད་འོག་བཟུམ་ཅིག་འབད་བ་ཅིན་ཏེ་ཁོང་གིས་སིབ་སྦྱངམ་གི་སྦྱང་བཏོན་ཏེ་གིས་སྦེ་ཏེ་བཙོང་པས་ཟེར་དེ་སྦེ་ཞུ་ནི་ལགས། འདི་རྐྱངམ་ཅིག་མེན། ད་རུང་ང་བཅས་རྩི་རང་རྫོང་ཁག་འདི་དཔེ་སྟོན་གྱི་རྫོང་ཁག་ཅིག་ཡང་འགྱུར་ཚུགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་ཉ་སྲུང་སྐྱོབ་འབད་ནི། དེ་ལས་ཕགཔ་འདི་ཚུ་གསོ་ནི། འདི་རྐྱངམ་ཅིག་མེན། དེ་ལས་སྒོང་རྡོག་འདི་ཚུ་ཡང་ལེ་ཤ་ར་བཏོན་པས་ལགས། འདི་ཚུ་ག་ར་ཏེ་ན་གཞོན་འདི་ཚུ་གི་དོན་ལུ་གཡོག་གི་གོ་སྐབས་སྦེ་འགྱུར་ཏེ་གིས་སྦེ་འདི་འབད་ནི་འདི་གིས་ང་བཅས་རྩི་རང་རྫོང་ཁག་འདི་ཏེ་དེ་སྦེ་ལཱ་གཡོག་མེད་པའི་གི་རྫོང་ཁག་ཅིག་སྦེ་ཚུད་མི་འདི་འདི་ལས་མེན་ན་ཟེར་ང་རའི་བསམ་འཆར་ཅིག་འདི་ཨིན་ལགས། ད་འདི་བཟུམ་སྦེ་དཔེ་སྟོན་བཟང་པོ་འདི་ཏེ་གཞན་མི་རྫོང་ཁག་གི་མི་སེར་ཚུ་གིས་འབད་རུང་ཏེ་དེ་སྦེ་འབད་ཚུགས་ཟེར་ཞུ་ནི་ལགས། ཏེ་ན་གཞོན་ཚུ་ག་ར་འབད་རུང་ཏེ་ག་ར་ཕར་ཁྲོམ་ནང་འགྱོ་ནི་རྐྱངམ་ཅིག་པ་མ་བཅངམ་པར་ རང་རང་སོ་གི་གཡུས་སྒོ་ནང་སྡོད་དེ་གི་སྦེ་ཏེ་དེ་སྦེ་སོ་ནམ་སྒོ་ནོར་ཏེ་འདི་རྐྱངམ་ཅིག་མེན་པར་ཏེ་གཞན་མི་རང་གི་རིག་རྩལ་ལས་བརྟེན་པའི་གི་ལཱ་འདི་ལུ་ཤུགས་བཏོན་པ་ཅིན་ང་བཅས་རྩི་རང་རྫོང་ཁག་བཟུམ་སྦེ་ན་གཞོན་ག་ཡང་ལཱ་གཡོག་མེདཔ་སྦེ་ཏེ་ནཱ་བུ་ཡང་བཀྲ་ཤིས་བདེ་ལེགས་ཐོབ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ཏཱ་ར་བིར་ཅོ་ཝན་གྱིས་ལགས། དགོངས་པ་ཁྲེལ་ཏེ་འདེམས་ངོ་སྣ་རྡོར་རིན་ཆེན་ལགས། དྲི་བ་11པ་ལགས། ལགས་སོ། ཏེ་དྲི་བ་11པ་འདི་ནང་ལུ་གཞན་མི་རྫོང་ཁག་བཟུམ་སྦེ་ར་རྩི་རང་རྫོང་ཁག་ནང་ལུ་ཡང་རང་ལུགས་བཅོ་ཐབས་འབད་ནི་གི་སྲོལ་ཡོད་མི་འདི་ལུ་གུས་ཞབས་དང་བརྩི་མཐོང་བསྐྱེད་དགོཔ་ཁག་ཆེཝ་ཨིན་རུང་ར་འཕྲལ་འཕྲལ་སྐབས་ར་དེང་སང་སྨན་དཔྱད་ཀྱིས་བཅོ་ཚུགས་པའི་གི་གནད་དོན་ལ་ལུ་ཅིག་རང་ལུགས་བཅོ་ཐབས་ཀྱི་སྲོལ་ལས་བརྟེན་ཏེ་གི་སྦེ་ཏེ་དུས་ཚོད་ཁར་མ་ལེནམ་ལས་སྟབས་མ་བདེཝ་ཐོན་དོ་ཡོདཔ་ཨིན་པས་ཟེར་མས་ལགས། ཏེ་འདི་ལུ་ནཱ་གིས་བསམ་འཆར་ག་ཅི་ར་གསུང་ནི་ཡོདཔ་སྨོ་ཟེར། ད་ང་བཅས་ར་གཞན་མི་རྫོང་ཁག་བཟུམ་སྦེ་རྩི་རང་རྫོང་ཁག་ནང་ལུ་ཡང་རང་ལུགས་བཅོ་ཐབས་འབད་ནི་གི་སྲོལ་ཡོད་མི་ལུ་གུས་ཞབས་དང་བརྩི་མཐོང་བསྐྱེད་དགོཔ་ཁག་ཆེཝ་ཨིན་རུང་འཕྲལ་འཕྲལ་སྐབས་དེང་སང་སྨན་བཅོས་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་རང་ལུགས་ཀྱི་བཅོ་ཐབས་ཀྱི་ལམ་སྲོལ་འདི་རྒྱབ་ཁར་བཅུག་བཞག་མི་འདི་ཏེ་ད་རེས་སྐབས་ང་བཅས་ར་རྩི་རང་རྫོང་ཁག་ནང་རྐྱངམ་ཅིག་སྦེ་མེན་ལགས། ཏེ་ད་རེས་སྐབས་ང་བཅས་ར་རྫོང་ཁག་ག་ཏེ་ལུ་ཡང་འདི་བཟུམ་དར་ཁྱབ་འགྱོ་སྟེ་ཡོད་ཟེར་ཞུ་ནི་ཨིན་ལགས། ང་བཅས་ར་ཕ་བཟང་གི་བུ་གྱི་བཟང་གི་ཤུབས། ཕ་ཤི་བུ་གཡའ་ཤི་ཀོཝ་ཟེར་སླབ་དོ་བཟུམ་སྦེ་ང་བཅས་ར་ཕམ་གྱིས་འབད་མི་གི་མཛད་བྱ་བཟང་པོ་འདི་ང་བཅས་ལུ་ལྷོད་དེ་གི་ཡོད་དེ་འབད་རུང་ང་བཅས་ཀྱིས་དུས་ཚོད་དང་འཁྲིལ་ཏེ་རང་གི་འཇམ་མེད་ཀྱི་ལཱ་ལུ་བལྟ་སྟེ་གི་སྦེ་ད་ལྟོ་འཕྲལ་གྱི་དོན་ལུ་ཡུདཔ་ཐེངས་ཅིག་གི་དོན་ལུ་ཏེ་ཁེ་ཕན་ལུ་བལྟ་སྟེ་གི་སྦེ་ང་བཅས་ཀྱིས་ད་རེས་སྐབས་དེང་སང་གི་སྨན་བཅོས་འདི་ལུ་གདམ་ཁ་རྐྱབ་མི་འདི་གཅིག་ང་ར་གིས་དེ་སྦེ་ང་བཅས་ར་གསོ་བའི་འགོ་དཔོན་ཚུ་གིས་གསུང་མི་དང་མཇལཝ་ད་ལུ་ཏེ་ད་ལྟོ་འཕྲལ་ཁམས་ཐེངས་པོ་ཅིག་ཕན་ཐོགས་ནི་ལུ་མ་གཏོགས་འདི་གིས་ང་བཅས་ར་མཇུག་ལས་མཇུག་སུ་ལུ་ལོག་སྟེ་ར་གནོད་ནི་གི་ཉེན་ཁ་སྦོམ་སྦེ་ར་ཡོདཔ་དེ་སྦེ་གོ་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ང་རའི་ཁ་ཐུག་ལས་ནཱ་ལས་ཕར་ཏེ་ནཱ་བུ་ཚུ་གིས་ཐུགས་གཏད་དེ་གི་རྒྱབ་སྐྱོར་མཛད་པ་ཅིན་ང་བཅས་ར་སྔོན་ཕམ་བཟང་པོ་ཚུ་གིས་མཛད་དེ་ཡོད་མི་མཛད་བྱ་བཟང་པོ་ཚུ་འདི་ཚུ་ལོག་སྟེ་ར་ཏེ་འབྲེལ་བའི་ལས་སྡེ་དང་གཅིག་ཁར་གྲོས་བསྟུན་འབད་དེ་གི་སྦེ་དེ་དང་གཅིག་ཁར་ང་བཅས་ར་ཕམ་བཟང་པོ་ཚུ་ལས་རྒྱབ་སྐྱོར་འཚོལ་ཏེ་གི་ནཱ་ལས་ཕར་སྲིད་བྱུས་འདི་ཚུ་ལོག་སྟེ་ར་ག་དེ་སྒྲིང་སྒྲིང་བཟོ་ཚུགསཔ་འཆར་གཞི་འདི་ཚུ་ག་དེ་དྲག་དྲག་སྦེ་བརྩམས་ཏེ་གི་སྦེ་ཏེ་ང་བཅས་ཀྱི་ང་ར་གིས་དཔེ་ཅིག་ཞུ་བ་ཅིན་ད་རེས་སྐབས་ང་བཅས་ར་འབྲུག་པའི་གི་དྲུང་འཚོ་ལས་ཐོབ་པའི་གི་སྨན་འདི་ང་བཅས་ར་རང་ལུགས་ཀྱི་སྨན་ཨིན་ལགས། འདི་དང་ཕྱདཔ་ད་ང་བཅས་མི་ཚུ་གིས་མང་ཆེ་ཤོས་ཅིག་གིས་ང་བཅས་ར་ཕྱི་རྒྱལ་ལས་ཐོན་མི་གི་སྨན་འདི་གདམ་ཁ་རྐྱབ་སྦེ་འགྱོ་མི་འདི་གཙོ་བོ་ང་བཅས་འབྲུག་ལས་ཐོན་མི་གི་སྨན་འདི་དུས་ཡུན་མང་སུ་ཅིག་ཟ་དགོཔ་དང་འདི་གིས་འཕྲལ་ཕུགས་གཉིས་ལུ་ཕན་ཐོགས་སྦེ་འགྱོ་མི་ཅིག་འབད་རུང་ཏེ་ཕྱི་རྒྱལ་ལས་ཐོན་མི་གི་སྨན་འདི་གིས་ད་ལྟོ་དུས་ཡུན་ཡུདཔ་ཐེངས་ཅིག་གི་ནང་འཁོད་ལུ་རང་ལུ་མགུ་ཏོ་ཅིག་ན་སྟེ་ཡོད་པ་ཅིན་འདི་དང་འབྲེལ་བའི་སྨན་ཅིག་ཟ་ད་པ་ཅིན་སངས་དོ་བཟུམ་སྦེ་ང་བཅས་ཀྱིས་གདམ་ཁ་འདི་ལུ་འགྱོ་མི་འདི་ཏེ་མཇུག་ང་བཅས་ར་གི་གཟུགས་ལུ་ཏེ་ཁེ་ཕན་འདི་མ་བལྟ་བར་འཕྲལ་འདི་ལུ་བལྟ་མི་འདི་མཇུག་ལུ་གནོད་པ་སྦོམ་སྦེ་ར་འབྱུང་ནི་ཉེན་ཁ་ཡོདཔ་ང་བཅས་ག་ར་གིས་ནཱ་བུ་འདི་ཚུ་གིས་མཁྱེན། ང་ར་གིས་དེ་སྦེ་གོ་སྦེ་འབདཝ་ད་ལུ་གཅིག་ང་བཅས་ཀྱིས་ནཱ་ལས་ཕར་འབྲེལ་བའི་ལས་སྡེ་དང་འབྲེལ་བ་འཐབ་ཞིནམ་ལས་སྲིད་བྱུས་དང་ལམ་ལུགས་སྒྲིང་སྒྲི་སྦེ་བཟོ་ཚུགས་པ་ཅིན་ཏེ་འདི་ཚུ་ཧེ་མ་ང་བཅས་ར་ཕམ་བཟང་པོ་ཚུ་གིས་འབད་དེ་ཡོད་མི་འདི་ང་བཅས་ལག་པར་ཐོབ་ཅི། ཏེ་ནཱ་ལས་ཕར་ང་བཅས་ར་བུ་གཞི་གི་ལག་པ་ལུ་རྩིས་སྤྲོད་ཚུགས་པའི་གི་རེ་འདོད་བསྐྱེདཔ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཏཱ་ར་བིར་ཅ་ཝན་གྱི་ཁ་ཐུག་ལས་ལགས། ཨང་གྲངས་10པ། ལགས་སོ། དྲི་བ་ཨང་གྲངས་10པ་འདི་ནང་ལུ་རྫོང་ཁག་འདི་ནང་ལུ་དད་ལྡན་འཕྲུལ་རིག་དང་གཞི་རྟེན་མཐུན་རྐྱེན་ཚུ་གོང་འཕེལ་འགྱོ་མི་དང་འབྲེལ་ཏེ་གིས་སྦེ་རྫོང་ཁག་ཁྲོམ་སྡེ་དང་རྒེད་འོག་12ཀྱི་བར་ན་ལུ་ཐག་ཉེ་ཤོས་ཅིག་ལུ་འགྱུར་ཏེ་གིས་སྦེ་འདུག་ཟེར་མས། དེ་འབདཝ་ལས་ནཱ་གིས་རྫོང་ཁག་འདི་ནང་ལུ་རྒེད་འོག་གི་ས་མཚམས་བསྐྱར་ཞིབ་དང་ལེགས་བསྒྱུར་ཚུ་འབད་དགོཔ་ཡོདཔ་སྦེ་འགྱོཝ་མས་ག་ཟེར། ད་ལྟོ་ངེའི་དྲི་བ་འདི་ག་བ་དགའ་ཏོག་ཏོ་ཅིག་ཨིན་མས་ཟེར་ཞུ་ནི་ཨིན། འདི་ནང་ལུ་ང་བཅས་ར་ཡར་རྒྱས་དང་གོང་འཕེལ་ག་དེམ་ཅིག་འགྱོ་དགོ་མི་འདི་ཏེ་ང་བཅས་ར་སོ་ནམ་གྱི་ལམ་གཞན་ག་ར་ལས་བྱུང་སྟེ་ཨིན་ཟེར་ཞུ་ནི་ཨིན། དེ་འབདཝ་ད་ང་བཅས་རྒེད་འོག་12་ནང་ལུ་ཏེ་གོང་འཕེལ་ཏེ་གནམ་མེད་ས་མེད་བྱུང་ནུག་ཟེར་ཞུ་ནི་ཨིན། འདི་དང་འདྲཝ་སྦེ་རྫོང་ཁག་ནང་ལུ་ཡང་དེ་སྦེ་ཡར་སོང་ནུག་ཟེར་ཞུ་ནི་ཨིན། ཏེ་གཙོ་ར་ད་ལྟོ་འདི་གི་འགྱུར་བ་སྦེ་ཏེ་ཡར་རྒྱས་དང་གོང་འཕེལ་འགྱོ་ལས་བརྟེན་ཏེ་ང་བཅས་མི་སེར་ཆ་མཉམ་གྱི་དགའ་བ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ཚུགས་མི་འདི་ལས་ཨིན་ཟེར་ཞུ་ནི་ཨིན། འདི་མ་དོ་བར་ང་བཅས་རའི་སོ་ནམ་གྱི་ལཱ་གཞན་ག་ཅི་འབད་དེ་གིས་འབད་རུང་འདི་ནང་ལས་ག་ནི་བ་རྒྱབ་སྐྱོར་སྦོམ་མཛད་ནུག་ཟེར་ཞུ་ནི་ཨིན། འདི་དང་འདྲཝ་སྦེ་ང་བཅས་རའི་རྩི་རང་རྫོང་ཁག་ནང་ལུ་འདི་གི་ཕན་པ་སྦོམ་བྱུང་ནུག་ཟེར་ཞུ་ནི་ཨིན། ད་ལྟོ་འདི་བཟུམ་སྦེ་ནཱ་ང་རའི་གི་དྲི་བ་གི་རྒེད་འོག་12་ནང་ལུ་ཏེ་ག་བ་ལེགས་ཤོམ་ཡར་རྒྱས་གོང་འཕེལ་འགྱོ་དང་འདྲཝ་སྦེ་ང་བཅས་རའི་རྩི་རང་རྫོང་ཁག་གི་ཡང་ཏེ་གནམ་མེད་ས་མེད་ར་སྤྱན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས། ལགས་སོ། བཀའ་དྲིན་ཆེ། ད་འདེམས་ངོ་ལོག་ནཱ་ཏི་ཝ་རི་ཁ་ཐུག་ལས་ལགས། ད་ཡང་བསྐྱར་ནཱ་ལུ་ང་ཞུ་དགོ་མི་འདི་ད་ལྟོ་འབད་བ་ཅིན་རྫོང་ཁག་གནས་ཚུལ་གྱི་དྲི་བ་དྲིས་ལན་གྱི་ཏེ་བྱ་རིམ་ནང་ལུ་ཨིན་ཞུ་ནི་ལགས། ད་འདི་ཚུ་ནང་ལས་ནཱ་འདེམས་ངོ་12་ཀྱི་གྲས་ལས་ཏེ་ཅིག་ཏེ་ཆེ་བསྟོད་ཅན་གྱི་འཐུས་མི་སྦེ་བཙག་འཐུ་གྲུབ་ནི་ཨིནམ་ལུ་བརྟེན་ཏེ་གིས་སྦེ་ད་དང་པ་རྫོང་ཁག་གནས་ཚུལ་ནང་ལུ་ཏེ་ལན་འདི་ཚུ་ག་དེ་སྦེ་ཞུ་གནང་ནི་ག་ཞིབ་འཚོལ་ཚུ་ག་དེ་སྦེ་མཛད་ནི་ག་མཁྱེན་དགོཔ་འདི་ཏེ་ནཱ་བུ་གིས་ར་མཁྱེན་དགོ་ཞུ་ནི་ལགས། དྲི་བ་གསུམ་པ་ལགས། ལགས་སོ། ད་དྲི་བ་གསུམ་པ་འདི་ནང་ལུ་རྩི་རང་རྫོང་ཁག་གི་ཏེ་དྲམ་ཕུ་ཁྲོམ་ནང་ལུ་ཁྲོམ་གྱི་མཐུན་རྐྱེན་ཚུ་ཡར་དྲག་བཏང་ནི་གི་དམིགས་གཏད་བསྐྱེད་དེ་ཡོད་མི་དང་འབྲེལ་ཏེ་གིས་སྦེ་ནཱ་གིས་ཁྲོམ་འདི་ད་ལས་ཕར་ལོ་10་གྱི་ཤུལ་ལས་མཐོང་སྣང་ག་ཅི་བཟུམ་ར་འོང་དགོ་པས་ཟེར་མས་གོ། ལགས་བཀའ་དྲིན་ཆེ་ལགས། ད་རྩི་རང་རྫོང་ཁག་གི་ད་ཁྲོམ་འདི་དྲམ་ཕུ་གཅིག་རྐྱངམ་གཅིག་ཨིན། འདི་ལུ་ཆ་བཞག་སྟེ་གིས་སྦེ་ལན་ཕུལ་བ་ཅིན་ད་དྲམ་ཕུ་ཁྲོམ་འདི་ད་ལྟོ་ཧེ་མ་ལོ་ལྔ་གི་ད་ལྟོ་ལོ་ལྔ་གི་རྒྱབ་ལས་ད་ལྟོ་ཚུན་ཚོད་ག་དེམ་ཅིག་ཡར་རྒྱས་འགྱོ་ནུག་ག་ང་བཅས་ཀྱིས་གཟིགས་ས་མཐོང་ས་ཨིན་ལགས། ད་ལྟོ་ནཱ་དྲག་ཤོས་རྫོང་བདག་གིས་ནཱ་ང་བཅས་བི་ཨོ་བི་ང་བཅས་དངུལ་ཁང་གི་སྦོ་ལོགས་ཁར་བཟོ་བཟོ་མི་ཅིལ་ཌེན་པཱརཀ་འདི་འདི་དང་འདྲཝ་སྦེ་དེ་ལས་ང་བཅས་ཀྱི་མ་འོངས་པ་ནང་ལོ་10་གྱི་རྒྱབ་ལས་ག་དེ་སྦེ་འགྱོ་འོང་ག་འདི་གི་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁྲོམ་བཅའ་ཞིནམ་ལས་དེ་ལས་ང་བཅས་ཀྱི་ལོ་10་གྱི་རྒྱབ་ཁ་ལས་ད་ང་བཅས་ཀྱི་བ་འཇོ་ཊའུན་བཟུམ་ཅིག་ར་འགྱོ་འོང་ཟེར་ཞུ་ནི། དེ་ལས་དེ་ལས་ང་བཅས་དྲམ་ཕུ་ཁྲོམ་འདི་ད་ལྟོ་བསྐྱར་ཞིབ་འབད་བའི་སྒང་ཡོདཔ་ལས་བརྟེན་ཧེ་མ་ཡང་ཧེ་མ་འཐུས་མི་གིས་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་ཧེ་མ་ཡང་ཞུ་སྟེ་ར་ཕུལ་ཏེ་ར་སྡོད་ཡི་ལགས། ག་ཅི་སྦེ་ཞུ་བ་ཅིན་ཏེ་ང་བཅས་དྲམ་ཕུ་ཁྲོམ་འདི་ཡར་སེང་འབད་དགོཔ་འདུག་ཟེར་ང་བཅས་ཀྱིས་རྒྱལ་ཡོངས་ཚོགས་སྡེ་ནང་འདི་ཡང་ཕུལ་ཡི་ཟེར་ཞུ་ནི། འདི་ད་ལྟོ་ཚུན་ཚོད་ང་བཅས་དྲམ་ཕུ་ཁྲོམ་འདི་ཡར་རྒྱས་ག་ཅི་སྦེ་མ་འགྱོཝ་ཨིན་ན་འདི་འཆར་གཞི་ནང་ང་བཅས་ཀྱི་11་པའི་འཆར་གཞི་ནང་ཚུད་དེ་ཡོདཔ་ལས་བརྟེན་འདི་ཁྲོམ་འདི་ལོ་10་གྱི་ཤུལ་ལས་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་འགྱོ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ནེམ་ཀརྨ་ཤེར་པ་ལགས། དྲི་བ་12་པ་ལགས། ལགས་སོ། དྲི་བ་12་པ་འདི་ནང་ལུ་རྩི་རང་རྫོང་ཁག་ནང་ལུ་ནང་འཁོད་ཀྱི་འཁོར་ལམ་ཚུ་མཐུད་སྦྲེལ་ལེགས་ཤོམ་ཡོདཔ་ཨིན་རུང་ར་ཏེ་སོ་ནམ་ཞིང་ལམ་ལ་སོགས་པའི་གི་ཏེ་མི་མང་གི་མཐུན་རྐྱེན་ཚུ་ ཉམས་བཅོས་ཆུང་ཀུ་རེ་འབད་དགོ་ཡོད་རུང་ར་ཏེ་གཞུང་ལུ་ཞུ་བ་ཕུལཝ་ཨིན་མས་ཟེར་ལགས། ཏེ་མི་མང་གི་རྒྱུ་དངོས་ཚུ་བདག་འཛིན་འཐབ་ནི་འདི་མི་སྡེ་རང་རང་སོ་སོ་ལུ་ཏེ་འགན་འཁྲི་འབག་དགོ་པའི་གི་ཏེ་ཚོར་སྣང་སྐྱེ་ཚུགསཔ་བཟོ་ནི་གི་དོན་ལུ་ཏེ་རྫོང་ཁག་གི་ཁ་ཐུག་ལས་ག་ཅི་ར་འབད་དགོཔ་སྦེ་འགྱོཝ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། དང་པ་ར་ང་བཅས་རྩི་རང་རྫོང་ཁག་ནང་ལུ་ང་བཅས་ར་གི་སོ་ནམ་ཞིང་ལམ་འབད་རུང་ཏེ་གཞན་ག་རི་གི་ལམ་གཞན་འབད་དེ་འབད་རུང་ར་ཏེ་ལེ་ཤ་ཅིག་ར་ཏེ་ང་བཅས་ནང་ལུ་གཞི་བཙུགས་གནང་སྟེ་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་ནངས་པ་གི་དཀའ་ངལ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་གནམ་བྱཱར་ལུ་ཏེ་ཆརཔ་རྐྱབ་ལས་བརྟེན་ཏེ་ཏེ་ག་རི་ལམ་འདི་གནམ་མེད་ས་མེད་ར་འགྲོ་འགྲུལ་འབད་མ་ཚུགས་པའི་གི་དཀའ་ངལ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་འདི་བཟུམ་མའི་གི་དཀའ་ངལ་ཡོདཔ་ད་ལུ་ཏེ་ད་ད་རེས་འབདཝ་ད་ལུ་འདི་ཏེ་འདི་གི་འཛིན་སྐྱོང་དང་ཏེ་དེ་ལས་འདི་ལུ་ཏེ་ལམ་འདི་ལེགས་ཤོམ་སྦེ་ར་ག་རི་ལྟ་བུ་ན་བུ་ནམ་ར་འབད་རུང་ར་འགྱོ་ཚུགས་མི་གི་སྦེ་བཞག་ནི་གི་དོན་ལུ་ཏེ་ཏི་རུ་དང་མ་དངུལ་འདི་ཚུ་གཞུང་གི་ཁ་ཐུག་ལས་ར་གནངམ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་ནངས་པ་ང་བཅས་ར་གི་ལམ་ད་རེས་ནངས་པ་གི་ལམ་ལུགས་སྲོལ་གསརཔ་དང་མི་སེར་གྱིས་ཡང་ཏེ་ང་བཅས་ར་གི་གཡུས་ཁ་ལས་ཕར་གཡུས་སྒོ་ནང་ལས་ཕར་ཡོད་མི་གི་ཞབས་ཏོག་འདི་ཚུ་རང་རང་སོ་སོ་གི་རང་གི་ཚོགས་པ་བཟུམ་གཞི་བཙུགས་གནང་སྟེ་བཟོ་ཞིནམ་ལས་ཏེ་དེ་ལས་ཁོང་ར་གི་ལམ་ལུགས་བཟོ་སྟེ་འདི་ནང་ལུ་ཏེ་ཉམས་བཅོས་དང་ཏེ་དེ་ལུ་ལྟ་བུ་ན་བུ་ལེགས་ཤོམ་སྦེ་ག་དེ་སྦེ་བཞག་ཚུགས་ག་ཟེར་བའི་གི་ལམ་ལུགས་འདི་ཚུ་བཟོ་ཞིནམ་ཏེ་ག་དེ་དྲག་དྲག་མི་སེར་ཚུ་གིས་ཡང་བཅའ་མར་གཏོགས་ཏེ་ཏེ་འདི་ནང་ལུ་འདི་གི་འཛིན་སྐྱོང་གི་དོན་ལུ་ཏེ་མ་དངུལ་བཟུམ་ཅིག་ཡང་འཐུས་ཅིག་བསྡུ་ཞིནམ་ཏེ་མི་སེར་ཚུ་གིས་ཏེ་ལམ་འདི་བདག་འཛིན་འཐབ་སྦེ་དེ་སྦེ་འབད་བ་ཅིན་འདི་ལེགས་ཤོམ་འགྱོཝ་མེན་ན་ཟེར་བའི་གི་མི་ངོམ་ང་ར་གི་བསམ་འཆར་ཅིག་ཞུ་ཡི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ཡོངས་ལུ་ཡང་ཅིག་ཞུ་བ་ཅིན་ཏེ་ད་རེས་ཀྱི་འབད་བ་ཅིན་ཏེ་རྩི་རང་རྫོང་ཁག་ནང་ལས་དེ་སྦེ་ཕུལ་དོ་ཞུ་ནི། ཏེ་ད་ལྟོ་ནང་ལུ་འབད་བ་ཅིན་རྫོང་ཁག་གནས་ཚུལ་གྱི་དྲི་ལན་གྱི་ལས་རིམ་འདི་ཕུལ་ཏེ་གི་སྦེ་འདེམས་ངོ་10་ལུ་གོ་སྐབས་ཕུལ་ས་ཡི། ཏེ་འདེམས་ངོ་ལྷག་ལུས་ཡོད། གཉིས་འདི་ལུ་ཏེ་ད་མ་གནས་ཚུལ་གྱི་བར་མཚམས་ལེན་ཏེ་གི་སྦེ་ལོག་འཕྲོ་མཐུད་དེ་ནང་ལུ་ང་བཅས་གོ་སྐབས་ཕུལ་གེ་ཞུ་ནི། ཏེ་ད་ལྟོ་གི་ནང་ལུ་གནས་ཚུལ་གྱི་བར་ཏེ་དུམ་གྲ་ཅིག་ཏེ་ལེན་ཏེ་གི་སྦེ་ཏེ་ལོག་སྟེ་ཡང་ཅིག་ཏུ་མཇལ་གེ་ཞུ་ནི། ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ཏེ་ཡང་བསྐྱར་དུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་ཏེ་ང་བཅས་ར་འབྲུག་མི་ཡོངས་ཀྱིས་ལས་རིམ་འདི་གཟིགས་དང་གཟིགས་བཞིན་དུ་ར་ཡོདཔ་འོང་། ཨིན་དེ་ར་འབད་རུང་མ་གཟིགས་མི་ཚུ་ལུ་ཏེ་དྲན་གསོ་བཟུམ་ཅིག་ཞུ་རོགས་ཅིག་འབད་བ་ཅིན་ཏེ་ད་རེས་ཀྱི་ཏེ་རྒྱལ་ཡོངས་ཚོགས་སྡེ་གི་མི་མང་གི་རྩོད་འགྲན་འདི་ཏེ་ནཱ་རྩི་རང་རྫོང་ཁག་ནང་ལུ་སྦེ་དེ་སྦེ་ཕུལ་དོ་ཞུ་ནི་ལགས། ད་ད་ཅི་གི་ནང་ལུ་ཏེ་ང་བཅས་ཀྱི་རྫོང་ཁག་གནས་ཚུལ་གྱི་དྲི་བ་དྲིས་ལན་གྱི་གོ་རིམ་ནང་ལུ་ཏེ་དེ་སྦེ་ལྷོད་དེ་གི་སྦེ་ཡོད། དེ་ཁར་ལུ་ཏེ་འདེམས་ངོ་10་ལུ་གོ་སྐབས་འདི་ཕུལ་ཚར་ཏེ་གི་སྦེ་ཏེ་འདེམས་ངོ་ལྷག་ལུས་གཉིས་ཡོད་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་ད་འདེམས་ངོ་ཧོམ་དང་ཐག་པ་ལགས། དྲི་བ་ཨང་གཉིས་པ་ལགས། ལགས་སོ། ད་འདེམས་ངོ་ཧོམ་དང་གི་དོན་ལུ་འབད་བ་ཅིན་དྲི་བ་ཨང་གཉིས་པ་ཨིན་མས། འདི་ནང་ལུ་རྫོང་ཁག་འདི་ནང་ལུ་མི་སེར་ཚུ་གི་འཚོ་བའི་གི་གནས་སྟངས་ཡར་དྲག་གཏང་ནི་གི་དོན་ལས་སོ་ནམ་གྱི་ལཱ་གིས་མ་དོ་བར་འོས་འབབ་ཡོད་པའི་གི་ལས་སྣ་གཞན་ག་ཅི་ར་ཡོདཔ་སྦེ་འགྱོཝ་མས་གོ་ཟེར་ལགས། ལགས་སོ་ལགས། ད་དྲི་བ་འདི་སོ་ནམ་གྱི་ནང་ལས་གཞན་མི་ང་བཅས་རྩི་རང་རྫོང་ཁག་ཡར་རྒྱས་གཏང་ཐབས་ལུ་ག་ཅི་ཡོད་ཟེར་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ད་འདི་ང་ར་གི་སྤྱི་ནོམ་འཛོམས་འདུ་ནང་ལས་ཕར་ཡང་ཁྲིད་ཁྲིད་འདི་ང་ཁས་བླངས་སྦེ་ང་ར་གི་ཁས་བླངས་ནང་ལུ་ཚུད་དེ་ཡོད་མི་ཅིག་ལྟ་བཤལ་འདི་ཨིན་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྫོང་ཁག་གི་འཆར་གཞི་12་ཀྱི་ནང་ལུ་ད་གཙོ་རིམ་ཅིག་ཡང་འདི་ཨིན་མས་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ང་ར་གིས་ད་འདི་ནང་ལུ་ཡང་ལྟ་བཤལ་དེ་སྦེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ལུ་རྫོང་ཁག་གི་འོང་འབབ་ཅིག་ལྟ་བཤལ་ལས་སྦེ་བཟོ་ཚུགས་ཞུ་ནི་ལགས། ད་རྫོང་ཁག་གི་རྐྱངམ་ཅིག་མེན་པར་ང་བཅས་རྒྱལ་ཁབ་ཀྱི་འོང་འབབ་ཅིག་ལྟ་བཤལ་གྱི་འོག་ལས་སྦེ་ང་བཅས་ཀྱིས་དེ་སྦེ་བཟོ་ཚུགས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ལྟ་བཤལ་གྱི་ནང་ལུ་ང་ར་གི་ཁས་བླངས་ནང་ལུ་ཡང་དེ་སྦེ་ཞུ་དོ། ཏེ་ལྟ་བཤལ་འདི་ང་བཅས་ཀྱི་རྩི་རང་རྫོང་ཁག་ནང་ལུ་ཏེ་འོངམ་ད་ལུ་ཏེ་ང་བཅས་ཁྲོམ་དང་འདི་ཚུ་ནང་ལུ་རྐྱངམ་ཅིག་མེན་པར་རྒེད་འོག་12་རྩི་རང་རྫོང་ཁག་སྤྱིར་བཏང་ག་ར་ལུ་ཁེ་ཕན་ཡོདཔ་སྦེ་དེ་སྦེ་བཟོ་དགོཔ་འདུག་ཞུ་ནི་ལགས། ཏེ་ཨ་ནི་གི་ནང་ལུ་ང་བཅས་ཀྱི་འཆར་གཞི་དང་འདི་ཚུ་བརྩམ་པའི་གི་སྐབས་སུ་ལས་ར་ཏེ་ག་ར་ལུ་ཏེ་དེ་སྦེ་ཕན་ཐོགས་ཡོདཔ་སྦེ་འབདཝ་འདྲཝ་ཅིག་འབད་བ་ཅིན་དེ་གིས་ང་བཅས་རྫོང་ཁག་ནང་ལུ་སོ་ནམ་གྱི་ཤུལ་ལས་ར་འདི་ལྟ་བཤལ་གྱི་ནང་ལུ་ཏེ་གོ་སྐབས་འདི་ཏེ་ རྫོང་ཁག་ག་ར་གིས་འགྱོ་ནི་གི་གོ་སྐབས་འདི་འདི་ནང་འདུག་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་རྫོང་ཁག་གནས་ཚུལ་གྱི་དྲི་བ་གི་ཏེ་གོ་སྐབས་མཇུག་ར་བདེ་མོ་དན་ཀུ་མར་སུན་ཝལ་ལགས། དྲི་བ་ཨང་བརྒྱད་པ་ཨིན་མས་ལགས། ལགས་སོ། ད་དྲི་བ་ཨང་བརྒྱད་པ་འདི་ནང་ལུ་འདས་པའི་གི་ལོ་ཚུ་ནང་ལུ་རྫོང་ཁག་འདི་ནང་ལུ་གཞི་རྟེན་ཤེས་ཡོན་ལྷབ་མི་གི་གྱངས་ཁ་མར་ཕབ་སོང་སྟེ་ཡོདཔ་ལས་འདི་ལུ་ནཱ་གིས་འབད་བ་ཅིན་ཕན་གནོད་ག་དེ་སྦེ་ར་ཡོདཔ་སྦེ་མཇལཝ་སྨོ་ག་ཟེར། བཀའ་དྲིན་ཆེ་ལགས། ད་གཞི་རྟེན་ཤེས་ཡོན་འདི་ཉིནམ་གཅིག་ཉིནམ་གཅིག་ཏེ་མར་ཕབ་འགྱོ་བའི་གི་དྲི་བ་འདི་ཏེ་ག་ནི་བ་ཁག་ཆེ་བའི་གི་དྲི་བ་སྦེ་ང་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་རྒྱལ་ཁབ་ནང་ལུ་ད་རིས་ཚུན་ཚོད་ཀྱི་བར་ན་ལུ་ང་བཅས་ད་ལྷོ་ཕྱོགས་རྫོང་ཁག་དེ་མ་ཚད་ད་ང་བཅས་ཤར་ཕྱོགས་རྫོང་ཁག་ནང་ལས་ཕར་ཚུར་རྫོང་ཁག་གི་ད་སྟབས་མ་བདེཝ་འདི་ཚུ་རྫོང་ཁག་ལེགས་ཤོམ་སྦེ་སྐྱོང་མ་ཚུགས་པའི་གི་སྟབས་མ་བདེཝ་ཚུ་ལེ་ཤ་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ད་གཞི་རྟེན་ཤེས་ཡོན་ཟེར་མི་འདི་ད་ང་བཅས་ག་ར་ལུ་ད་ལེགས་ཤོམ་སྦེ་སྟོན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་དེ་གི་དང་པ་ཅིག་ད་ང་བཅས་འབྲུག་རྒྱལ་ཁབ་ཀྱི་ངོ་རྟགས་ད་རང་གི་གཞུང་གི་རྫོང་ཁག་འདི་ལེགས་ཤོམ་སྦེ་ལྟ་རྟོག་བཏུབ་སྦེ་ད་ང་བཅས་ཀྱིས་དེ་ནང་ལུ་ལྷབ་ཚུགས་པའི་གི་གོ་སྐབས་སྦོམ་འདུག་ཟེར་ཞུ་ནི་ལགས། མ་གཞི་གི་ད་ང་བཅས་ཏེ་ཧེ་མ་ལོ་གསུམ་བཞི་དེ་ཅིག་གི་ཧེ་མ་ཏེ་དེ་སྦེ་ད་གཞི་རྟེན་ཤེས་ཡོན་གྱི་སྦྱང་བ་ད་ང་བཅས་རྫོང་ཁག་གིས་མ་ཚད་ཏེ་རྫོང་ཁག་རྒྱལ་ཁབ་མཐའ་དབུས་མེད་པའི་གི་ད་སྤྱི་འོག་ནང་ལས་ཕར་ཚུར་ད་སློབ་གྲྭ་ནང་ལས་ཕར་ཚུར་དེ་སྦེ་བཏོན་ས་མཇལ་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་རེས་ཀྱི་གནས་སྟངས་ཀྱི་ཐད་ཁར་ལྷོདཔ་ད་ད་ཉིནམ་གཅིག་ཉིནམ་གཅིག་ད་ང་གིས་འབད་བ་ཅིན་ད་ཤེས་ཡོན་སྦྱང་མི་ལུ་སྤྲོ་བ་མར་ཕབ་འགྱོ་བའི་གི་ཚུལ་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་རྫོང་ཁག་འདི་གནམ་མེད་ས་མེད་ཁག་ཆེ་བའི་གི་ད་གཞུང་སྐད་ཨིནམ་ལས་བརྟེན་ད་འདི་ལུ་བདག་འཛིན་འཐབ་སྟེ་གི་སྦེ་ད་ང་བཅས་སློབ་སྟོན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་འདིའི་ཐད་ཁར་ལྷོདཔ་ད་ལུ་ད་ང་ར་ལྟར་སྣང་ག་ཅི་ཡོད་ཟེར་བ་ཅིན་ད་ང་བཅས་སློབ་གྲྭ་ནང་ལུ་ཏེ་རྫོང་ཁག་ལེགས་པ་ཅིག་ད་ང་བཅས་གཞི་རྟེན་ཤེས་ཡོན་གཙོ་བོ་བཏོན་མི་ཐབས་ལུ་དམིགས་ཏེ་གི་སྦེ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ད་རྫོང་ཁག་ཟེར་མི་འདི་ད་ང་བཅས་སློབ་རིམ་ད་12ཚུན་ཚོད་ད་ཚུད་ཚུན་སྦེ་ཚུདཔ་ཨིན་པས་ལགས། ཨིན་དེ་གི་ར་འབད་ཟེར་ཅི་རུང་ད་རྫོང་ཁག་འདི་ཆུང་ཀུ་སྒང་ལས་ད་ཁྱིམ་ནང་བཞུགས་མི་ཕམ་རྒས་སོ་སོ་བཞུགས་དགོཔ་རྩ་དང་སྤུ་ལས་མིན་ནུག། ད་ང་བཅས་ཨ་ལོ་ཚུ་ཡང་ག་ར་གིས་དེ་ནང་ལུ་འགན་ཁག་འདྲ་འདྲ་འབག་སྟེ་གི་སྦེ་བཅའ་མར་གཏོགས། ཏེ་ཆུང་ཀུ་སྒང་ལས་ར་རྫོང་ཁག་གི་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ད་པ་ཅིན་དེ་གིས་ང་བཅས་རྒྱལ་ཁབ་འདི་ཏེ་རང་གི་ལམ་ལུགས་སྲོལ་ལུ་ཏེ་མ་གནས་པར་ལེགས་ཤོམ་སྦེ་བཟོ་ཚུགས་ཚུགས་པའི་གི་ཏེ་དམིགས་ཡུལ་ང་ལུ་ཡོད་ཟེར་ཞུ་ནི་ལགས། དེ་མ་ཚད་ད་རྫོང་ཁག་ཟེར་མི་འདི་ད་ང་བཅས་རྒྱལ་ཁབ་ནང་ལུ་ཏེ་མེད་ཐབས་མེདཔ་ཅིག་ཨིན་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ད་སྤྱི་འོག་ག་ཏེ་ལུ་འབད་རུང་གཞི་རྟེན་ཤེས་ཡོན་ཏེ་ཕུལ་ཚུགས་པའི་གི་ད་ང་བཅས་ཀྱི་ལྟེ་བ་འདི་ཚུ་གཞི་བཙུགས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་ང་བཅས་ཀྱི་རྫོང་ཁག་གནས་ཚུལ་གྱི་དྲི་བ་དྲིས་ལན་གྱི་ཏེ་བྱ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚུལ་གྱི་ཏེ་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་གེ། ཏེ་ཨ་ནི་འབདཝ་ད་ལུ་དང་པ་ར་འདེམས་ངོ་བསོད་ནམས་སྟོབས་རྒྱས་ཁ་ཐུག་ལས། ད་ཨ་ནི་འབདཝ་ད་ལུ་ཅིག་ཡང་བསྐྱར་ཏེ་མི་མང་ལུ་ཞུ་དགོཔ་ཁག་ཆེཝ་ལས་བརྟེན་ཏེ་གི་སྦེ་མོང་སྒར་དང་རྩི་རང་རྫོང་ཁག་གཉིས་ནང་ལུ་ཏེ་དེ་བཟུམ་མའི་གི་སྒྲིག་གཞི་ལམ་ལུགས་དམིགས་བསལ་གྱི་སོ་སོ་བཟོ་དགོ་མི་འདི་ཏེ་འདེམས་ངོ་གྱངས་ཁ་མང་མི་ལུ་བརྟེན་ཏེ་ཨིནམ་ལུ་བརྟེན་ཏེ་གི་སྦེ་ཏེ་དུས་ཚོད་ཅིག་ར་ཅིག་འབད་བ་ཅིན་ལྟ་མི་མེད་ཉན་མི་མེད་མེདཔ་འབད་བ་ཅིན་ཏེ་འདི་ཏེ་ཕན་ཐོགས་ཅིག་མི་འོང་ནི་མས་མནོ་སྟེ་གི་སྦེ་ཏེ་ང་བཅས་ཀྱིས་དམིགས་བསལ་དུ་ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་སྦེ་དེ་སྦེ་ཏེ་བཟོ་བཟོཝ་ཨིན་ཞུ་ནི་ལགས། དྲི་བ་ཨང་གཉིས་པ་ལགས། ལགས་སོ། ད་རྒྱལ་ཡོངས་གནས་ཚུལ་གྱི་དྲི་བ་ད་འདེམས་ངོ་བསོད་ནམས་སྟོབས་རྒྱས་ཀྱི་དོན་ལུ་འབད་བ་ཅིན་རྒྱལ་ཁབ་ནང་ལུ་ཆ་གཉིས་འཛིན་སྐྱོང་གི་ཐད་ཁར་ལུ་ལས་རིམ་དང་ཁྲིམས་ལུགས་ཚུ་དམ་དམ་སྦེ་ཡོད་དེ་ར་འབད་རུང་ཏེ་ཁྲོམ་གྱི་ས་གོ་ཚུ་ནང་ལས་ཕར་ལུ་ཆ་གཉིས་འཛིན་སྐྱོང་དང་འབྲེལ་བའི་གི་གདོང་ལེན་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་མས། ནཱ་གིས་འབད་བ་ཅིན་དཀའ་ངལ་སེལ་མ་ཚུགས་མི་འདི་རྒྱུ་རྐྱེན་ག་ཅི་ལས་བརྟེན་ཏེ་ཨིན་ན་དང་ད་རུང་འབད་དགོཔ་ག་ཅི་ར་འདུག་ག་ཟེར། ལགས། ད་དྲི་བ་འདི་ང་བཅས་ར་རྒྱལ་ཡོངས་གནས་ཚད་ཀྱི་ནང་ལུ་ལགས། ད་དྲི་བ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ལྟོ་ང་བཅས་ར་རྒྱལ་ཁབ་འདི་ཡར་རྒྱས་འགྱོ་བའི་དུས་ཚོད་ཁར་ལུ་འབད་ནི་འདི་ཏེ་དྲི་བ་ཏེ་དེ་ལྟར་དུ་སྦེ་ཏེ་ང་བཅས་ར་རྒྱལ་ཡོངས་ཀྱི་གནས་ཚད་ནང་ལུ་བཀོད་གནང་ནུག་ཟེར་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ནང་ལུ་ཆ་གཉིས་འཛིན་སྐྱོང་གི་བཅའ་དམ་དང་བཅའ་ཁྲིམས་ཚུ་ཏེ་གཞུང་གིས་ཧེ་མ་ལས་ར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་ཚུ་ཏེ་མ་ཐུབ་ཐུབ་སྦེ་ཏེ་གོ་བ་བརྡ་སྤྲོད་གནང་སྟེ་ཡོད་ཟེར་ཞུ་ནི་ལགས། ཨིན་དེ་འབད་ཟེར་ཅི་རུང་ཏེ་ང་བཅས་མི་སེར་ ང་བཅས་ར་ག་ར་འབད་དེ་འབད་ས་ཅིག་རུང་ཏེ་འདི་ལུ་སྣང་མེད་བཅུག་སྟེ་སྦེ་ཏེ་ཕྱགས་སྙིགས་ཏེ་ཁྲོམ་ཁ་ལུ་ཏེ་དེ་སྦེ་ག་ཡོད་ས་སྦེ་བཀོ་སྟེ་སྦེ་ཏེ་ཡོད་ཟེར་ཞུ་ནི་ལགས། ད་འདི་ལུ་གལ་སྲིད་ཀྱི་ང་ར་རྒྱལ་ཡོངས་ཚོགས་སྡེ་ནང་ལུ་འདེམས་ཁོངས་རྩི་རང་རྫོང་ཁག་ལས་འཐུས་མི་སྦེ་གྲུབ་ཡར་སོང་པ་ཅིན་ལགས། ད་འདི་སེལ་ནི་གི་ཐབས་ལམ་ལགས། དང་པ་ར་ལགས། མ་གཞི་གི་འདི་གོ་བ་བརྡ་སྤྲོད་འདི་ཏེ་འདས་པའི་གཞུང་དང་ཏེ་ཚོགས་སྡེ་གི་འཐུས་མི་ཚུ་གིས་ཏེ་ང་བཅས་མི་སེར་ལུ་གནངམ་དང་གནང་བཞིན་དུ་ཨིན། དེ་འབད་ས་ཅིག་རུང་འདི་གུ་ལུ་ལྷན་ཐབས་དང་ཧེང་སྐལ་སྒྲིང་སྒྲི་བཟོ་ནི་འདི་མི་སེར་ལུ་གོ་བ་བརྡ་སྤྲོད་འབད་ནི་འདི་ལགས། ཏེ་ང་བཅས་ལུ་ཁག་ཕོགཔ་ལས་བརྟེན་ཏེ་དང་པ་ར་ལགས། ཕྱགས་སྙིགས་འདི་གི་གནོད་པ་ག་ཅི་ཡོདཔ་ཨིན་ན། ཕྱགས་སྙིགས་འདི་གིས་དང་པ་ར་ག་དེ་སྦེ་མཐོངམ་ཨིན་ན་ལགས། ཕྱགས་སྙིགས་འདི་ཏེ་ཁྲོམ་ནང་ལུ་ཏེ་ག་ཡོད་ས་བཀོ་བཞག་པ་ཅིན་དེ་གིས་ཁྲོམ་ཁ་ལུ་ཏེ་ང་བཅས་ར་གིས་བལྟཝ་ད་ལུ་ག་དེ་སྦེ་མཇལ་ཨིན་ན། ཏེ་ཨ་ནི་ཚུ་སྐོར་ལས་དང་པ་ར་མི་སེར་ལུ་བརྡ་སྤྲོད་དགོ་ལགས། ཏེ་བརྡ་འདི་ལེགས་ཤོམ་སྦེ་འཕྲོད་མ་ཚུགས་པ་ཅིན་མི་སེར་གྱིས་ཏེ་ག་ང་བཅས་ག་གིས་འབད་དེ་འབད་ས་ཅིག་རུང་ཏེ་ག་མི་གུ་མི་སྦེ་ག་ཏེ་གུ་ཏེ་ལུ་འབད་ག་ཡོད་ས་ལུ་འབད་ཏེ་ཕྱགས་སྙིགས་འདི་དེ་སྦེ་ར་ཏེ་བཀོ་བཞག་འོང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ལགས། ད་ཨ་ནི་ཕྱགས་སྙིགས་ག་ག་ས་རང་གིས་ག་མནོ་ས་མ་བཀོ་བར་བཞག་ནི་གི་ཐབས་ལམ་ལགས། དང་པ་ར་ལགས། ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ད་ང་བཅས་ར་གི་ད་སྒེར་སྡེ་གི་ལགས་གི་རིན་ཝེ་ལགས། གི་རིན་ཝེ་གི་ཏེ་ཡར་ལུ་གཞི་བཙུགས་ཏེ་འདུག། ང་བཅས་ར་ཕྱགས་སྙིགས་ད་དམ་འཛིན་ཚུ་ལགས། གི་བའི་གི་དམ་འཛིན་ཚུ་ག་དེ་སྦེ་འབད་དགོཔ་ཨིན་ན། ཏེ་ཨ་ནི་ཚུ་ང་བཅས་ཀྱིས་ཕྱགས་སྙིགས་ཚུ་དམ་འཛིན་ཚུ་ག་ཡོད་ས་མ་བཀོ་བར་ལགས། ཏེ་དང་པ་ར་ཏེ་ཕྱགས་སྙིགས་དམ་འཛིན་གི་བའི་གི་དམ་འཛིན་ཚུ་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་བཞག་ད་པ་ཅིན་ལགས། དེ་ལས་ང་བཅས་ར་འོང་འབབ་ཚུ་ཡང་བཟོ་ཚུགས་པས། གཉིས་པ་ལུ་ང་བཅས་ར་གི་མཐའ་འཁོར་ལུ་ཡོད་པའི་གི་གནས་སྟངས་ལུ་ཡང་ཏེ་ཕན་ཐོགས་པས། གསུམ་པ་ལུ་ང་བཅས་ར་གིས་བལྟཝ་ད་མཛེས་ཏོག་ཏོ་སྦེ་ཧིང་སངས་ས་སྦེ་མཇལ་ཚུགསཔ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་གི་དེ་གིས་མི་སེར་ལུ་ལགས། ང་བཅས་ག་ར་ལུ་ལགས། ག་ར་གིས་མཁྱེན་ལགས། ང་བཅས་ག་ར་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ག་ར་ཆོས་ཡོན་ཏན་གཟིགས་མི་ཙང་ཙང་ར་ཡོད་ལགས། ཏེ་ཆོས་ཡོན་ཏན་མ་གཟིགས་མི་ང་བཅས་ར་གཡུས་ཁར་བཞུགས་མི་ཕམ་རྒན་རྒས་ཚུ་ཏེ་ཁོང་ལ་རེ་རེ་གཉིས་གཉིས་མ་གཏོགས་ཏེ་གཞན་མི་ག་ར་གིས་ཕྱགས་སྙིགས་སྐོར་ལས་ཤེས་ར་ཤེས་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་གོ་བ་འདི་ཧེ་མ་ལས་ཏེ་སྒྲིང་སྒྲི་སྦེ་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་དེ་འབད་ས་ཅིག་རུང་ཏེ་འདི་ལུ་ཏེ་ལ་ལུ་གིས་སྣང་མེད་བཅུག་སྟེ་འདུག། ཏེ་འདི་ལུ་ཡང་ཁྲིམས་བཟོ་བསྐྱར་ཞིབ་འབད་དགོཔ་འདི་ང་བཅས་ལུ་ཁག་འགན་ཁུར་འདི་ང་བཅས་ལུ་ཕོག་ལགས། ཏེ་ཨ་ནི་འབད་ནི་གི་ད་ཕྱགས་སྙིགས་ཀྱི་ལྕགས་དམ་དང་ཁྲིམས་ག་དེ་སྦེ་ཡོདཔ་ཨིན་ན་དེ་གི་ལྟར་དུ་སྦེ་ང་བཅས་ཀྱིས་ལྷན་ཐབས་འབད་དེ་སྦེ་མི་སེར་ལུ་བརྡ་སྤྲོད་ནི་གི་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་བཀྲ་ཤིས་ནོར་བུའི་ཁ་ཐུག་ལས་ལགས། དྲི་བ་གསུམ་པ་ལགས། ལགས་སོ། ད་འདེམས་ངོ་བཀྲ་ཤིས་ནོར་བུ་གི་དོན་ལས་འབད་བ་ཅིན་དྲི་བ་འདི་གསུམ་པ་ཨིན་མས། འདི་ནང་ལུ་འབྲུག་རྒྱལ་ཁབ་ཀྱིས་སྤྱི་ལོ་2020གི་ནང་འཁོད་རང་བཞིན་གྱིས་མིན་པའི་གི་སོ་ནམ་གྱི་ཐོན་སྐྱེད་ཚུ་བརྒྱ་ཆ་ལས་100བརྟན་ཚུགསཔ་སྦེ་བཟོ་ནི་གི་ཏེ་དམིགས་གཏད་བསྐྱེད་དེ་ཨིན་མི་འདི་ནཱ་གིས་འབད་བ་ཅིན་མཐོ་འདོད་ཆེ་བའི་གི་དམིགས་གཏད་ཅིག་སྦེ་མཇལཝ་ཨིན་ན་ཡང་ཅིན་འགྲུབ་ཚུགས་ནི་བཟུམ་སྦེ་ར་གཟིགསཔ་མས་ག་ཟེར། ལགས་སོ། ད་དྲི་བ་འདི་ཡང་གནམ་མེད་ས་མེད་ཏེ་ཁག་ཆེ་བའི་གི་དྲི་བ་ཨིན་མས་ཟེར་ཞུ་ནི། ཏེ་སྤྱིར་ང་བཅས་ར་འབྲུག་མི་ཡོངས་འཚོ་བ་སོ་ནམ་དང་སྒོ་ནོར་ལས་བརྟེན་ཏེ་སྡོད་མི་ཙང་ཙང་ར་འབདཝ་ལས་ཏེ་ང་བཅས་མི་སེར་ཚུ་གིས་འབད་རུང་ཏེ་ཁོང་ར་གིས་ཏེ་2020ལུ་ཏེ་ང་བཅས་ར་གི་ཐོན་ཏེ་ཆེ་བའི་གི་དམིགས་གཏད་ཏེ་ག་ཅི་བཟུམ་ཅིག་མཇལཝ་ཨིན་ན་ཟེར་ཏེ་ནཱ་ཡང་ཅིན་འགྲུབ་ཚུགས་ནི་བཟུམ་ཅིག་གཟིགསཔ་མས་ག་ཟེར་ཨིན་མས། འདི་འབད་བ་ང་བཅས་ར་གི་ད་གཙོ་བོ་ད་སོ་ནམ་ལས་ཁུངས་ལས་ང་བཅས་ལུ་མཐུན་རྐྱེན་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ཏེ་ད་རེས་ནངས་པ་ཏེ་འཕྲུལ་ཆས་འདི་ཚུ་ཏེ་མ་བཏུབ་བཏུབ་སྦེ་བྱིན་པ་ཅིན་ཏེ་ང་བཅས་ཞིང་ལཱ་འབད་མི་ཚུ་ལུ་ཡང་ཏེ་འདི་གིས་ར་ཕན་ཐོགས་ཏེ་འདི་ཚུ་འགྲུབ་ར་འགྲུབ་ཚུགས་ཟེར་ཞུ་ནི། ལགས་སོ། ང་གནམ་མེད་ས་མེད་ད་གླིང་འགྱུར་སྦེ་འགྱོ་འགྱོ་ཅིག་འབད་བ་ཅིན་བར་ཚིག་འབད་ར་འབད་དགོ་ནི་མས། དེ་མེན་ང་གིས་ཧ་ལམ་ཅིག་ཏེ་ལན་ཞུ་མི་གི་ནམ་དུ་ལུ་ང་བར་ཚིག་འབད་ནི་མེད་ལགས། ད་ལྟོ་གི་ནང་ལུ་རང་བཞིན་གྱིས་མིན་པའི་ཟེརཝ་ད་ཨོར་གེ་ནིཀ་ལགས། ཏེ་ད་ལྟོ་སོ་ནམ་གྱི་འཕྲུལ་ཆས་ལས་བརྟེན་ཏེ་གིས་འགྲུབ་ཚུགས་པའི་གི་ལོ་རྒྱུས་མེན་ཞུ་ནི། ཨ་ནི་འབདཝ་ད་ལུ་དྲི་བ་ཐད་ཀར་གསུང་གནང་ལན་ལགས། ད་འདི་ལགས་སོ། ད་རང་བཞིན་ད་སོ་ནམ་གྱི་ཐོན་སྐྱེད་རང་བཞིན་གྱིས་མིན་པའི་གི་འདི་འགྲུབ་ཚུགས་ར་ཚུགས་ཟེར་ཞུ་ནི། ད་གཙོ་བོ་ང་བཅས་རྩི་རང་རྫོང་ཁག་ ལུ་འབད་བ་ཅིན་ཏེ་ང་བཅས་ར་མི་སེར་ག་ར་སོ་ནམ་པ་ལས་བརྟེན་ཏེ་འབདཝ་ལས་ཏེ་ནཱ་ང་བཅས་ར་གི་ཏེ་གལ་སྲིད་ང་ལུ་ཏེ་གོ་སྐབས་གནང་བ་ཅིན་ཏེ་ང་གིས་འབད་རུང་ཏེ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཏེ་མི་སེར་ཚུ་ལུ་ཏེ་རང་གི་སོ་ནམ་གྱི་ཚོང་ལཱ་འཐབ་ནི་ལུ་ཏེ་མཐུན་རྐྱེན་ཡར་དྲག་བཟོ་ཐབས་ལུ་ཏེ་རང་གི་ཧོངས་ལས་འབད་རུང་ཏེ་འདི་ལུ་ཏེ་སེམས་ཤུགས་བསྐྱེད་དེ་གིས་སྦེ་ཏེ་བསྐྱར་ཞིབ་འབད་དེ་གིས་སྦེ་འདི་ལུ་འཕྲི་སྣོན་མཛད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདེམས་ངོ་སངས་རྒྱས་རྟ་མང་ལགས། ད་གླིང་མཇུག་སྦེ་ར་འགྱོ་འགྱོཝ་ཅིག་འབད་བ་ཅིན་ང་ལུ་དབང་ཚད་ཅིག་དང་འགན་འཁྲི་ཅིག་གནང་བ་ལས་བརྟེན་ཏེ་གིས་སྦེ་ཏེ་ང་གིས་བར་འཛིན་འབད་དགོ་མི་འདི་ཏེ་འདི་ལས་བརྟེན་ཏེ་ཨིན་ཞུ་ནི་ལགས། དྲི་བ་དང་པ་ལགས། དྲི་བ་དང་པ། ད་འདེམས་ངོ་སངས་རྒྱས་རྟ་མང་འདི་ལུ་དྲི་བ་དང་པ་འདི་ནང་ལུ་རྒྱལ་ཁབ་ནང་ལུ་འགོ་ཁྲིད་པའི་གི་ལཱ་འགན་འདི་ཕོ་སྐྱེས་ཚུ་གི་རྐྱངམ་ཅིག་མ་གཏོགས་ཏེ་ཨམ་སྲུ་ཚུ་གི་ལཱ་འགན་མེན་ཟེར་བའི་གི་ཏེ་གཤིས་ལུགས་འདི་ལུ་ཏེ་ད་ལྟོ་གི་བར་ན་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་བཟུམ་མའི་གི་མནོ་ལུགས་ལས་བརྟེན་ཏེ་གིས་སྦེ་ཨམ་སྲུ་ཚུ་འགོ་ཁྲིད་པའི་གི་གྲལ་ཁར་ཚུད་མ་ཚུད་མི་འདི་སེལ་ཐབས་ག་དེ་སྦེ་ར་སྒྲིག་དགོཔ་བཟུམ་ཅིག་སྦེ་གཟིགསཔ་མས་ག་ཟེར། དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ང་བཅས་རའི་གི་རྒྱལ་ཁབ་ཀྱི་ཨམ་སྲུ་ཚུ་ལུ་ཏེ་འདི་དྲི་བ་འདི་ཏེ་ཁག་ཆེཝ་ཅིག་སྦེ་མས་ཟེར་ཞུ་ནི། ད་ང་རའི་ཧོངས་ལས་ད་རྒྱལ་ཁབ་འདི་ནང་ལུ་ཕོ་སྐྱེས་ཚུ་གིས་ད་ང་བཅས་རའི་གི་ཨམ་སྲུ་ལུ་གནམ་མེད་ས་མེད་ཅིག་འགན་འཁྲི་དང་འགན་ཁུར་མ་བྱིན་མི་གི་རྟགས་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཁབ་ནང་གི་ཨམ་སྲུ་ཚུ་ལུ་ཨམ་སྲུ་ཚུ་ལུ་འགོ་ཁྲིད་པའི་གྲལ་ཁར་བཙུགས་མ་ཚུགས་མི་འདི་ངོ་མ་འདི་ར་བརྡ་ལན་ལེགས་ཤོམ་ཅིག་མ་སྤྲོད་ནི་འདི་གིས་ཨིན་པས་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཁབ་ཀྱི་ཨམ་སྲུ་ཚུ་ལུ་ད་གདོང་ཁར་འཐོན་འོང་དགོ་པ་ཅིན་ད་དང་པ་ར་རྒྱལ་ཁབ་ཀྱི་ཨམ་སྲུ་ག་ར་ལུ་བརྡ་ལན་བརྡ་སྤྲོད་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། ད་ཅི་ང་བཅས་རའི་གི་ཨམ་སྲུ་མང་ཤོས་ཅིག་ད་མང་ཤོས་ཅིག་ལུ་ཕོ་སྐྱེས་ཚུ་གིས་ཨེབ་བཞག་ནི་འདི་གིས་ཅིག་འདི་ཨིན་པས་ཟེར་ཞུ་ནི་ལགས། ད་ཅི་འདི་མ་བཞག་ནི་གི་དོན་དག་ལས་ང་བཅས་རའི་གི་རྒྱལ་ཁབ་ཀྱི་ཁྲིམས་རྒྱལ་ཁབ་ཀྱི་ཁྲིམས་ལེགས་ཤོམ་ཅིག་སྦེ་བརྩམ་ད་ཅིག་འབད་བ་ཅིན་ང་བཅས་རའི་གི་ཨམ་སྲུ་ཚུ་གདོང་ཁར་འཐོན་འོང་མནོ་བའི་གི་ད་ང་རའི་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ཅི་ང་བཅས་རའི་གི་ཨམ་སྲུ་མང་ཤོས་ཅིག་ད་ཡིབ་སྦེ་སྡོད་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ང་རའི་ཁ་ལས་ལགས། འདི་ག་དེ་སྦེ་ཨིན་ན་ཟེར་བ་ཅིན་ད་གཞུང་གི་ཧོངས་ལས་ཏེ་རྒྱབ་སྐྱོར་ལེགས་ཤོམ་ཅིག་སྦེ་མ་གནངམ་ལས་བརྟེན་ཨིནམ་བཟུམ་སྦེ་ང་ར་གིས་ཚོར་ཡི། ད་འདེམས་ངོ་ང་གིས་གོ་སྐབས་བཟངམ་ཐོབ་འགྱོ་ཅིག་འབད་བ་ཅིན་ང་བཅས་རའི་གི་ཨམ་སྲུ་ཡོངས་ལུ་གོ་བརྡ་ལེགས་ཤོམ་སྤྲོད་དེ་གིས་སྦེ་གདོང་ཁར་འོང་ནི་གི་འདི་གདོང་ཁར་འོང་ནི་གི་འདི་ཐབས་ལམ་ལེ་ཤ་ཅིག་བསྟན་ཏེ་གིས་སྦེ་འོང་ཚུགསཔ་བཟོ་ནི་གི་འདི་ཁས་བླངས་ང་ལས་ཞུ་ནི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ར་མེཤ་ཆེ་ཏྲི་དང་བན་དྲ་ལགས། དྲི་བ་བཞི་པ་འདི་ཨིན་མས། ལགས་སོ། འདེམས་ངོ་ར་མེཤ་གི་དོན་ལུ་འབད་བ་ཅིན་དྲི་བ་བཞི་པ་ཨིན་མས། འདི་ནང་ལུ་རྒྱལ་ཁབ་ཀྱི་རྫོང་ཁག་མང་ཤོས་ཅིག་གི་ནང་ལུ་ར་འཐུང་ཆུ་དང་ཞིང་ཆུ་མ་ལངམ་གི་དཀའ་ངལ་ཚུ་ཐོན་ཏེ་ར་ཡོདཔ་ལས་དེ་གིས་རྒྱལ་ཡོངས་ཀྱི་བཙན་ཤུགས་བཟའ་འཐུང་རང་མགོ་རང་འདྲོངས་སྒྲུབ་ནི་དང་སྒྲུབ་ནི་ནང་ལུ་ཏེ་ཐོ་ཕོག་དོ་ཡོད་པའི་ལུ་ཏེ་ནཱ་གི་ཁ་ཐུག་ལས་སེལ་ཐབས་འབད་ནི་གི་དོན་ལས་ཐབས་ལམ་ག་ཅི་ར་དགོཔ་བཟུམ་ཅིག་སྦེ་མཇལཝ་མས་ག་ཟེར། མ་པ་ལགས་སོ། ད་དྲི་བ་གནང་མི་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་ཏེ་ཆུ་གི་དཀའ་ངལ་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ང་བཅས་ནམ་ར་འབད་རུང་ཏེ་གཡུས་ཁ་ནང་འབདཝ་ད་ང་བཅས་ཁྲོམ་ཁ་ལས་མེན་པར་ཏེ་གཡུས་ཁ་ནང་འདི་ང་བཅས་གཙོ་བོ་ར་ཏེ་ཆུ་གི་དཀའ་ངལ་ཅིག་འདུག་ཟེར་སླབ་ཨིན་ལགས། འདི་ཏེ་ལེགས་ཤོམ་སྦེ་ང་བཅས་ཀྱིས་ཐབས་ལམ་མ་སེལ་བ་ཅིན་ཏེ་ང་བཅས་གཙོ་བོ་ར་ཏེ་སོ་ནམ་གྱི་ལཱ་ལུ་བརྟེན་ཏེ་གིས་སྦེ་ང་བཅས་ཀྱི་གཡུས་སྒོ་གི་མི་འདི་ཚུ་སྡོད་དགོ་པས། ཏེ་འདི་ལུ་སོ་ནམ་གྱི་ལཱ་ལུ་ང་བཅས་ཀྱིས་གནམ་མེད་ས་མེད་སྐྱེན་ཚུ་མ་བཀལ་བ་ཅིན་ཏེ་ང་བཅས་ཀྱི་ཏེ་ ཆུ་འདི་ཆུ་གི་དཀའ་ངལ་སེལ་ཐབས་ལུ་ང་བཅས་ཀྱིས་ཐབས་ལམ་འབད་དགོ་པས་ཟེར་ཞུ་ནི། འདི་དང་འདྲཝ་འདི་སྦེ་ང་བཅས་ཆུ་ཡོད་ས་ལུ་ད་ནཱ་ཏེ་ལྟཝ་ད་ཏེ་ང་རའི་རྒེད་འོག་ནང་འབད་རུང་ཏེ་ཆུ་མེདཔ་ས་གི་དཀའ་ངལ་ཅིག་ཏེ་ཐོན་ཡི་ཟེར་ཞུ་ནི་ལགས། འདི་རང་གིས་ད་ཡར་ལས་འབག་ཆུ་འདི་འབག་པའི་སྐབས་སུ་ཏེ་ང་བཅས་ཀྱིས་ནམ་ར་འབད་རུང་ཏེ་སི་ཊོག་ནང་སྦེ་ང་བཅས་ཊེངཀ་ཅིག་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་འདི་ཚུ་འབད་བ་ཅིན་མི་སེར་ལུ་ག་ར་ལུ་ཏེ་ང་བཅས་ཀྱི་གཡུས་སྒོ་ནང་དཀའ་ངལ་ཅིག་མི་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ཏེ་འདི་ལས་བརྟེན་ཏེ་གིས་སྦེ་ཏེ་གཞན་འདི་གནམ་མེད་ས་མེད་ཅིག་མེད་རུང་ད་ང་རའི་འདི་དཀའ་ངལ་འདི་སེལ་ཐབས་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། འདི་མེདཔ་འདྲཝ་ཅིག་འབད་བ་ཅིན་ཏེ་གཙོ་བོ་ར་རང་གི་ད་སོ་ནམ་ཞིང་ལཱ་ལུ་ལཱ་འབད་དགོཔ་འདི་ཏེ་ང་བཅས་གཡུས་སྒོའི་མི་འདི་ཚུ་གིས་ཏེ་འདི་འབདཝ་ལས་བརྟེན་ཏེ་འདི་ལུ་སེལ་ཐབས་འདི་ང་བཅས་ཀྱིས་འབད་ར་འབད་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་མིག་དམར་རྡོ་རྗེ་བླ་མ་ལགས། དགུ་པ་ལགས། ལགས། དགུ་པ། དགུ་པ། ལགས་སོ། དགུ་པ་འབད་བ་ཅིན་འབྲུག་གི་ཨ་ལུ་གཅེས་སྐྱོང་དང་ཉེན་སྐྱོབ་བཅའ་ཁྲིམས་2011ཅན་མ་གི་དམིགས་ཡུལ་གཅིག་འདི་ཨ་ལུ་འདི་ལུ་ཉེས་བྱ་དང་ཉམས་རྒུད་པའི་གི་གྲངས་སུ་ཚུད་པའི་གི་མི་ངན་གྱི་ཚོར་སྣང་ཚུ་བཀག་ཐབས་འབད་ནི་དང་མི་སྡེ་གི་གཅིག་སྒྲིལ་བཅའ་སོགས་ཀྱི་ཕན་གྲོགས་འབད་ནི་ཟེར་བའི་གི་བཀོད་དེ་ཡོད་མི་འདི་ལུ་ནཱ་གིས་འབད་བ་ཅིན་ང་བཅས་བཟུམ་མའི་གི་མི་སྡེ་ཆུང་ཀུ་ནང་ལུ་དམིགས་གཏད་འདི་ཚུ་ག་དེ་ཅིག་ཚུན་ཚོད་ར་ཏེ་སྒྲུབ་ཚུགས་ནི་བཟུམ་ཅིག་འདུག་ག་ཟེར། ཉམས་སུ་ག་དེ་སྦེ་ར་ཏེ་ལེན་ཚུགས་ནི་བཟུམ་སྦེ་གཟིགསཔ་མས་ག་ཟེར་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ང་བཅས་ད་ཨ་ལུ་ཚུ་ལུ་ད་ཨ་ལུ་ད་ང་བཅས་ལེགས་ཤོམ་ཞིབ་འཚོལ་འབད་དགོཔ་འདི་ཁག་ཆེ་ལགས། ད་དུས་བཟུམ་སྦེ་གི་ང་བཅས་རྒྱལ་ཁབ་ཆུང་ཀུ་ནང་ལུ་ལགས། ད་ལྟོ་མི་རློབས་ཡར་སེང་འགྱོ་བའི་སྒང་ལས་བརྟེན་ཏེ་གིས་སྦེ་ལགས། དེ་ལུ་ང་བཅས་དུས་ཚོད་ལས་ར་ལེགས་ཤོམ་སྦེ་དབྱེ་ཞིབ་དང་རྒྱབ་སྐྱོར་མ་གནངམ་འདྲཝ་ཅིག་འབད་བ་ཅིན་ལགས། དེ་ལས་ང་བཅས་ཀྱིས་ཨ་ལུ་ཚུ་དང་ལེགས་ཤོམ་སྦེ་འབྲེལ་བ་མ་འཐབ་འདྲཝ་ཅིག་འབད་བ་ཅིན་ཏེ་ཤེས་ཡོན་དང་ཡོན་ཏན་དེ་ཚུ་ལེགས་ཤོམ་སྦེ་མ་བྱིནམ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་འདུག་ལགས། ད་ང་གིས་འབད་བ་ཅིན་ལགས། ད་ལྟོ་གི་ང་བཅས་རྒྱལ་ཁབ་ཆུང་ཀུ་ཨིནམ་ལས་ད་མ་འོངས་པ་ནང་ལུ་དཔེ་སྦེ་ཞུ་བ་ཅིན་མར་རྒྱ་གར་ཨིན་བཟུམ་ཅིག་སྦེ་ཨ་ལུ་ཚུ་ག་ནི་ག་ཐོབ་གུ་ཐོབ་སྦེ་སྡོད་སྦེ་ཏེ་རང་སོ་ཨ་ལུ་ཆུང་ཀུ་དེ་ཚུ་ལཱ་ཁག་སྟེ་གུ་ཏེ་ལཱ་འབད་ནི་གི་ཉེན་ཁ་སྦོམ་འདུག་ལགས། ཨ་ནི་འབདཝ་ལས་བརྟེན་ལགས། ཁོང་གིས་ཆུང་ཀུ་སྒང་ལས་ལཱ་ཨ་ནི་བཟུམ་སྦེ་གི་ཆུང་ཀུ་ཆུང་ཀུ་འབད་སྡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་རྒྱལ་ཁབ་ནང་མ་འོངས་པ་ནང་ལུ་དང་པམ་འདི་ཡོན་ཏན་དེ་ལས་དཔེ་ཆ་ལེགས་ཤོམ་སྦེ་ལྷབ་མ་ཚུགསཔ་ལགས། དེ་བཟུམ་ཅིག་གི་ཐོག་ཁར་ལྷོདཔ་ད་ལུ་ད་ཅི་ང་ལས་གོང་ལུ་ཞུ་དོ་བཟུམ་ཅིག་སྦེ་ང་བཅས་ཕྱུགཔོ་དང་དེ་ལས་སྤྱང་ཀ་གི་བར་ན་ཁྱད་པར་སྦོམ་འགྱོ་བ་ཅིན་ཨ་ནི་ལུ་མ་འོངས་པ་ནང་ཨ་ལུ་འདི་ཚུ་དེ་བཟུམ་སྦེ་ལཱ་འབད་དགོཔ་ཐོན་ནི་གི་ཉེན་ཁ་སྦོམ་ཅིག་ར་མཐོངམ་མས་ཟེར་ཞུ་ནི་ལགས། དེ་འབདཝ་ལས་ང་བཅས་ཀྱི་རྒྱལ་ཁབ་ཆུང་ཀུ་ཅིག་ཨིནམ་འདི་འབད་ད་འབད་ཞུ་རུང་ར་ད་ལྟོ་ལས་ར་ང་བཅས་ཀྱིས་ཨ་ལུ་ཚུ་ལུ་ལེགས་ཤོམ་སྦེ་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་ལགས། ང་བཅས་ཀྱི་ད་ཕྱུགཔོ་དང་སྤྱང་ཀ་གི་བར་ན་ལུ་ཁྱད་པར་འདི་ད་ལྟོ་ལུ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྤྱང་ཀ་གི་ཨ་ལུ་འདི་ཚུ་ལེགས་ཤོམ་སྦེ་དཔེ་ཆ་ལྷབ་སྦེ་ཡང་ན་མ་འོངས་པ་ལུ་ཁོང་གིས་ཡང་ལཱ་གཡོག་ལེགས་ཤོམ་ཅིག་ཐོབ་པ་ཚུགས་མནོ་གི་ཡོད་ལགས། ཨ་ནི་འབདཝ་ལས་བརྟེན་ལགས། ད་ལྟོ་དུས་ཚོད་ལས་ར་ལེགས་ཤོམ་སྦེ་ང་བཅས་ཀྱིས་དེ་བཟུམ་སྦེ་གི་གོ་སྐབས་ཐོབ་ད་ལུ་དབྱེ་ཞིབ་དང་དཔྱད་ཞིབ་ལེགས་ཤོམ་སྦེ་འབད་བ་ཅིན་ལགས། མ་འོངས་པ་ནང་ལུ་ལགས་ང་བཅས་ཀྱིས་ད་ཨ་ལུ་ལུ་ལེགས་ཤོམ་སྦེ་གཞི་བཞག་སྟེ་གི་སྦེ་ང་བཅས་ཀྱིས་ཨ་ལུ་ཚུ་ལུ་ག་དེ་དྲག་དྲག་ལེགས་ཤོམ་སྦེ་རྒྱབ་སྐྱོར་གནང་ཚུགསཔ་ལགས། ཨ་ནི་འབདཝ་ལས་ད་ང་བཅས་ཀྱིས་ད་ལྟོ་དུས་ཚོད་ལས་ར་ལེགས་ཤོམ་སྦེ་ཐབས་ཤེས་དང་གནས་སྐབས་བསྟེནམ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་དུས་འདི་ཐད་རི་བ་རི་སེལ་ཚུགས་ཟེར་མནོཝ་མས་ལགས། ངེའི་བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་དཀོན་མཆོག་དབང་མོ་ལགས། དྲི་བ་འདི་12པ། 12ལགས། 12པ། ལགས་སོ། ད་དྲི་བ་12པ་འདེམས་ངོ་དཀོན་མཆོག་དབང་མོ་གི་དོན་ལུ་འབད་བ་ཅིན་རྒྱལ་ཁབ་ནང་ལུ་མི་སྡེ་གི་བརྡ་བརྒྱུད་འདི་བརྡ་དོན་སྤྲོད་ལེན་དང་མི་མང་གི་བསམ་འཆར་བཀོད་ནི་ནང་ཁག་ཆེཝ་ཅིག་སྦེ་འགྱོ་དོ་ཡོདཔ་ལས་ཏེ་འདི་ལུ་ནཱ་གིས་འབད་བ་ཅིན་ང་བཅས་བཟུམ་མའི་གི་ཏེ་འབྲི་ལྷག་ཤེས་ཡོན་དང་བརྡ་བརྒྱུད་ཤེས་ཡོན་གྱི་དཀའ་ངལ་ཡོད་པའི་གི་མི་སྡེ་ཆུང་ཀུ་ཅིག་ནང་ལུ་གོ་སྐབས་དང་གདོང་ལེན་ཚུ་ག་དེ་སྦེ་ར་མཇལཝ་མས་ག་ཟེར་ལགས། ད་མི་སྡེ་བརྡ་བརྒྱུད་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ལགས། འདི་ནང་དཀའ་ངལ་ཅིག་སྦེ་དེ་སྦེ་ང་བཅས་ཀྱིས་ དེ་སྦེ་བལྟ་ནི་མི་འོང་། ཏེ་འདི་ཕན་པ་འདི་ག་དེ་སྦེ་སྨོ་ཟེར་བ་ཅིན་མ་པ་དེ་སྦེ་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གནས་ཚུལ་འདི་ཚུ་ཡང་ཏེ་ཡུདཔ་ཐེངས་ཅིག་གི་བར་ན་དུས་ཚོད་རིངམོ་མ་འགོར་བར་ཕར་དང་ཚུར་གྲ་སྒྲིག་འབད་ཚུགས། ཏེ་འདི་རྐྱངམ་ཅིག་མེན། ད་རུང་ང་བཅས་ར་ལྷབ་ནི་གི་དོན་ལུ་ཡོན་ཏན་འདི་ཚུ་ཡང་ལེ་ཤ་ཅིག་ར་ཏེ་མི་སྡེ་བརྡ་བརྒྱུད་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་ལེན་ཚུགས་ཟེར་ཞུ་ནི་ལགས། དེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་དེ་སྦེ་མི་སྡེ་བརྡ་བརྒྱུད་འདི་ཏེ་ལེགས་ཤོམ་སྦེ་ལག་ལེན་མ་འཐབ་པར་ཞིནམ་ད་ག་མནོ་གི་ཏེ་ག་མནོ་དེ་སྦེ་བཀྲམ་སྤེལ་འབད་བཏང་ད་པ་ཅིན་འཕྲལ་འཕྲལ་ཏེ་འདི་གིས་ཏེ་ངན་པ་ཡང་འབྱུང་ནི་གི་ལམ་ལུ་འཛུལ་ནི་གི་གོ་སྐབས་ཡོད་ཟེར་དེ་སྦེ་ཞུ་ནི་ལགས། ད་ང་བཅས་བཟུམ་སྦེ་ཏེ་འབྲུག་རྒྱལ་ཁབ་ནང་ལུ་མི་རློབས་ཏེ་ཆུང་ཀུ་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་ད་རེས་སྐབས་ཅིག་གནས་ཚུལ་ནང་ལས་ང་བཅས་ཀྱིས་ལོག་ཅི་ལོག་ཅི་མཇལཝ་མས་ལགས། ཏེ་མི་ངན་པ་འདི་ཚུ་གིས་ཏེ་ལྟ་བཏུབ་མ་བཏུབ་པའི་གི་ཏེ་དེ་བཟུམ་ཏེ་གནས་ཚུལ་འདི་ཚུ་ག་ར་ཏེ་དེ་སྦེ་མི་སྡེ་བརྡ་བརྒྱུད་ནང་ལུ་ཏེ་བཀྲམ་སྤེལ་འབད་བཞག་ཞིནམ་ད་ལུ་ཏེ་འདི་ཁྲིམས་ལེན་གྱི་ལཱ་ཅིག་སྦེ་ཏེ་འགྱོཝ་མས། ཏེ་འདི་ཁྲིམས་ལེན་རྐྱངམ་ཅིག་མེན་པར་ཞིནམ་ད་ད་མི་གཅིག་གི་དོན་ལུ་ཏེ་འདི་ཏེ་ངན་པ་ཅིག་འབད་ཡར་སོང་སྦེ་ཏེ་མི་སོ་སོ་ཅིག་གིས་ཏེ་འདི་མི་སྡེ་བརྡ་བརྒྱུད་ནང་ལུ་ཏེ་དེ་སྦེ་བཀྲམ་སྤེལ་འབད་ཡར་སོང་པ་ཅིན་ཏེ་གོ་བ་འདི་ཏེ་མི་སྟོང་ཕྲག་སྟོང་ཕྲག་གིས་ལེན་ཚུགས་པས། ཏེ་འདི་འབདཝ་ད་ལུ་ཏེ་མི་འདི་རྐྱངམ་ཅིག་ལུ་ཏེ་མངོན་ནི་མེན་པར་མི་གཞན་མི་འདི་ཚུ་གིས་ཏེ་ག་ར་གིས་འདི་གོཝ་ལས་ཏེ་ང་བཅས་ག་ར་མི་སྡེ་ལུ་ར་ཏེ་མི་ཕན་པས་ཟེར་དེ་སྦེ་ཞུ་ནི། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ངེ་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་མི་སེར་ག་ར་ལུ་མི་སྡེ་བརྡ་བརྒྱུད་འདི་ག་དེ་སྦེ་ང་བཅས་རའི་ཕན་དོན་གྱི་དོན་ལུ་ལག་ལེན་འཐབ་ནི་ཨིན་ན། ང་བཅས་རྙེད་པ་ལུ་ཤུགས་བཏོན་ནི་མེན་པར་ཞིནམ་ད་ང་བཅས་རའི་ཕན་དོན་གྱི་དོན་ལུ་འདི་གོ་སྐབས་འདི་ག་དེ་སྦེ་ལེན་ནི་ཨིན་ན། འདི་གོ་བ་བརྡ་སྤྲོད་བྱིན་ནི་འདི་གནམ་མེད་ས་མེད་གལ་ཆེ། གོ་བ་བརྡ་སྤྲོད་མེན་པར་རྐྱངམ་ཅིག་ད་རུང་ཁྲིམས་དང་སྲིད་བྱུས་མི་སྡེ་བརྡ་སྤྲོད་འབད་བའི་ནང་ལུ་ཏེ་སྒྲིང་སྒྲིང་སྦེ་བརྩམ་ནི་འདི་ཡང་ཏེ་གལ་ཆེ་ཟེར་དེ་སྦེ་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་སྣ་ཐུ་རིན་ཆེན་ལགས། དྲི་བ་དྲུག་པ་ལགས། ལགས་སོ། ད་འདེམས་ངོ་སྣ་ཐུ་རིན་ཆེན་གྱིས་དེ་ལས་འབད་བ་ཅིན་དྲི་བ་འདི་དྲུག་པ་ཨིན་མས། རྒྱལ་ཡོངས་ཚོགས་སྡེ་གི་དགག་བཤེར་དང་ཚད་སྙོམས་ཀྱི་འགན་འཁྲི་ལུ་གཞི་བཞག་སྟེ་གིས་སྦེ་ནཱ་གིས་ཁག་ཆེ་བའི་གི་གནད་དོན་ཅིག་དཔེ་ལེན་ཏེ་གིས་སྦེ་མི་མང་ལུ་གསུང་གནང་། ལགས་སོ། བཀའ་དྲིན་ཆེ་ལགས། ང་བཅས་ར་རྒྱལ་ཡོངས་ཚོགས་སྡེ་གི་དགག་བཤེར་དང་ཚད་སྙོམས་ཀྱི་འགན་འཁྲི་ལུ་གཞི་བཞག་སྟེ་ང་ར་གིས་དཔེ་ཅིག་ཞུ་བ་ཅིན་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་མི་དབང་ཡབ་ཉིད་སྲས་གསུམ་གྱི་སྐུ་དང་གྲིབ་མ་ལུ་བརྟེན་ཁྲིམས་ཀྱི་གཞི་འདི་རྩ་ཁྲིམས་ཆེན་པོ་འཇམ་སྟེ་སྒྲིང་སྒྲི་ར་ཡོད་དེ་གིས་འབད་རུང་དུས་དང་འཁྲིལ་བའི་གི་ང་བཅས་ར་དུམ་གྲ་རེ་ད་འཛག་ཞུ་འཛག་ལུས་འགྱུར་ཏེ་ཡོད་མི་ཚུ་ཏེ་དཔེ་སྦེ་ཞུ་བ་ཅིན་ང་བཅས་ར་ད་ལྟོ་གྲོང་གསེབ་ལུ་ཡོད་མི་གི་ཧ་གོ་མི་གི་ཁྲིམས་འདི་དང་ང་བཅས་ར་ཁྲོམ་ཁ་ལས་ཕར་མི་སེར་གྱིས་ཧ་གོ་མི་ཁྲིམས་འདི་གི་བར་ན་ལུ་ཏེ་ཨ་ཙི་ཅིག་མཐོ་མཐོ་མཐོ་དམན་ཞུགས་ཏེ་འདུག་ཟེར་ང་ར་གིས་ད་ཧེ་མ་ཁྲོམ་ཁ་ལས་ཕར་ཕྱག་ཅིག་ཞུ་སྦེ་སྡོད། དེ་ལས་ད་ལྟོ་གཡུས་ཁར་ལྷོད་སྦེ་དེ་སྦེ་མཇལཝ་ད་ལུ་ཁྲིམས་ཀྱི་ཧ་གོ་བ་གི་ཏེ་གནས་སྟངས་ལུ་མི་སེར་གྱིས་ང་ར་གིས་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་དཔེ་ཅིག་ཞུ་བ་ཅིན་ང་བཅས་ར་ཁྲོམ་ཁ་ལུ་འབད་བ་ཅིན་ཏེ་ཁྲིམས་ཡོན་ཏན་ཡོད་མི་གི་མི་དང་ཤེསཔ་མཐོངམ་གི་མི་མང་ཆེ་ཤོས་ཅིག་ཡོད་པ་ལུ་བརྟེན་ཁྲིམས་ཀྱི་བྱ་སྒོ་ལས་རིམ་ཚུ་རེ་རེ་བཞིན་དུ་ལེགས་ཤོམ་སྦེ་ཧ་གོ་བ་ལུ་བརྟེན་ཏེ་ཁྲིམས་ཀྱི་ད་སྟབས་བདེཝ་མ་བདེཝ་ཐོན་ཁྲིམས་དང་འཁྲིལ་བའི་གི་ལཱ་འདི་ཚུ་འབྲེལ་བ་འཐབ་འགྱོ་སྟེ་གིས་འབད་རུང་ཁོང་གི་དུས་ཡུན་དང་དུས་ཚོད་དེ་ལས་ཁྲིམས་དང་འབྲེལ་བའི་གི་ཞིབ་རྩད་དང་ཞིབ་འཚོལ་ཚུ་ག་དེ་མགྱོགས་མགྱོགས་སྦེ་འབད་ཚུགསཔ་ལུ་བརྟེན་ཏེ་ཁོང་གི་དཀའ་ངལ་དང་སྐྱིད་སྡུག་འདི་མགྱོགས་སུ་ཅིག་སྦེ་སེལ་ཚུགསཔ་མ་ཚད་ང་བཅས་གྲོང་གསེབ་ནང་ལས་ཕར་འབད་བ་ཅིན་དུམ་ཅིག་ལུ་ཡོན་ཏན་མེད་ཟེར་བ་གཉིས་པ་ཅིག་ལུ་ཏེ་གཡུས་ཁ་གི་དཀའ་ངལ་རྒྱ་ཆེ་ས་ལས་ཕོག་སྟེ་སྡོད་པའི་གི་ས་གོ་ནང་ལུ་ཏེ་ཁྲིམས་འདི་ཧ་མ་གོ། དེ་ལས་ང་བཅས་ར་ཁྲིམས་འདི་ཧ་མ་གོ་བཞིན་དུ་ར་མི་སེར་འདི་ཚུ་ལུ་འདི་གི་ལམ་འཚོལ་ནི་གི་དོན་ལུ་ལམ་བཟང་ནི་གི་དོན་ལུ་ཏེ་རྒྱབ་དང་གདོང་བཟང་དགོ་པའི་གི་མི་ཁ་སྐོང་ལེ་ཤ་འཚོལ་ཏེ་གིས་སྦེ་འབད་དགོ་པའི་ལམ་འཚོལ་བ་ལུ་བརྟེན་ང་བཅས་མི་ཚུ་ལུ་ཧེང་སྐལ་ར་སྐྱིད་སྡུག་དཀའ་ངལ་ཚུ་སྦོམ་སུ་སྦེ་ཕོགཔ་ང་ར་གིས་དེ་སྦེ་མཇལ་ཡི་ལགས། ཏེ་དེ་འབད་ནི་འདི་གིས་ང་བཅས་ར་ནཱ་ལས་ཕར་ང་ ང་ར་གི་སེམས་ཁ་ལས་འདི་ཚུ་གཙོ་བོ་ང་བཅས་ར་ཁྲིམས་བཟོ་གི་ལས་སྡེ་ཅིག་འབདཝ་ལུ་བརྟེན་ཞིབ་འཚོལ་དང་འདི་དང་གཅིག་ཁར་བསྐྱར་ཞིབ་ཚུ་ཞིབ་དཔྱད་ཚུ་ལེགས་ཤོམ་སྦེ་འབད་དེ་འདི་ཚུ་འདྲ་མཉམ་མི་སེར་ག་ར་གིས་སྤྱི་སྙོམས་སྦེ་ཐོབ་ཚུགས་པའི་གི་ལམ་བཟང་དགོཔ་འདི་འཆར་གཞི་དང་དེ་ལས་ང་བཅས་ཀྱིས་ལྷན་ཐབས་མཛད་དགོཔ་འདི་ཚུ་ག་ནི་བ་གལ་ཆེ་ཟེར་མཇལ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ཏཱ་ར་བིར་ཅོན་ལགས། དྲི་བ་10པ། ལགས་10པ། ལགས། ད་དྲི་བ་10པ་འདི་ནང་ལུ་ནཱ་གི་དམངས་གཙོ་གི་རིང་ལུགས་ནང་ལུ་ཞི་བའི་གི་མི་སྡེ་ལས་ཚོགས་ཀྱི་ལཱ་འགན་ག་ཅི་ར་འབག་དགོ་པའི་འགྱོཝ་མས་ག་ཟེར། ད་རེས་འབྲུག་ལུ་གནས་ཚད་ག་དེམ་ཅིག་ཁར་ལུ་ལྷོད་དེ་གི་སྦེ་འདུག། ད་ལྟོ་ངེའི་ཐོབ་མི་དྲི་བ་འདི་ང་བཅས་འབྲུག་མི་སེར་ཡོངས་ལུ་གང་བ་ཁག་ཆེ་ཏོག་ཏོ་དང་གལ་ཆེ་ཏོག་ཏོ་ཨིན་ཟེར་ཞུ་ནི། དམངས་གཙོའི་རིང་ལུགས་ཐོནམ་ད་ལུ་ང་བཅས་མི་ཆ་མཉམ་གྱིས་འདི་གང་བ་བཟང་པོ་གང་བ་ལེགས་ཤོམ་གྱི་བསམ་པ་བསྐྱེད་དགོཔ་མ་གཏོགས་འདི་བསམ་པ་བཟོ་རྐྱབ་ཏོ་སྤུ་ལས་ར་བསྐྱེད་མ་ད་ཟེར་ཞུ་ནི། དཔྱེ་བཟུམ་ཞུ་བ་ཅིན་ད་ལྟོ་དམངས་གཙོའི་རིང་ལུགས་ད་ལྟོ་ཐེངས་གསུམ་པ་ནང་ཡོདཔ་ད་ང་བཅས་ནཱ་རྩི་རང་རྫོང་ཁག་ནང་ལུ་འདེམས་ངོ་12ཐོནམ་ད་ང་བཅས་མི་སེར་ཆ་མཉམ་གྱིས་ཧ་ལས་ཡིད་ཆེས་མ་གཏོགས་འདི་ང་བཅས་ལུ་དགོཔ་འདི་ཅིག་ཨིན། དེ་ཚུན་ཚོད་ཐོན་པས་འདི་ག་ཅི་འབདཝ་ཨིན་ན་ཟེར་མ་མནོ་བར། འདེམས་ངོ་ཏཱ་ར་བིར་ལུ་ང་བར་འཛུལ་འབད་དགོ་ནི་མས་ལགས། ཏེ་ད་ལྟོ་འདི་ཞི་བདེ་དང་ཞི་བའི་གི་སྐོར་ལས་མེན་པས་ཞུ་ནི་ལགས། ཏེ་ཞི་བའི་མི་སྡེ་ལས་ཚོགས་ཟེར་མི་འདི་སི་ཝིལ་སོ་སའི་ཊི་ཨོར་ག་ནའི་ཟེ་ཤཱན་ལགས། དམངས་གཙོའི་རིང་ལུགས་ང་བཅས་རའི་འབྲུག་གི་རྒྱལ་ཁབ་འདི་གཞུང་སྐྱོང་ལེགས་ལྡན་འདི་ནང་འབད་བ་ཅིན་འདི་གཞུང་སྐྱོང་ལེགས་ལྡན་གྱིས་དམངས་གཙོའི་རིང་ལུགས་འདི་ལུ་ཧ་ལས་ཡིད་ཆེས་བསྐྱེད་དགོ་ཟེར་ཞུ་ནི་ཨིན། འདི་ཁོ་ར་གི་འགན་ཁག་འདི་གཞུང་ལུ་ལཱ་འབད་ནི་གཞུང་ལུ་ཕྱག་ཞུ་ནི། འདི་དམངས་གཙོའི་རིང་ལུགས་འདི་ནང་ལུ་འདི་འདེམས་ངོ་མི་སེར་ཆ་མཉམ་འདེམས་ངོ་ཐོནམ་ད་ལུ་མི་སེར་འབྲུག་གི་མི་སེར་ཆ་མཉམ་གྱིས་ཅིག་བཅག་འཐུ་འབད་དགོཔ་ཨིན་མས། ང་བཅས་རྒྱལ་ཁབ་ནང་ལུ་རྒྱལ་ཁབ་གཞན་ཁར་དང་རྐྱབ་ཐངས་སྤུ་ལས་ར་མི་འདྲ་ཟེར་ཞུ་ནི་ཨིན། དེ་འབད་ནི་དེ་གིས་འདི་དམངས་གཙོའི་རིང་ལུགས་འདི་ལུ་འདི་ང་བཅས་རའི་ལཱ་ག་ཅི་འབད་རུང་འདི་རྒྱལ་ཁབ་མི་སེར་ཆ་མཉམ་ལུ་ཕན་ཐོགས་པའི་འདེམས་ངོ་གདམ་ཁ་རྐྱབ་སྟེ་འདི་ཁོ་ར་གིས་ང་བཅས་རའི་མི་སེར་ཆ་མཉམ་གྱི་ལཱ་དང་བྱ་བ་གི་འགན་ཁག་འབག་ཞིནམ་ལས་འདི་བྱ་བ་གསུམ་ལུ་ཕྱག་ཞུ་ནི་ཨིན་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས། ལགས་སོ། བཀའ་དྲིན་ཆེ་ལགས། ཅིག་ད་ལས་རིམ་གཟིགས་མི་ཡོངས་ལུ་ད་གསལ་འདེབས་ཚུ་ཅིག་ཞུ་དགོ་ནི་མས་ལགས། ད་ང་གིས་འདེམས་ངོ་ཚུ་གི་ད་དྲི་བ་གི་ལན་འདི་ལིང་འགྱུར་སྦེ་ཕྱི་འགྱུར་སྦེ་འགྱོ་འབདཝ་ད་ལུ་བར་ན་ལུ་བར་འཛུལ་འབདཝ་ད་ལུ་ད་ང་གིས་ཨིང་སྐད་དེ་སྦེ་ལག་ལེན་འཐབ་མི་འདི་ལས་རིམ་གཟིགས་མི་མང་ཤོས་ཅིག་གིས་ར་ད་དྲི་བ་འདི་ག་ཅི་འདི་ག་ཟེར། ད་ལ་ལུ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་རྫོང་ཁག་འབད་དེ་རུང་ད་རྫོང་ཁག་མཁྱེན་མི་གནམ་མེད་ས་མེད་འབདཝ་ད་ལུ་ཏེ་ཨིང་སྐད་ནང་ལས་དེ་སྦེ་ང་དུམ་གྲ་རེ་ད་ལག་ལེན་འཐབ་མི་འདི་ལས་བརྟེན་ཏེ་ཨིན། འདི་ནཱ་བུ་གིས་ཏེ་ཐུགས་ཀྱི་མཛད་པ་བཞེས་གནང་ཞུ་ནི་ལགས། ད་འདེམས་ངོ་ལོག་ནཱཐ་ཏི་ཝ་རི་ལགས། བདུན་པ་ལགས། ལགས་སོ། ད་འདེམས་ངོ་ལོག་ནཱཐ་ཏི་ཝ་རི་གི་དོན་ལུ་དྲི་བ་བདུན་པ་འདི་ནང་ལུ་རྒྱལ་ཁབ་ནང་ལུ་བཟོ་སྐྲུན་གྱི་སྤུས་ཚད་ཚུ་ཡར་དྲག་བཏང་སྟེ་ལུ་གཙོ་རིམ་བཟུང་སྟེ་ཡོད་པའི་ཁར་ལུ་བཟོ་སྐྲུན་གྱི་གྱངས་ཁ་ཡར་སེང་འགྱོ་དོ་ཡོདཔ་ལས་རྫོང་ཁག་ཚུ་ནང་ལས་ཕར་ལུ་བཟོ་རིག་འགོ་དཔོན་མ་ལང་པའི་གི་དཀའ་ངལ་འདི་ཐོན་ཏེ་འདུག་ཟེར་མས། དེ་མ་ཚད་རྒེད་འོག་གི་གནས་ཚད་ཁར་ལུ་ཡང་བཟོ་རིག་འགོ་དཔོན་ཚུ་དགོཔ་སྦེ་ཏེ་ཁག་ཆེཝ་སྦེ་ར་ཡོད་མི་ལུ་ཏེ་ནཱ་གིས་འཕྲལ་ཕུགས་གཉིས་ལུ་ཕན་པའི་གི་ཐབས་ལམ་ཚུ་ག་དེ་སྦེ་ར་བཏོན་དགོཔ་སྦེ་འགྱོཝ་མས་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་རྒེད་འོག་ནང་ལུ་བཟོ་རིག་འགོ་དཔོན་འདི་དགོཔ་འདུག་ལགས། འདི་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱི་རྒེད་འོག་ནང་ག་རི་ལམ་ ག་རི་ལམ་རྐྱབ་རུང་གཞན་སིམ་ག་ཅི་ར་འབད་རུང་རྐྱབ་པའི་སྒང་ལུ་ཏེ་འབྱོར་རིག་འགོ་དཔོན་མེད་པ་ཅིན་ཏེ་སྤུས་ཚད་དང་འདྲན་འདྲ་ག་ནི་ཡང་ལེགས་ཤོམ་མི་འགྱོ་ཟེར་ཞུ་ནི། དེ་ཡང་ཏེ་རྒེད་འོག་ནང་ལས་ཕར་བཟོ་རིག་འགོ་དཔོན་ཡོད་པ་ཅིན་ཏེ་ལཱ་འབད་ནི་ལུ་ཡང་འཇམ་ཏོང་ཏོ་སྦེ་བཟོ་འོང་ཟེར་ཞུ་ནི། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ཀྱི་རྒེད་འོག་12ནང་ལུ་འབྱོར་རིག་འགོ་དཔོན་12དགོཔ་འདུག། འདི་ལུ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་འབྱོར་རིག་འགོ་དཔོན་12་རྒེད་འོག་12ནང་ལུ་འབད་བ་ཅིན་ང་བཅས་ཀྱི་ལཱ་གཡོག་གི་གོ་སྐབས་ཡང་འདི་སེལ་ཐབས་འདུག་ཟེར་ཞུ་ནི། དེ་ལས་ང་བཅས་རྒེད་འོག་ནང་ལས་རྒེད་འོག་ནང་བཟོ་རིག་འགོ་དཔོན་འདི་ཕན་པ་མཐོང་ཚོར་མེད་པར་ཕན་པ་རིམ་སྦེ་ར་ཐོན་འོང་ཟེར་ཞུ་ནི། འདི་ང་བཅས་རྒེད་འོག་ནང་ལས་ཕར་བཟོ་རིག་འགོ་དཔོན་ལྷོདཔ་འདྲཝ་ཅིག་འབད་བ་ཅིན་ང་བཅས་རྒཔོ་དང་དམངས་མི་འདི་ཚུ་ལུ་ཡང་ལཱ་འབད་ནི་ལུ་ཨ་ཙི་འཇམ་ཏོང་ཏོ་བཟོ་འོང་ཟེར་ཞུ་ནི། དེ་ལས་ང་བཅས་རྫོང་ཁག་གི་བཟོ་རིག་འགོ་དཔོན་འདི་ཚུ་ལུ་ཡང་འདི་ང་བཅས་ཕར་ལྟ་བཤལ་འབད་བའི་ལྟ་ འདེམས་ངོའི་ཁ་ཐུག་ལས་དགོཔ་ཁག་ཆེ་འདི་ག་ར་ཁེལ་ཏེ་འདུག་ལགས། ནཱ་མ་ལངམ་སྦེ་འདུག། དགོཔ་འདུག་ཟེར་འདུག་ལགས། ཐབས་ལམ་ག་ཅི་བསྟེན་ནི་ཟེར་ལགས། What measure do you think the ministry? ང་བཅས་རྒེད་འོག་ནང་ལས་ཕར་བཟོ་རིག་འགོ་དཔོན་དགོཔ་འདུག་ཟེར་ཞུ་ནི། འདི་ཐབས་ལམ་འདི་ ཐབས་ལམ་འདི་ག་བཟུམ་ཡོད་ཟེར་བ་ཅིན་ང་བཅས་རྒེད་འོག་ནང་གི་ཡར་རྒྱས་ཀྱི་ལཱ་ག་ཅི་ར་འབད་རུང་ཏེ་ག་ནི་ཡང་དཀའ་ངལ་མི་འབྱུང་ཟེར་ཞུ་ནི། འདི་ཐད་ཀར་དུ་ཏེ་ང་བཅས་རྒེད་འོག་ནང་ རྒེད་འོག་ནང་ང་བཅས་འབྱོར་རིག་འགོ་དཔོན་ལྷོདཔ་འདྲཝ་ཅིག་འབད་བ་ཅིན་ཏེ་གོང་འཕེལ་གྱི་ལཱ་འབད་མི་ལུ་ཡང་འཇམ་ཏོང་ཏོ་བཟོ་འོང་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ནེམ་ཀརྨ་ཤར་པ་ལགས། ད་དུམ་གྲ་ཅིག་ད་ནཱ་བྱོན་མི་ཚུ་གིས་ད་གསུང་གྲོས་ཅིག་མ་གནང་པར་ད་ཨ་ཙི་ཁུ་སིམ་སིམ་བཞུགས་གནང་པ་ཅིན་ད་ང་བཅས་ཀྱི་ལས་རིམ་འགོ་འདྲེན་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་མས་ཟེར་གསོལ་འདེབས་སྦེ་ཞུ་དོ་ཞུ་ནི་ལགས། དྲི་བ་བརྒྱད་པ་ཨིན་མས་ལགས། ལགས་སོ། ད་འདེམས་ངོ་ནེམ་ཀརྨ་ཤར་པ་གི་དྲི་བ་འདི་བརྒྱད་པ་ཨིན་མས། འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་ས་གནས་ཀྱི་གཞུང་ལུ་བཙག་འཐུ་འབད་ནི་གི་འདེམས་ངོ་ཡང་ན་འཐུས་མི་ཚུ་སྲིད་དོན་ཚོགས་པ་གང་ཞིག་གི་ཁོངས་སུ་གཏོགས་ནི་མེདཔ་སྦེ་བཀོད་དེ་ཡོད་མི་འདི་ལུ་ཏེ་ནཱ་གི་རྩ་ཁྲིམས་ཀྱི་དགོངས་དོན་འདི་ག་ཅི་སྦེ་ཁག་ཆེཝ་ཨིནམ་སྦེ་བྱོནམ་སྨོ་ཟེར། ལགས་སོ་ལགས། དྲི་བ་འདི་ང་བཅས་ར་གི་རྩ་ཁྲིམས་ཆེན་མོ་དང་འབྲེལ་བའི་གི་དྲི་བ་ཅིག་ཨིན་མས། ཏེ་འདི་ཡང་ག་དེ་སྨོ་ཟེར་བ་ཅིན་ཏེ་ང་བཅས་ར་གི་རྩ་ཁྲིམས་ཆེན་མོ་དང་འཁྲིལ་ཏེ་འབད་བ་ཅིན་ཏེ་ང་བཅས་ཀྱི་འདེམས་ངོ་འདི་ཚུ་ཏེ་ང་བཅས་ར་གི་ས་གནས་གཞུང་གི་འདེམས་ངོ་འདི་ཚུ་ཏེ་ང་བཅས་ར་གི་སྲིད་དོན་གྱི་ཚོགས་པ་འདི་ཚུ་ནང་ལུ་ཏེ་བཅའ་མར་མེད་པའི་གི་དགོཔ་གི་དེ་སྦེ་ཨིན་མས། ཏེ་འདི་ཏེ་དགོཔ་དེ་སྦེ་འགྱོ་དགོ་མི་གི་རྒྱུ་མཚན་འདི་ག་དེ་སྨོ་ཟེར་བ་ཅིན་ཏེ་དང་པ་ལུ་ང་བཅས་ར་གི་ས་གནས་གཞུང་འདི་སྲིད་དོན་དང་ཐ་དད་ཨིན་པ་ལས་ཏེ་དེ་སྦེ་མེན་ན་ཟེར་བའི་གི་ང་ར་གི་བསམ་འཆར་དེ་སྦེ་ཤར་ཡི། ཏེ་དེ་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ས་གནས་གཞུང་གི་འདེམས་ངོ་འདི་ཚུ་ཏེ་ད་སྲིད་དོན་ནང་ལུ་འབྲེལ་བ་མེད་མི་འདི་ར་ཏེ་བཙག་འཐུ་གྲུབ་པ་ཅིན་ཏེ་འདི་གིས་སྲིད་དོན་དང་དེ་ལས་ང་བཅས་ར་གི་ས་གནས་གཞུང་དང་གཅིག་ཁར་ཏེ་འདི་གི་ཕྱག་ལཱ་འདི་ཚུ་མཛདཔ་ད་ལུ་ཏེ་ཕར་དང་ཚུར་གཅིག་གིས་གཅིག་ལུ་སྟབས་མ་བདེཝ་མ་འབྱུང་ནི་འདི་གི་དོན་ལུ་ཨིན་མས་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཧོམ་ན་ཐ་པ་ལགས། དྲི་བ་གི་ཨང་གྲངས་གསུང་གནང་ཤིག་ལགས། ཨང་གྲངས་འདི་འབད་བ་ཅིན་11པ་ཨིན་མས་ཞུ་ནི་ལགས། ལགས་སོ། ད་འདེམས་ངོ་ཧོམ་དང་གི་དེ་ལུ་འབད་བ་ཅིན་དྲི་བ་ཨང་གྲངས་11པ་ཨིན་མས། འབྲུག་མི་མང་ཤོས་ཅིག་གིས་ར་རྒྱལ་ཡོངས་ཀྱི་རང་བཙན་དང་སྲུང་སྐྱོབ་རྩ་དོན་ནང་སྒྲིང་སྒྲིང་སྦེ་བཞག་དགོཔ་ཁག་ཆེ་བའི་གི་སྐོར་ལས་དེ་སྦེ་གསུངམ་ཨིན་མས་ཟེར་མས་ལགས་ག་ར་གིས། ནཱ་གིས་ཁྱེད་ར་གི་ཉམས་མྱོང་གི་ཐོག་ལས་དང་ཡང་ཅིན་གནད་དོན་ཅིག་ལུ་གཞི་བཞག་སྟེ་གིས་སྦེ་ག་གིས་ཡང་ཧ་གོ་ཚུགསཔ་སྦེ་ཏེ་བཤད་པ་ཅིག་རྐྱབ་གནང་ཟེར་མས་ལགས། ལགས་སོ་ལགས། དྲི་བ་འདི་ག་ནི་བ་ཁག་ཆེ་བའི་གི་དྲི་བ་ཅིག་མས་ཞུ་ནི་ལགས། ཏེ་རྒྱལ་ཁབ་ཀྱི་རང་བཙན་དང་སྲུང་སྐྱོབ་འདི་ད་སྒྲིང་སྒྲིང་སྦེ་བཞག་དགོ་པའི་སྐོར་ལས་དེ་སྦེ་མས་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ད་རྒྱལ་ཁབ་ཀྱི་ཏེ་ང་བཅས་རྒྱལ་ཁབ་ཀྱི་ནང་ལུ་མི་སེར་དང་དེ་ཚུ་ག་ར་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་བཞག་དགོ་པ་ཅིན་ཅིག་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་ཏེ་དེ་ཚུ་ཁག་ཆེ་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཅིག་གིས་དེ་ནང་ལུ་ད་ཚོགས་སྡེ་གི་ད་འགན་ཁུར་ཅིག་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཁྲིམས་དང་དེ་ཚུ་བསྐྱར་ཞིབ་འབད་ནི་འདི་ཞུ་ནི་ལགས། ད་ཨ་ནི་འབད་དགོ་མི་གནད་དོན་ཅིག་འདི་ག་ཅི་སྨོ་ཟེར་བ་ཅིན་རྒྱལ་ཁབ་ཀྱི་སྲུང་སྐྱོབ་དང་རང་བཙན་ཏེ་བདག་འཛིན་འབད་དེ་སྒྲིང་སྒྲིང་སྦེ་བཞག་ཐབས་ལུ་ཨིན་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་དེ་ནང་ལུ་ཏེ་མི་སེར་ལུ་ག་དེ་མང་མང་ཅིག་ཁྲིམས་དང་དེ་ཚུ་གི་སྐོར་ལས་ཏེ་གོ་བརྡ་སྤེལ་ཚུགས་པ་ཅིན་དེ་གིས་སྦེ་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་རང་བཙན་འདི་ཏེ་སྒྲིང་སྒྲིང་སྦེ་བཞག་ནི་ནང་ལུ་དེ་གིས་ཁེ་ཕན་འབྱུང་ཚུགས་ནི་མས་ཞུ་ནི་ལགས། ད་འདི་ཞུ་དགོ་མི་འདི་ཡང་ང་བཅས་ཀྱི་ནང་ལུ་ཏེ་ད་རེས་ཡོད་པའི་གི་ཁྲིམས་དང་དེ་ཚུ་ག་ར་ལེགས་ཤོམ་སྦེ་བརྩམས་ཏེ་གིས་སྦེ་ཏེ་འདུག། ཨིནམ་ད་ལུ་དེ་མི་སེར་ལུ་ལེགས་ཤོམ་སྦེ་མི་སེར་ཡོངས་ལུ་ཏེ་གཡུས་སྒོ་གྲོང་གསེབ་ལས་ཕར་བཞུགས་མི་ག་ར་ལུ་དེ་གི་སྐོར་ལས་ད་ཁྲིམས་དང་དེ་ཚུ་གི་སྐོར་ལས་ལེགས་ཤོམ་སྦེ་ང་བཅས་ཀྱིས་བཤད་པ་རྐྱབ་སྟེ་གིས་སྦེ་གོ་བརྡ་སྤེལ་ཚུགས་པ་ཅིན་དེ་གིས་ག་ར་ལུ་ཕན་ཐོགས་འབྱུང་འབྱུངམ་དང་གཅིག་ཁར་ལུ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་དང་དེ་ཚུ་ནང་ལུ་ཡང་ཏེ་ང་བཅས་ཀྱིས་དེ་གིས་སྦེ་བདག་འཛིན་ལེགས་ཤོམ་སྦེ་འབད་ཚུགས་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་མཇུག་ར་ཏེ་འདེམས་ངོ་དཱན་ཀུ་མར་གསུམ་པ་ར། དྲི་བ་ལྔ་པ་ཨིན་པས་ལགས། ལགས་སོ། ད་འདེམས་ངོ་དཱན་ཀུ་མར་གྱི་དོན་ལུ་དྲི་བ་འདི་སྤྱི་ལོ་2022ཀྱི་ནང་འཁོད་ལུ་འབྲུག་རྒྱལ་ཁབ་འདི་གོང་འཕེལ་ཉུང་སུ་ཅིག་འགྱོ་བའི་གི་རྒྱལ་ཁབ་ཀྱི་གྲས་ལས་ཐོན་ནི་ཨིནམ་ལུ་བརྟེན་ཏེ་དེ་སྒང་ལས་རྒྱལ་ཁབ་ནང་ལུ་གོ་སྐབས་དང་གདོང་ལེན་ཚུ་ག་ཅི་ར་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ད་དྲི་བ་འདི་རྒྱལ་ཡོངས་ཀྱི་གནད་དོན་ད་རེས་རྒྱལ་ཡོངས་ཀྱི་གནད་དོན་ཕོག་མི་ཚུ་དེ་སེལ་ཐབས་ལུ་དམིགས་ཏེ་གི་སྦེ་དམིགས་ཏེ་ཡོད་པའི་གི་དྲི་བ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་མ་གཞི་གི་ད་འབྲུག་རྒྱལ་ཁབ་འདི་ད་རེས་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ད་ཅིག་སྦེ་བརྩིཝ་ཨིན་པས་ལགས། ཨིན་དེ་གི་འབད་ཞུ་རུང་ད་མ་འོངས་པའི་གི་གནས་སྟངས་འདི་ནང་ལུ་ལྷོདཔ་ད་ད་ང་བཅས་ད་རེས་ཀྱི་ཨ་ལུ་བུ་ཚུ་ཚུ་ག་ར་ཏེ་ཁོང་ལཱ་གཡོག་གི་གོ་སྐབས་འདི་ཚུ་ཡང་ལེགས་ཤོམ་སྦེ་ཐོབ་ཐབས་ལུ་དམིགས་ཏེ་གི་ཏེ་དེ་དྲི་བ་གི་ལན་ནཱ་ལས་མར་མཇལ་གེ་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་རྒྱལ་ཁབ་ནང་ལུ་ད་ས་གཏེར་དང་རྡོ་གཏེར་གྱི་ཏེ་གོ་སྐབས་སྦོམ་འདུག་ལགས། གཉིས་པ་གི་ཐད་ཁར་ལྷོདཔ་ད་ལུ་ད་ཕྱི་རྒྱལ་མ་རྩ་གཞི་བཙུགས་ཀྱི་གོ་སྐབས་སྦོམ་འདུག་ཟེར་ཞུ་ནི། འདི་ག་དེ་སྦེ་འདུག་ཟེར་བ་ཅིན་ད་ཕྱི་རྒྱལ་མ་རྩ་གཞི་བཙུགས་འདི་ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་ཏེ་འགོ་བཙུགས་ད་པ་ཅིན་དེ་གིས་ཏེ་ལཱ་གཡོག་གི་གོ་སྐབས་ལུ་ཡང་གནམ་མེད་ས་མེད་ཕན་ནི་མས་ཟེར་ཞུ་ནི་ལགས། འདི་དང་བསྟུན་ཏེ་སྦེ་གི་ཏེ་རྒྱལ་ཁབ་ཀྱི་དཔལ་འབྱོར་ཡང་འདི་དང་བསྟུན་ཏེ་སྦེ་གི་དཔལ་འབྱོར་འདི་ཚུ་ཡང་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་འབྲུག་རྒྱལ་ཁབ་ནང་ལུ་ད་ད་རེས་ཀྱི་ལཱ་གཡོག་མ་ཐོབ་ཀྱི་དཀའ་ངལ་འདི་ཏེ་རྒྱལ་ཁབ་ཀྱི་དཔལ་འབྱོར་ལུ་ཐོ་སྦོམ་སྦེ་ཕོག་པའི་གི་གནད་དོན་ཅིག་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གི་ད་རྒྱལ་ཁབ་ནང་ལུ་ད་ང་བཅས་རྒྱལ་ཁབ་ནང་ལུ་ད་ལཱ་གཡོག་གི་གོ་སྐབས་འདི་ལེགས་ཤོམ་སྦེ་ཐོབ་ད་པ་ཅིན་ ལགས་སོ། འདེམས་ངོ་དཱན་ཀུ་མར་ལུ་ད་བར་ཟུར་འབད་དགོ་ནི་བཟུམ་ཅིག་ར་མཇལ་ཡི་ལགས། ད་གོང་འཕེལ་ཉུང་སུ་ཅིག་འགྱོ་བའི་གི་རྒྱལ་ཁབ་ཀྱི་གྲས་ལས་ཐོན་འགྱོ་བའི་སྒང་ལས་འབྲུག་རྒྱལ་ཁབ་འདི་ལུ་ཡང་ཁེ་ཕན་ཡང་གནོད་པ་ག་ཅི་འབྱུང་ག་ཟེར་ད་ལཱ་གཡོག་དང་རྡོ་གཏེར་ས་གཏེར་མེན་པར་འབད་ཞིན་ན། ལགས་སོ་ལགས། ད་རྒྱལ་ཁབ་འདི་ད་ཉིནམ་ཅིག་ཉིནམ་ཅིག་ཡར་རྒྱས་འགྱོ་ད་པ་ཅིན་དེ་གི་ཁེ་ཕན་འདི་སྦོམ་སྦེ་ར་ཡོད་ཟེར་ཞུ་ནི། ད་མ་གཞི་གི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་རྒྱལ་ཁབ་ཡར་རྒྱས་འགྱོ་ག་ལས་རང་གི་དཔལ་འབྱོར་འདི་ཉིནམ་ཅིག་ཉིནམ་ཅིག་ཡར་རྒྱས་འགྱོ། ཏེ་གཞན་རྒྱལ་ཁབ་དང་གཅིག་ཁར་ཏེ་འདྲན་འདྲ་སྦེ་ང་བཅས་ཀྱི་རྒྱལ་ཁབ་ལས་ཏེ་འདྲན་འདྲ་སྦེ་ཕྱག་ལཱ་མཛད་ཚུགས་ཟེར་ཞུ་ནི་ཨིན་ལགས། ད་དེ་དང་འདྲཝ་སྦེ་ད་རྒྱལ་ཁབ་འདི་ང་བཅས་རྒྱལ་ཁབ་འདི་ཉིནམ་ཅིག་ཉིནམ་ཅིག་ཡར་རྒྱས་འགྱོ་བའི་སྒང་ལས་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ང་བཅས་ཀྱི་རྟེན་གཞི་ད་ང་བཅས་ཀྱི་ད་རྟེན་གཞི་འདི་ཚུ་ཡང་ཉིནམ་ཅིག་ཉིནམ་ཅིག་ཡར་རྒྱས་འགྱོ་འོང་ལགས། ད་ང་བཅས་ད་རྫོང་ཁག་20་འདི་ནང་ལུ་ཏེ་རྟེན་གཞི་གི་ཚད་གཞི་ཡང་ཏེ་ཡར་རྒྱས་འགྱོ་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་གྱི་གོ་སྐབས་ཏེ་སྦོམ་སྦེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ད་གོ་རིམ་གསུམ་པའི་གི་ནང་ལུ་ད་ང་བཅས་ཀྱི་རྒྱལ་ཡོངས་གནས་ཚད་ཀྱི་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ནཱ་ལས་མར་ལུ་གོ་རིམ་བཞི་པ་འདི་ནང་ལུ་ཏེ་འདེམས་ངོ་ཁོ་ར་གི་བར་ན་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་གེ་ཞུ་ནི། ཨ་ནི་འབདཝ་ད་ལུ་ད་ཧེ་མ་འབད་བ་ཅིན་ཁོ་འདེམས་ངོ་ཚུ་གི་བར་ན་ལུ་དྲི་བ་འབདཝ་ད་ལགས། ད་ཧེ་མ་ད་ཁོ་ར་གཅིག་གིས་གཅིག་ཁ་སླབ་འབད་ཞིནམ་ལས་ཁྱོད་ཀྱིས་ང་ལུ་དྲི་ང་གིས་ཁྱོད་ལུ་དྲི་གེ་ཟེར་དེ་སྦེ་དེ་ཞུ་ནི་ལགས། དེ་ཅིག་གི་ཐད་ཁར་འབདཝ་ད་ལུ་ད་འདེམས་ངོ་དང་པ་འདི་གིས་ག་ལུ་དྲི་ན་ང་བཅས་ཀྱིས་མི་ཤེས། དེ་ཡང་ཁ་ཅིག་གདམ་འཐུ་གི་ཐོག་ལས་འཐུ་དགོ་ཞུ་ནི་ལགས། ཨ་ནི་འབདཝ་ད་ལུ་ཅིག་འདེམས་ངོ་ཚུ་གི་ཐུགས་ཁ་ལུ་ལགས་རང་གི་མཚན་འདི་ཐོབ་འགྱོཝ་ཅིག་འབད་བ་ཅིན་ལོག་སྟེ་ར་ཐུགས་འདི་བཀའ་དྲིན་བསྐྱང་གནང་ཞུ་གེ་ལགས། ལགས་སོ། འདེམས་ངོ་དང་པ་ལགས། ད་དྲི་བ་ཞུ་ནི་གི་སྐར་མ་གཅིག་ལན་གསུང་ནི་གི་སྐར་མ་གཉིས་ལགས། ཏར་བིར་ཅོ་ཧཱན་ལགས། ལགས་སོ། ལགས། གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་གི་ཁས་བླངས་གསལ་བསྒྲགས་ལགས། ད་ང་ནཱ་གི་ཁས་བླངས་གསལ་བསྒྲགས་ཀྱི་ནང་ལས་སྦེ་དྲི་བ་བཀོད་གེ་ཟེར་ཞུ་ནི་ལགས། ད་ལྟ་བཤལ་ཟེར་ནཱ་གིས་ད་ཅི་ལས་གསུངས་དེས་པ་ལགས། ད་ང་བཅས་རྩི་རང་རྫོང་ཁག་ནང་ལུ་འབད་བ་ཅིན་ལགས། ལྟ་བཤལ་ཡར་རྒྱས་གཏང་ནི་གི་དོན་ལས་ཏེ་ནཱ་གི་ཐབས་ལམ་ཚུ་ག་དེ་སྦེ་ཡོད་ག་ལགས། ཏེ་དེ་བཅའ་ཁྲིམས་དང་གཅིག་ཁར་ག་དེ་སྦེ་ནཱ་གིས་འབྲེལ་བ་འཐབ་ནི་ཨིན་ན་ལགས། ཏེ་ཨ་ནི་མདོར་བསྡུས་ཅིག་སྦེ་ཏེ་མི་མང་ལུ་གསུང་གནང་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་ལྟོ་ང་བཅས་རྩི་རང་རྫོང་ཁག་ཙམ་ཅིག་མེན་པར་ང་བཅས་རྒྱལ་ཁབ་གཞན་ཁར་རྫོང་ཁག་20་ནང་ལུ་ཏེ་གང་བ་ལེགས་ཤོམ་གྱི་དྲི་བ་གནམ་མེད་ས་མེད་ཁག་ཆེ་ཏོག་ཏོ་དྲི་བ་ཨིན་ཟེར་ཞུ་ནི། རྒྱལ་ཁབ་ག་ཏེ་ར་འབད་རུང་ཏེ་ལྟ་བཤལ་པ་གི་ཡར་རྒྱས་དང་གོང་འཕེལ་འདི་མངམ་འགྱོ་སྟེ། འདི་དང་འདྲཝ་སྦེ་རྩི་རང་རྫོང་ཁག་ནང་ལུ་ལྟ་བཤལ་པ་ང་བཅས་ཀྱིས་བཙུགས་ཚུགས་པ་ཅིན་ཏེ་མི་སེར་ཆ་མཉམ་ལུ་ཏེ་གང་བ་དགའ་ཏོག་ཏོ་དང་སྐྱིད་ཏོག་ཏོ་མེད་པར་ཡར་རྒྱས་གོང་འཕེལ་འགྱོ་འོང་ཟེར་ཞུ་ནི། དང་པ་ནང་ལུ་ཏེ་ལྟ་བཤལ་པ་གི་ཚོང་བཙུགས་ད་ང་བཅས་ར་ནཱ་ཁྲོམ་ནང་ཁྲོམ་ཁང་ཁྲོམ་ཁ་ཁྲོམ་དེ་ལས་ནཱ་ཟ་ཁང་འདི་ཡར་རྒྱས་འགྱོཝ་ཨིན། གཉིས་པ་ལུ་ང་བཅས་རྩི་རང་རྫོང་ཁག་ནང་ལུ་ང་བཅས་ག་ར་སོ་ནམ་ལས་ད་སོ་ནམ་ལས་དཔལ་འབྱོར་ཐོབ་པའི་འདི་སོ་ནམ་གྱི་རང་སོན་ཚོང་འབྲེལ་འདི་ཡང་ཡར་རྒྱས་འགྱོ་འོང་། འདི་དང་འདྲཝ་སྦེ་ང་བཅས་རྩི་རང་རྫོང་ཁག་ནང་ལུ་ལྟ་བཤལ་པ་གི་མི་ཆ་མཉམ་ལུ་ར་ཏེ་ཡར་རྒྱས་འགྱོ་འོང་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཏེ་ད་ལྟོ་གི་ནང་ལུ་ཏེ་བྱ་རིམ་གྱི་ནང་ལུ་འབད་བ་ཅིན་ཏེ་འདེམས་ངོ་ཁོ་ར་གི་བར་ན་ལུ་ཏེ་དྲི་བ་དྲིས་ལན་གྱི་བྱ་རིམ་འདི་འགོ་བཙུགས་ཏེ་གི་སྦེ་ཡོད་ཞུ་ནི་ལགས། ཨིན་དེ་ར་འབད་རུང་ད་རུང་ར་གནས་ཚུལ་གྱི་ཏེ་དུས་ཚོད་འདི་རེ་མ་ལུ་བརྟེན་ཏེ་གི་སྦེ་གནས་ཚུལ་གྱི་བམ་ཅིག་ལེན་དགོ་ནི་མས། ཨིན་དེ་ར་འབད་ཅི་ཏེ་ཡང་ཅིན་ག་གི་ནཱ་ལས་རིམ་གཟིགས་མི་ཡོངས་ལུ་ཡང་ཞུ་དོ། ངེའི་མཉམ་རོགས་ཚུ་གིས་ཡང་ཏེ་ཞུ་དང་ཞུ་བཞིན་དུ་ར་ཡོད། ཏེ་ད་རེས་ནཱ་མཇལ་མི་ཚུ་ལུ་ང་ཡང་ཅིན་ཞུ་དོ་ཞུ་ནི་ལགས། འདེམས་ངོ་ཚུ་གི་བར་ན་ལུ་ཏེ་དྲི་བ་དང་བསྟུན་མི་གི་ལན་ཚུ་ག་དེ་སྦེ་གསུང་གནང་དེས་ག་མི་མང་ལུ་ཞུ་གནང་དེས་ག་དེ་ཚུ་ནཱ་བུ་གིས་ར་མཁྱེན་དགོ། ནཱ་བུ་གིས་ར་གཟིགས་དགོ་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་འཕྲལ་འཕྲལ་ཁར་བར་འཛུལ་འབད་དགོཔ་ཐོནམ་མས། མི་འབད་ཟེར་རུང་ཏེ་གླིང་མཇུག་སྦེ་འགྱོ་བའི་གི་ནམ་དེ་ལུ་ཏེ་གསན་མི་གིས་ཡང་མ་གོ་ཉན་མི་གིས་ཡང་མ་གོ་འབདཝ་ད་ལུ་ཏེ་ཧིང་སངས་ས་བཟོ་དགོ་པའི་འགན་ཁུར་དང་འགན་འཁྲི་དེ་ང་ལུ་ཨིནམ་ལས་བརྟེན་ཏེ་གིས་སྦེ་དེ་སྦེ་ཏེ་འབད་དགོཔ་ཐོནམ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་གིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་། དེ་ལས་ཅིག་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་གཉིས་ཀྱིས་དེ་བཟུམ་མའི་གི་འདེམས་ངོ་ཚུ་གི་བར་ན་ལུ་དངོས་མཐོང་གི་ཏེ་མི་མང་རྩོད་འགྲན་འགོ་འདྲེན་འཐབ་དགོ་མི་འདི་ར་ངོ་མ་འདི་ར་འདེམས་ངོ་ཚུ་གི་ལྕོགས་གྲུབ་འཇོན་ཐང་མཁས་ཚད་ཤེས་ཚད་འདི་དམིགས་བསལ་དུ་མི་མང་ལུ་སྟོན་ནི་གི་དོན་ལུ་ཨིན་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་ང་བཅས་ར་མཁས་ཚད་ལྡན་པའི་ཚོགས་རྒྱན་བཙུགས་མི་ཚུ་གིས་གདམ་ཁ་འདི་ལེགས་ཤོམ་སྦེ་འབད་ཚུགས་ནི་གི་དོན་ལས་ཏེ་ང་བཅས་ར་གི་ག་ར་གིས་འཛོལ་བ་རྐྱབ་མི་འབད་བར་ཏེ་ལེགས་ཤོམ་སྦེ་འབད་ཚུགས་ནི་གི་དམིགས་གཏད་ དེ་སྦེ་ཨིན་པ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་སྦེ་ཕུལ་དང་ཕུལ་བཞིན་དུ་ར་ཡོད་ཞུ་ནི་ལགས། དེ་ག་ར་གིས་ཐུགས་ཁར་བསྣམས་ཏེ་བཀའ་དྲིན་བསྐྱང་གནང་ཞུ་ནི། ཏེ་ད་ལྟོ་གི་ནང་ལུ་ཏེ་དྲི་བ་དྲིས་ལན་གྱི་ནང་ལུ་ཏེ་གོ་སྐབས་ཅིག་ལས་བརྒལ་ཕུལ་མ་ཚུགས། ཏེ་ད་མ་གནས་ཚུལ་གྱི་ཤུལ་ལས་ཏེ་ལོག་འཕྲོ་མཐུད་དེ་ལས་རིམ་འདི་འགོ་འདྲེན་འཐབ་པའི་སྐབས་ལུ་ཏེ་འཕྲོ་མཐུད་དེ་སྦེ་ར་ཕུལ་གེ་ཞུ་ནི། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ཡང་བསྐྱར་དུ་ཏེ་རྩི་རང་རྫོང་ཁག་ནང་ལས་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་གི་ནང་ལུ་ཏེ་ང་བཅས་ར་ཁོ་འདེམས་ངོ་ཚུ་གི་བར་ན་གི་ཏེ་དྲི་བ་དྲིས་ལན་གྱི་ལས་རིམ་འདི་འགོ་བཙུགས་ཏེ་གིས་སྦེ་ཏེ་འདེམས་ངོ་དང་པ་གིས་ཏེ་དྲི་བ་འདི་བཀོད་དེ་གིས་སྦེ་ཏེ་ལན་འདི་ཡང་ཏེ་ཞུ་སྟེ་གིས་སྦེ་ཏེ་དེ་སྦེ་མཇུག་བསྡུ་ཡི་ཞུ་ནི་ལགས། ད་འདེམས་ངོ་གཉིས་པ་བཀྲ་ཤིས་ནོར་བུའི་ཁ་ཐུག་ལས་དྲི་བ་ལགས། ལགས་སོ། ཉིམ་སྐར་མ་ཤར་བ་ལུ་ཨིན་པས་ཟེར་ཞུ་ནི། ལགས་སོ། ད་ལྟོ་ཡང་འདེམས་ངོ་བཀྲ་ཤིས་ནོར་བུ་གིས་འབད་བ་ཅིན་ཏེ་ཉིམ་སྐར་མ་ཤར་བ་ལུ་དྲི་བ་བཀོད་ནི་གི་གོ་སྐབས་ལགས། ལགས་སོ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་འདེམས་ངོ་ཉིམ་སྐར་མ་ལུ་དྲི་བ་འབད་བ་ཅིན་གལ་སྲིད་ནཱ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་རྩི་རང་རྫོང་ཁག་ལུ་ནཱ་གི་དཔྱད་དོན་ཅིག་ཏེ་ཕྱག་ལཱ་ག་ཅི་བཟུམ་ཅིག་མཛད་ནི་ཨིན་ན་ཏེ་མི་མང་ཡོངས་ལུ་ཏེ་གསལ་རི་རི་སྦེ་ཞུ་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། དྲི་བ་བཀོད་མི་འདི་ལུ་ལགས། ད་གལ་སྲིད་ག་དེམ་ཅིག་སྦེ་ང་གིས་བཙག་འཐུ་འདི་གྲུབ་པ་ཅིན་ཏེ་རྩི་རང་རྫོང་ཁག་ལུ་ང་གིས་ཏེ་དཔྱད་དོན་གྱི་ལཱ་ག་ཅི་བཟུམ་ཅིག་ཏེ་བཏོན་ནི་ཨིན་ན་ཟེར་བའི་གི་དྲི་བ་ཨིན་མས། ཏེ་འདི་ལུ་ང་གིས་ཕྲང་སྟེ་ར་ཞུ་དགོ་པས། ཧེ་མ་ང་བཅས་ར་གི་སྤྱི་ཚོགས་དང་པ་དང་གཉིས་པའི་སྐབས་ལས་ར་ཏེ་མ་པ་ཕྱག་ལཱ་འདི་ཚུ་རྒྱལ་ཡོངས་ཚོགས་སྡེ་གི་འཐུས་མི་འདི་ཚུ་གིས་ཕྱག་ལཱ་འདི་ཚུ་མ་མཛདཔ་འདི་མེན་མས་ལགས། ཁོང་ར་གིས་ཤེས་ཤེས་མཐོང་མཐོང་གི་ཕྱག་ལཱ་མཛད་གནང་ནུག་ལགས། དེ་འབདཝ་ད་ལུ་ངེ་གི་སེམས་ཁ་ལུ་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འཐུས་མི་གི་འགན་ཁུར་དང་འགན་འཁྲི་འཁྲིལ་ཏེ་ཏེ་ཕྱག་ལཱ་ངོ་མ་ཅིག་ང་བཅས་ཀྱི་མི་སེར་འདི་ཚུ་དང་མཉམ་བསྟུན་གྲོས་ཀྱི་ཐོག་ལས་སྦེ་ལགས། གྲོས་བསྟུན་བསྟུན་གྲོས་ཀྱི་ཐོག་ལས་བསྟུན་གྲོས་སྦུག་ན་བཙུགས་ཏེ་མི་སེར་གྱི་དཀའ་ངལ་འདི་ཚུ་ག་ཅི་ཡོདཔ་ཨིན་ན་ཨ་ནི་འདི་ཚུ་ལེགས་ཤོམ་སྦེ་ར་བསྟུན་གྲོས་སྦུག་ན་བཙུགས་ཏེ་བསྐྱར་ཞིབ་འབད་མི་འདི་ཨིན་མས་ཟེར་དེ་སྦེ་ཞུ་གེ་ལགས། ཏེ་མ་པ་ཕྱག་ལཱ་འདི་དེ་སྦེ་མཛད་ཡང་མཛད་མཛདཔ་འོང་། དེ་འབདཝ་ད་ངེ་གི་སེམས་ཁ་ལུ་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ལས་ཡང་ལྷགཔ་སྦེ་ལེགས་ཤོམ་སྦེ་མི་སེར་འདི་ཚུ་དང་མཉམ་ལགཔ་མཐུད་དེ་བསྟུན་གྲོས་སྦུག་ན་བཙུགས་ཏེ་མི་སེར་གྱི་དཀའ་ངལ་འདི་ག་ཅི་ཨིན་ན་ཏེ་ངོ་མ་སྦེ་ར་ཁོང་དང་མཉམ་ང་བཅས་གཡུས་སྒོ་ནང་ལས་ཕར་འབད་དེ་འབད་རུང་རྒེད་འོག་ནང་ལས་ཕར་འབད་དེ་འབད་རུང་རྫོང་ཁག་ནང་ལས་ཕར་འབད་དེ་འབད་རུང་ར་བསྟུན་གྲོས་ལེགས་ཤོམ་སྦེ་རྐྱབ་ཞིན་ན་ང་བཅས་ཀྱིས་འདི་གི་སྙན་ཞུ་འདི་ལེགས་ཤོམ་སྦེ་ལེན་ཞིན་ན་ཏེ་འབྲེལ་བ་ཡོད་པའི་གི་ཏེ་བདག་སྐྱོང་ཏེ་དེ་ལས་ལས་ཁུངས་ལྷན་ཁག་འདི་ཚུ་དང་མཉམ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་འདི་གི་དཀའ་ངལ་འདི་ཚུ་ང་བཅས་ཀྱིས་འབག་ཞིན་ན་ཏེ་ང་བཅས་ཀྱིས་འབད་ཚུགས་ཚུགསཔ་སྦེ་ང་བཅས་ཀྱིས་ཚོགས་སྡེ་ནང་ལུ་ཏེ་གསུང་གྲོས་གནང་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཨིན་མས། ཏེ་ཨ་ནི་བཟུམ་གྱི་ལཱ་འདི་ང་གིས་གདོང་ཁ་ནཱ་ལས་ཕར་འབད་ནི་གི་ཁས་བླངས་ཨིན་ཟེར་དེ་སྦེ་ཞུ་གེ་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་གསུམ་པ་ཏེ་སངས་རྒྱས་སྟག་སྣ་གི་ཁ་ཐུག་ལས་ལགས། ར་མེཤ་ཆེ་ཏྲི་བྷན་ཌ་རི་ལགས། ལགས་སོ། འདེམས་ངོ་སངས་རྒྱས་སྟག་སྣ་གི་ཏེ་དྲི་བ་འདི་ར་མེཤ་ཆེ་ཏྲི་བྷན་ཌ་རི་ལུ་ལགས། ད་ང་རའི་གི་དྲི་བ་འདི་ར་མེཤ་ལུ་ད་ག་ཅི་ཨིན་ག་ཟེར་བ་ཅིན་ད་མི་སྡེ་དང་ཉམ་ཆུང་ལུ་ཞབས་ཏོག་ག་དེ་སྦེ་ནཱ་གིས་ཞུ་ནི་སྨོ་ཟེར་ཞུ་ནི་ལགས། ངེའི་དྲི་བ་འདི་ལགས། ལགས་སོ། ད་འདེམས་ངོ་ར་མེཤ་ཆེ་ཏྲི་ཁ་ཐུག་ལས་ལན་ལགས། སྐར་མ་2་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ནཱ་གི་དྲི་བ་གི་ལན་འདི་ང་གིས་ཐད་ཀར་ར་ཕོག་མ་ཚུགས་རུང་ཏེ་ད་གཙོ་བོ་ར་ང་བཅས་མི་སྡེ་ལུ་དགོ་དགོཔ་མི་སྡེ་ནང་ལུ་དགོ་དགོཔ་འདི་ང་བཅས་ག་ར་མི་སེར་ལུ་ཕན་ཐོགས་ནི་མས། འདི་དང་འབྲེལ་ཏེ་སྦེ་ཏེ་ང་བཅས་ཀྱིས་ཏེ་ད་མི་སྡེ་ལུ་ང་བཅས་ལཱ་དང་བྱ་བ་ག་ཅི་ར་འབད་རུང་ཏེ་རྩ་ཁྲིམས་དང་ལྟར་དུ་སྦེ་ང་བཅས་ཀྱིས་ལཱ་འདི་འབད་དགོཔ་འདི་ཁག་ཆེ། འདི་དང་འཁྲིལ་ཏེ་སྦེ་ང་བཅས་ལཱ་དང་བྱ་བ་ག་ཅི་གདོང་ཁར་ཡོད་རུང་ཏེ་ང་གིས་འདི་དང་ཉམས་མྱོང་གི་འཁྲིལ་ཏེ་གིས་སྦེ་ང་གིས་འདི་ལུ་སྤྱན་ཟུར་བཀོདཔ་སྦེ་ར་ཐེབས་སྦེ་ར་ ཏེ་མི་སེར་ལུ་ད་ནཱ་ལས་ཏེ་བཙག་འཐུ་གྲུབ་སྦེ་བཟོ་འདྲཝ་ཅིག་འབད་བ་ཅིན་འདི་ལུ་སྤྱན་ཆུ་བཀལ་ནི་ཞུ་ནི་ལགས་སོ། ལགས་སོ། ད་འདེམས་ངོ་ར་མེཤ་ཆེ་ཏྲི་ཁ་ཐུག་ལས་ལགས། ཀུན་སྐྱིད་དབང་མོ་ལགས། ལགས་སོ། ད་ར་མེཤ་ཆེ་ཏྲི་ཁ་ཐུག་ལས་དྲི་བ་འདི་ཀུན་སྐྱིད་དབང་མོ་ལུ་ཨིན་པས་ཞུ་ནི་ལགས་འདེམས་ངོ། ཏེ་ང་བཅས་རྩི་རང་རྫོང་ཁག་ནང་གཙོ་བོ་ར་ང་བཅས་སོ་ནམ་གྱི་ལཱ་ལས་བརྟེན་ཏེ་གིས་སྦེ་ང་བཅས་གཡུས་སྒོ་ཚུ་ནང་ང་བཅས་མི་སེར་འདི་ཚུ་ཏེ་སྡོད་དོ་མས། ཏེ་སོ་ནམ་གྱི་ལཱ་ལུ་ཏེ་སྤྱན་ཆུ་ག་དེ་སྦེ་བཀལ་ནི་དང་འདི་ལུ་ཐབས་ལམ་དང་འདི་ལུ་ཚོང་ལཱ་འདི་ཚུ་ཏེ་ག་དེ་སྦེ་ནཱ་གིས་ཏེ་བཙག་འཐུ་གྲུབ་སྦེ་འགྱོ་བ་ཅིན་ཏེ་འདི་ལུ་ག་དེ་སྦེ་ཐབས་ལམ་འབད་ནི་ཞུ་ནི། ཏེ་སོ་ནམ་གྱི་ལཱ་ལུ་བརྟེན་ཏེ་གིས་དྲི་བ་ཅིག་ཨིན་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་དྲི་བ་འདི་ཏེ་སོ་ནམ་གྱི་ལཱ་ལུ་ད་རུང་ཧེང་སྐལ་ག་དེ་སྦེ་མི་སེར་ཚུ་ལུ་སྤྱན་ཆུ་བཀལ་བཅུག་ན་ཟེར་བའི་གི་དྲི་བ་ཨིན་མས་ལགས། ཏེ་དང་པ་ར་ཧ་གོ་དགོཔ་འདི་ང་བཅས་རྩི་རང་རྫོང་ཁག་གི་མི་སེར་ཚུ་སོ་ནམ་དང་སྒོ་ནོར་གྱི་ལཱ་ལུ་འདི་རང་བཞིན་གྱིས་ར་སྤྱན་ཆུ་བཀལ་ཏེ་ར་བཞུགས་ཡི་ཟེར་དེ་སྦེ་ཞུ་ནི། ཏེ་དེ་འབད་རུང་ད་རུང་ལྷག་སྟེ་ད་ལྟོ་བཀལ་དགོཔ་ཡང་མངམ་སྦེ་བཀལ་དགོཔ་འདི་ག་ནི་བ་གལ་ཆེ། འདི་ག་ཅི་སྦེ་སྨོ་ཟེར་བ་ཅིན་དང་པ་ང་བཅས་ར་སོ་ནམ་གྱི་ལཱ་ལས་སྦེ་ཏེ་ང་བཅས་ག་ར་ལུ་ཏེ་གཡོག་གི་གོ་སྐབས་འདི་འདི་ནང་ལས་ཐོནམ་ཨིན་ཟེར་ཞུ་ནི་ལགས། ཏེ་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ཏེ་སོ་ནམ་གྱི་ལཱ་འདི་ནང་ལས་འབད་དེ་གིས་སྦེ་ཏེ་ང་བཅས་ར་གཞན་ཕར་ཁྲོམ་ཁ་ལས་ཕར་འགྱོ་མི་དགོ་ལགས། ང་བཅས་རའི་གི་ལཱ་གཡོག་གི་གོ་སྐབས་འདི་བཟོ་ཚུགས། ཏེ་སོ་ནམ་གྱི་ཏེ་ཐོན་ཕན་འདི་ང་བཅས་རྩི་རང་རྫོང་ཁག་ལུ་འབད་བ་ཅིན་སྨན་མ་བཏབ་པའི་གི་ཏེ་ཚོད་བསྲེ་ཏེ་འདི་རྐྱངམ་ཅིག་མེན་པར་འབྲུ་སྣ་དགུ་པའི་གི་དགུ་ཚོགས་པའི་གི་ས་གནས་ཅིག་སྦེ་དེ་ནང་ལུ་ཤིང་འབྲས་ཧམ་པ་མ་འདྲཝ་ལེ་ཤ་ར་ཚོགས་པས་ལགས། ཏེ་འདི་ཚུ་ནང་སྤྱན་ཆུ་བཀལ་བ་ཅིན་གོང་ཡང་ག་ནི་བ་བབ་ཆེ་ཏོག་ཏོ་སྦེ་ང་བཅས་ཀྱིས་ཐོབ་ཚུགས་ལགས། དེ་འབདཝ་ད་ནཱ་གིས་དྲི་བ་བཀོད་པའི་ཁ་སྐོང་ཅིག་ང་གིས་ཞུ་བ་ཅིན་ང་བཅས་ད་ལྟོ་ང་བཅས་རྩི་རང་རྫོང་ཁག་ནང་འབད་བ་ཅིན་ཨེ་ལར་ཇི་གི་ནད་གཞི་ཐོབ་སྟེ་འདུག། ཏེ་དེ་འབདཝ་ད་ལུ་ཏེ་ང་གིས་དྲི་བ་ནཱ་གིས་བཀོད་པའི་ལྷགཔ་ཅིག་ཏེ་ང་གིས་ཞུ་བ་ཅིན་མི་སེར་ཚུ་ལུ་གོ་བ་བརྡ་སྤྲོད་བྱིན་ནི་འདི་ཨེ་ལར་ཇི་ལུ་འོང་འབབ་མངམ་འོངམ་མས་མནོ་སྟེ་མི་སེར་ག་ར་གིས་ཨེ་ལར་ཇི་རྐྱངམ་ཅིག་བཙུགསཔ་མས་ལགས། དེ་འབདཝ་ད་ལུ་གལ་སྲིད་ག་དེམ་ཅིག་སྦེ་ཨེ་ལར་ཇི་ལུ་ནད་གཞི་ཐོབ་སྟེ་གིས་སྦེ་ཨེ་ལར་ཇི་གི་ཤིང་འདི་ཤི་སོང་པ་ཅིན་ཁོང་ལུ་འོང་འབབ་མིན་འདུག། ཨ་ནི་འབདཝ་ད་ལུ་ཨེ་ལར་ཇི་རྐྱངམ་ཅིག་ལུ་སྤྱན་ཆུ་མ་བཀལ་བར་གཞན་མི་ཚལ་ལུ་ཏེ་གཞན་མི་ཀེ་བ་རེ་ལུ་ཡང་ཏེ་སྤྱན་ཆུ་བཀལ་དགོ་ཟེར་ངེའི་ཁ་ཐུག་ལས་དྲི་བ་འདི་བ་ལྷག་སྦེ་ལན་ཅིག་ཐེབས་ཚུགས་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་མིག་དམར་རྡོ་རྗེ་བླ་མ་གིས། ལོཀ་ནཱཐ་ཏི་ཝ་རི་ལགས། ལགས་སོ། ད་མིག་དམར་རྡོ་རྗེ་བླ་མ་གི་ཁ་ཐུག་ལས་ཏེ་ལོཀ་ནཱཐ་ཏི་ཝ་རི་ལུ་དྲི་བ། ད་རིས་ནངས་པ་ང་བཅས་ན་གཞོན་ཚུ་ང་བཅས་ཀྱི་ཕམ་རྒས་ཤོས་དང་དེ་ལས་ཕམ་རྐྱངམ་ཅིག་གཡུས་ཁ་ནང་བཀོ་བཞག་སྦེ་མང་ཤོས་ར་ཁྲོམ་ནང་ལས་ཕར་འཛུལ་ཏེ་འདུག་ལགས། ག་དེམ་ཅིག་སྦེ་ནཱ་བུ་གིས་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ལགས། ན་གཞོན་ཚུ་ལུ་ག་བཟུམ་ཅིག་སྦེ་གོ་བ་བརྡ་སྤྲོད་ནི་དང་ལོག་ཕར་གྲོང་གསེབ་ནང་ལས་འབོ་ནི་གི་ཐབས་ལམ་དང་ག་དེ་སྦེ་བཏོན་ནི་ན་དེའི་སྐོར་ལས་ཞུ་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ད་རིས་ནངས་པ་ན་གཞོན་དང་འབྲེལ་བའི་ཐབས་ཤེས་དང་ཐབས་ལམ་འདི་བཏོན་དགོཔ་འདི་འདུག་ལགས། ག་ཅི་སྦེ་ཞུ་བ་ཅིན་ད་རིས་ནངས་པ་ང་བཅས་ན་གཞོན་འདི་ཚུ་མཐོ་རིམ་ཤེས་ཚད་མཐར་འཁྱོལ་སྦེ་ཡང་ན་སློབ་རིམ་12པ་མཐར་འཁྱོལ་སྦེ་10མཐར་འཁྱོལ་སྦེ་ཁྲོམ་ཁ་ལས་ཕར་རང་གི་གཡུས་བཀོ་བཞག་སྦེ་འགྱོ་ནི་འདུག། འདི་ཐད་ཀར་དུ་ཉོ་བྱེད་ལག་ལེན་འཐབ་ནི་འདུག། འདི་ལུ་ང་གིས་ང་འབད་བ་ཅིན་བཀག་ཐབས་ག་བཟུམ་ཅིག་འབད་ནི་ཟེར་བ་ཅིན་རང་གི་སོ་ནམ་གྱི་ལཱ་ནང་སྤྱན་ཆུ་བཀལ་བ་ཅིན་ཏེ་དཔེ་འབད་བ་ཅིན་ཕར་ང་བཅས་དུང་ལ་སྒང་རྒེད་འོག་ནང་བཟུམ་ཅིག་འབད་བ་ཅིན་ཀ་ལན་མོཊ་བཟུམ་ཅིག་འདུག་ལགས། ཁོ་གིས་ང་བཅས་སོ་ནམ་གྱི་ལཱ་ནང་སྤྱན་ཆུ་བཀལ་ཏེ་གིས་སྦེ་ད་རིས་ནངས་པ་འོང་འབབ་མང་ཤོས་ཅིག་འགྱོ་དོ་ལགས། དེ་འབད་ནི་འདི་གིས་འདི་དང་འདྲཝ་སྦེ་ད་ན་གཞོན་འདི་ཚུ་ལུ་ཐབས་ཤེས་དང་ཐབས་ལམ་སོ་ནམ་གྱི་ལཱ་ནང་ཡང་འོང་འབབ་མང་ཤོས་འོང་མི་འདི་ཀི་ཝི་འདུག། གི་རའུནཌ་ཨེ་པཱལ་འདུག། ཨེ་ལའི་ཅི་འདུག། འདི་ཚུ་ལུ་སྤྱན་ཆུ་བཀལ་ཏེ་གིས་སྦེ་ང་བཀག་ཐབས་འབད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་སྐྱིད་ལྕོག་མའི་ཁ་ཐུག་ལས་དྲི་བ་འདི། སྣ་རྡོ་རིན་ཆེན་ལུ་ལགས། ལགས་སོ། སྣ་རྡོ་རིན་ཆེན་ལུ་དྲི་བ་བཀོད་གནང་ལགས། ང་བཅས་རྩི་རང་རྫོང་ཁག་ལས་འབད་བ་ཅིན་ཏེ་ད་ལྟོ་འདེམས་ངོ་12ཡོད་ལགས། འདེམས་ངོ་12ཀྱི་ནང་ན་ལུ་ཏེ་ང་བཅས་ཨམ་སྲུ་ཅིག་ཏེ་དེ་སྦེ་ཐོན་ཏེ་སྦེ་ཡོད། ཏེ་ནཱ་གིས་འབད་བ་ཅིན་དེ་སྦེ་ང་བཅས་ཨམ་སྲུ་ཚུ་ཡང་རྩིས་ཚོགས་ནང་ལུ་བཅའ་མར་གཏོགས་ནི་འདི་གལ་ཆེ་ག་ཟེར། གལ་ཆེ་བ་ཅིན་ག་ཅི་སྦེ་གལ་ཆེཝ་ཨིན་ན། གལ་མ་ཆེ་བ་ཅིན་ག་ཅི་སྦེ་གལ་མ་ཆེཝ་ཨིན་ན། ནཱ་གིས་བསམ་འཆར་ཅིག་ཞུ་གནང་། བཀའ་དྲིན་ཆེ་ལགས། ད་ད་རེས་ང་བཅས་ར་རྒྱལ་ཁབ་ཀྱི་མི་སེར་ག་ར་གིས་གཟིགས་ས་ཨིན་ལགས། དེ་ནང་དེ་ཉིད་ལས་ང་བཅས་རྩི་རང་རྫོང་ཁག་གི་མི་སེར་ག་ར་གིས་མཁྱེན་ཏེ་ར་ཡོད་ལགས། ང་བཅས་འདེམས་ངོ་12ཐོན་ཏེ་ཡོད་ས་ལས་གཅིག་ཨམ་སྲུ་ཨིན་ལགས། ཏེ་དེ་སྦེ་བཅའ་མར་གཏོགས་དེ་སྦེ་ཐོན་གནང་མི་འདི་ལུ་ང་བཅས་ར་གི་ཨམ་སྲུ་འདི་ཚུ་ལུ་བརྩོན་ཤུགས་བསྐྱེད་ནི་གི་གོ་སྐབས་ལེན་ནི་གི་ལམ་བཟང་པོ་ཅིག་འདི་ཨིན་པས་ཟེར་མཇལ་དོ་ལགས། དེ་དང་གཅིག་ཁར་ང་བཅས་ར་ཨམ་སྲུ་འདི་ཚུ་གི་དོན་ལུ་དཔེ་སྟོན་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་སྦེ་དེ་དང་གཅིག་ཁར་ང་རའི་ཁ་ཐུག་ལས་ད་གཅིག་འདི་ང་བཅས་ར་ཨམ་སྲུ་ཨིན་ཟེར་སླབ་ཅི་ར་ག་ར་གདོང་ཁར་བསྟན་བཞག་པ་ཅིན་དེ་ནང་ལུ་ང་བཅས་ར་རང་རང་སོའི་གི་ལྕོགས་གྲུབ་དང་ཁྱད་ཆོས་བཟང་པོ་འདི་སྟོན་དགོཔ་འདི་ག་ནི་བ་གལ་ཆེ་ལགས། དཔེ་འབད་ཞུ་ན་སེམས་ཅན་སྟག་ལུ་སྟག་གི་འཇིགས་སྣང་དང་གཟིག་ལུ་གཟིག་གི་འཇིགས་སྣང་ཡོད་ལགས། དཔེ་འདི་སྟག་འདི་ཕོ་སྐྱེས་སྦེ་བཞག་པ་ཅིན་ཨམ་སྲུ་འདི་གཟིག་ཨིན་པས་ལགས། སྟག་ལུ་སྟག་གི་ལྕོགས་གྲུབ་ཡོད། གཟིག་ལུ་གཟིག་གི་ལྕོགས་གྲུབ་ཡོད་ལགས། ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་འདྲ་མཉམ་དང་གོ་སྐབས་འདི་མི་སེར་ལུ་ཕོ་སྐྱེས་དང་ཨམ་སྲུ་ཟེར་དབྱེ་བ་ཕྱེ་སྟེ་མེད་པར་ག་ར་འདྲ་མཉམ་སྦེ་གནང་སྟེ་ཡོདཔ་ལུ་བརྟེན་ཏེ་དེ་ནང་ལུ་ཨམ་སྲུ་འདི་ཚུ་གིས་གྲལ་གཏོགས་སྦེ་བཅའ་མར་གཏོགས་མི་འདི་ལྕོགས་གྲུབ་དང་ཁྱད་ཆོས་སྟོན་སའི་གི་ལམ་བཟང་པོ་ཅིག་ཨིན་པའི་གུ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་གཟིག་ལུ་གཟིག་གི་འཇིགས་སྣང་འདི་སྟོན་སའི་གི་ས་གོ་ལམ་བཟང་པོ་ག་ཅི་སྨོ་ག་ཅི་སྦེ་ཟེར་བ་ཅིན་གཟིག་གིས་ཤིང་ཐོག་ཁ་ལུ་འཛེག་ནི་འདི་ཁྱད་ཆོས་དང་ལྡནམ་ཅིག་ཨིན་ལགས། འདི་སེམས་ཅན་སྟག་ལུ་མེད། དེ་འབདཝ་ད་སྟག་ལུ་ཤུགས་དང་སྟོབས་ཤུགས་ཡོད་མི་འདི་འདི་གཟིག་ལུ་མེད། འདི་གཉིས་ཀྱི་བར་ན་ཁྱད་པར་ཡོད་དེ་གི་ར་འབད་རུང་རང་རང་སོ་སོ་གི་འཇིགས་སྣང་ཡོད། ཏེ་འདི་རང་རང་སོ་གི་ཁྱད་ཆོས་འདི་ཨིན་པས་ལགས། འདི་དང་འཁྲིལ་ཏེ་བཅའ་མར་གཏོགས་དགོཔ་འདི་གལ་ཆེ་ཟེར་ར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་སྣ་ཐུ་རིན་ཆེན་ཁ་ཐུག་ལས་དྲི་བ་འདི་ལགས། བཀྲ་ཤིས་ནོར་བུ་ལགས། ལགས་སོ། བཀྲ་ཤིས་ནོར་བུ་དྲི་བ་བཀོད་གནང་། ད་ང་བཅས་ར་རྩི་རང་རྫོང་ཁག་འདི་རྫོང་ཁག་20གི་ནང་ལས་ཏེ་བར་ན་ཁམས་ཅིག་ཁར་ལུ་སྦུག་ན་ཁམས་ཅིག་ཁར་ལུ་ཕོག་མི་ཅིག་འབདཝ་ལུ་བརྟེན་དེ་ནང་ལུ་ལུང་ཕྱོགས་ལྟེ་བ་བཟོ་ནི་གི་འཆར་གཞི་ནང་ལུ་ག་དེ་སྦེ་ཚུད་དེ་ཡོད་ག། ང་བཅས་ར་འཆར་གཞི་12ནང་ལུ་བཀོད་དེ་ཡོད་ག་མི་ཅིག་དང་དེ་ལས་ལུང་ཕྱོགས་ལྟེ་བ་སྦེ་ཐོབ་ཚུགས་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་གོ་སྐབས་བཟང་པོ་ཚུ་ག་ཅི་ར་ཐོབ་ཚུགས་ག། འདི་གི་སྐོར་ལས་མདོར་བསྡུས་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་གིས་དྲི་བ་གནང་མི་འདི་ལུ་ཏེ་ག་ནི་བ་གལ་ཆེ་བའི་གི་དྲི་བ་ཨིན་པས་ཟེར་ཞུ་ནི། ཏེ་ལུང་ཕྱོགས་ལྟེ་བ་སྦེ་ཏེ་ང་བཅས་རྩི་རང་རྫོང་ཁག་འདི་ཚུད་ཚུདཔ་འདྲཝ་ཅིག་འབད་བ་ཅིན་དེ་གི་ཁེ་ཕན་འདི་ཏེ་སྦོམ་སྦེ་ར་མཇལ་ཚུགས་ཟེར་ཞུ་ནི། དེ་ག་ཅི་སྦེ་ཟེར་བ་ཅིན་ཏེ་དང་པ་ཅིག་ལུ་ཏེ་མི་སྡེ་གི་དཀའ་ངལ་སེལ་ཚུགས། གཉིས་པ་ལུ་ཏེ་མི་སྡེ་གི་དཔལ་འབྱོར་འདི་ཚུ་སེལ་ཚུགས། དེ་གིས་སྦེ་ཏེ་གཡོག་གི་གོ་སྐབས་ཡང་སྦོམ་སྦེ་ར་སྤྲོད་ཚུགས། དེ་འབདཝ་ལས་བརྟེན་ཏེ་གིས་དེ་གིས་དབུལ་ཕོངས་ཀྱི་དཀའ་ངལ་ཡང་སེལ་ཚུགས་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་ཧོངས་ལས་འབད་རུང་ཏེ་འདི་ལུ་ཏེ་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་སྦེ་ཏེ་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལུ་ཏེ་རང་གིས་གྲོས་འབུལ་འབད་དེ་གིས་སྦེ་ཏེ་གཙོ་རིམ་སྒྲིག་ནི་ལུ་ཏེ་རང་གིས་བརྩོན་ཤུགས་བསྐྱེད་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ཏཱ་ར་བིར་ཏེ་ཅོ་ཝན་གྱི་དྲི་བ་འདི་ལགས། ཨོམ་ན་ཐ་པ་ལགས། ལགས་སོ། ཨོམ་ན་ཐ་མ་ལུ་དྲི་བ་བཀོད་གནང་། ང་གི་དྲི་བ་འདི་ལགས། ད་རེས་ང་བཅས་རའི་རྒྱལ་ཁབ་ནང་ལུ་སློབ་གྲྭ་ལྟེ་བ་འདི་ལྷོདཔ་ད་ལུ་དེ་གིས་ང་བཅས་ལུ་ག་བ་ཕན་ཐོགས་དོ་ག་ཐོགས་དོ། དེ་ལས་ང་བཅས་ཨ་ལུ་འདི་ཚུ་ག་ར་སློབ་གྲྭ་ལྟེ་བ་ནང་སོང་། དེ་ལས་ང་བཅས་གཡུས་ཁ་ནང་ཡོད་མི་སློབ་གྲྭ་འདི་སྒོ་བསྡམས་ཏེ་ཟེར་ཞུ་ནི་ཨིན། དེ་མེན་པར་སྒོ་བསྡམ་དགོཔ་བྱུང་དེས་ཟེར་ཞུ་ནི་ཨིན། དེ་གི་བསམ་འཆར་ནཱ་གིས་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། དྲི་བ་འདི་བཀོད་གནང་མི་འདི་ལུ་ག་ཅི་འདི་བཀའ་དྲིན་ཆེ་ཞུ་ནི་ལགས། ད་ནཱ་གིས་འབད་བ་ཅིན་སློབ་གྲྭ་ལྟེ་བ་འདི་ཚུ་གི་ད་ཁེ་ཕན་ཡང་ཡོད། དེ་འབདཝ་ད་ལུ་ཏེ་ང་བཅས་ཀྱི་སློབ་གྲྭ་ཆུང་བ་འདི་ཚུ་སྒོ་བསྡམ་ད་ལུ་དེ་གིས་ མི་སེར་ལུ་དཀའ་ངལ་ར་བྱུང་དོ་ཡོད་པའི་གི་དྲི་བ་ཨིན་མས་ཞུ་ནི་ལགས། ཨ་ནི་འབདཝ་ད་ལུ་དང་པ་འདི་སློབ་གྲྭ་ལྟེ་བ་གི་ཁེ་ཕན་འདི་སྦོམ་སྦེ་ར་ཡོད་ཞུ་ནི་ལགས། ང་བཅས་ད་རེས་སློབ་གྲྭ་ལྟེ་བ་ནང་བཙུགས་ཏེ་ཡོད་པའི་གི་ཨ་ལུ་འདི་ཚུ་གིས་ཐ་ན་གསོ་སྨན་ལས་འགོ་བཙུགས་ག་ར་ཐོབ་འབདཝ་ད་ལུ་དེ་གིས་ཕམ་དང་འདི་ཚུ་ག་ར་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཞུ་ནི་ལགས། སྒྲིག་གོ་དང་འདི་ཚུ་ག་ར་ཏེ་སློབ་གྲྭ་ནང་ལས་ཐོབ་འབདཝ་ད་ལུ་འདི་ནང་ལུ་ཏེ་དྲོ་པ་གི་ལྟོ་ཉིནམ་ག་ར་འདི་ནང་ལས་ཐོབ་ནི་དེ་གིས་ད་ཕམ་དང་འདི་ཚུ་ག་ར་ལུ་ཏེ་ཁེ་ཕན་སྦོམ་སྦེ་ར་བྱུང་སྟེ་ཡོད་ཞུ་ནི་ལགས། ཨིནམ་ད་ལུ་ཏེ་ཅིག་ནཱ་གིས་གསུངས་མི་མས། ཏེ་སློབ་གྲྭ་ལྟེ་བ་འདི་སྒོ་ཕྱེ་བའི་སྒང་ལས་ཏེ་སློབ་གྲྭ་ཆུང་བ་འདི་ཚུ་རྒེད་འོག་ནང་ཡོད་པའི་གི་སློབ་གྲྭ་འདི་ཚུ་ཏེ་སྒོ་བསྡམ་ནི་མས་ཟེར་བའི་གི་ཚ་གྱང་ཅིག་ནཱ་གིས་དེ་སྦེ་ཞུཝ་ཨིན་པས། ཏེ་ཨ་ནི་སྦེ་འབདཝ་ད་ལུ་ད་ང་ར་གི་འདི་ཁས་བླངས་ནང་ལུ་ཡང་ཅིག་དེ་སྦེ་ང་གིས་རྒེད་འོག་ནང་ལས་ཕར་སྤྱི་རྣམ་འཛོམས་འདུ་གི་ནང་ལུ་ཕར་དེ་སྦེ་ཞུ་ཞུ་ནི་ལགས། འདི་སྒོ་བསྡམ་ད་པ་ཅིན་ཕམ་འདི་ཚུ་ལུ་འདི་གི་དཀའ་ངལ་དང་འདི་ཚུ་ག་དེ་སྦེ་འབྱུང་ནི་ཨིན་མས་ག་འདི་ཚུ་ང་བཅས་ཀྱིས་བགོ་བཤའ་བསྐྱིལ་བསྒྲགས་འབད་འགྱོ་བའི་གི་སྐབས་སུ་ལུ་ཡང་ཁོང་ཚུ་གིས་ང་བཅས་ལུ་དེ་སྦེ་གསུངས་ཏེ་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་འདི་ང་བཅས་ཀྱི་ད་ལྟོ་ཡོད་པའི་གི་སློབ་གྲྭ་ཆུང་བ་འདི་ཚུ་དེ་སྦེ་ར་བཞག་ཞིན་ན་འདི་ནང་ལུ་ཨ་ལུ་སློབ་ཕྲུག་འདི་ཚུ་སློབ་རིམ་བློ་གསར་ལས་འགོ་བཙུགས་སློབ་རིམ་དྲུག་པ་ཚུན་ཚོད་འདི་ནང་ལྟ་ནི་གི་གོ་སྐབས་ཐོབ། དེ་ལས་འབདན་རྐྱངམ་ཅིག་ང་བཅས་ཀྱི་སློབ་གྲྭ་ལྟེ་བ་སློབ་རིམ་བདུན་པ་ལས་འབད་བ་ཅིན་ད་སློབ་གྲྭ་ལྟེ་བ་ནང་ལུ་བཙུགས་པ་ཅིན་འདི་ཕམ་གྱིས་འབད་རུང་ཡང་དེ་སྦེ་མས། འདི་ཤེས་རིག་གི་སྤུས་ཚད་ནང་ལུ་ཡང་འདི་གིས་ཏེ་སློབ་ཕྲུག་ཨ་ལུ་ཆུང་ཀུ་ག་ར་འདི་ནང་བཙུགས་དོ་ཅིག་འབད་བ་ཅིན་ཤེས་རིག་གི་སྤུས་ཚད་ནང་ལུ་ཡང་འདི་གིས་ཉེན་ནི་མས་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ཡོད་པའི་གི་སློབ་གྲྭ་འདི་ཚུ་དེ་སྦེ་ར་བཞག་ཞིན་ན་ཏེ་སློབ་རིམ་བདུན་པ་ལས་འབད་བ་ཅིན་སློབ་གྲྭ་ལྟེ་བ་ནང་ལུ་བཙུགས་ནི་ཡོདཔ་སྦེ་ང་ར་གིས་ཁས་བླངས་ཡང་དེ་སྦེ་འབད་ཡི་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ལོཀ་ནཱཐ་ཏི་ཝ་རི་ཁ་ཐུག་ལས་ལགས། མིག་མ་རྡོ་རྗེ་ལྷ་མོ་ལགས། ལགས་སོ་ལགས། མིག་མ་རྡོ་རྗེ་ལྷ་མོ་ལུ་བཀའ་གནང་ད་ལགས་དྲི་བ། ཏེ་ང་བཅས་རའི་རྩི་རང་རྫོང་ཁག་ནང་རང་སྲོག་རང་གཅེས་ཀྱི་གྱངས་ཁ་འདི་ཡར་སེང་འགྱོ་དོ་ལགས། འདི་ལུ་ནཱ་གིས་འབད་བ་ཅིན་ཐབས་ཤེས་དང་ཐབས་ལམ་ག་ཅི་བཟུམ་འདུག་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས་ལོཀ་ནཱཐ། ད་རང་སྲོག་རང་གཅེས་ནི་གི་ཐོག་ཁར་ལྷོདཔ་ད་ལོ་2016ནང་ལུ་ལགས། ད་ང་བཅས་ན་གཞོན་ཚུ་ལོ་21ལས་31གི་བར་ན་ལུ་རང་སྲོག་རང་གཅེས་མི་འདི་29འདུག་ཟེར་ཞུ་ནི་ལགས། ཏེ་ནི་དང་འདྲཝ་སྦེ་ང་བཅས་སོ་ནམ་པ་འདི་ཚུ་ལགས་རང་སྲོག་རང་གཅེས་མི་འདི་34འདུག་ལགས། ཏེ་ང་བཅས་ག་ར་བསྡོམས་ད་ལུ་ད་ལྟོ་92འདི་རང་སྲོག་རང་གཅེས་མི་ང་བཅས་རྒྱལ་ཁབ་ནང་ལུ་འདུག་ལགས། དུས་ཀྱི་དོན་ལུ་ང་བཅས་ག་དེམ་ཅིག་སྦེ་ང་ར་གི་ཚོགས་རྒྱན་གྲུབ་འདྲཝ་ཅིག་འབད་བ་ཅིན་ལགས་རང་སྲོག་རང་གཅེས་ནི་གི་དོན་ལུ་ད་ཁོང་ལུ་ཐབས་ལམ་ག་དེ་དྲག་དྲག་ལེགས་ཤོམ་བསྟན་ཞིནམ་ལས་སྦེ་ཁོང་ལུ་ང་བཅས་ཀྱིས་ད་གཞུང་དང་གཅིག་ཁར་ལེགས་ཤོམ་སྦེ་མཐུན་ལམ་འཇོག་ཞིནམ་ལས་སྦེ་ང་བཅས་ཀྱིས་དབང་ཚད་ཚིར་པ་བཟུམ་ཅིག་སྦེ་ཏེ་ས་གནས་ཐེམ་ཁག་སོ་སོ་ནང་ལས་ཕར་འབད་དེ་འབད་ཞུ་རུང་ར་ང་བཅས་ཀྱིས་ས་གནས་གཞུང་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་ཞིནམ་ལས་སྦེ་ཡང་ན་སེམས་ཕམ་ལས་བརྟེན་ཏེ་འགྱོཝ་ཨིན་ན་ཡང་ན་ག་ཅི་ལས་བརྟེན་ཏེ་འགྱོཝ་ཨིན་ན་དེའི་སྐོར་ལས་འདི་ང་ཏན་ཏན་སྦེ་ཞུ་མི་ཚུགས་ལགས། མ་གཞི་ང་ར་ནི་བཟུམ་ཅིག་ལས་བརྟེན་མི་གི་འབདཝ་ལས་བརྟེན་ལགས། ད་དེ་བཟུམ་ཅིག་གི་ཐོག་ཁར་ལྷོདཔ་ད་ག་དེ་དྲག་དྲག་ང་བཅས་གསོ་བའི་ལྷན་ཁག་དང་ཁ་ཐུག་ལས་སྦེ་རྒྱབ་སྐྱོར་ལེན་ཞིནམ་ལས་སྦེ་ཁོང་ལུ་གོ་བ་དང་འབྲེལ་ལེགས་ཤོམ་སྦེ་སྤྲོད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ནེམ་ཀརྨ་ཤར་པའི་ཁ་ཐུག་ལས་དྲི་བ་འདི་ལགས། དཱན་ཀུ་མར་སུ་ནར་ལགས། ལགས་སོ་ལགས། དཱན་ཀུ་མར་ལུ་དྲི་བ་བཀོད་གནང་ད་ལགས། ངེ་གི་དྲི་བ་འདི་ཁྲིམས་བཟོའི་ལམ་ལུགས་ཀྱི་སྐོར་ལས་ཨིན་ཟེར་ཞུ་ནི། ཏེ་དྲི་བ་འདི་ཐད་ཀར་ཞུ་བ་ཅིན་ང་བཅས་ར་སྤྱི་ཚོགས་ལྷན་བཞུགས་ཟེར་མི་འདི་ག་ཅི་ལུ་ཧ་གོཝ་ཨིན་ན། ད་དེ་ལས་བཅའ་ཡིག་ཚུ་ག་དེ་སྦེ་ཆ་འཇོག་གྲུབ་གནངམ་ཨིན་ན་ཟེར་དེ་གི་སྐོར་ལས་དུམ་གྲ་ཅིག་གསུང་གནང་ཟེར་ཞུ་གེ་ལགས། དྲི་བ་ད་རུང་ཡང་ཚར་གཅིག་ཐད་ཀར་གསུང་བཀའ་དྲིན་བསྐྱང་གནང་ལགས། ལགས། ད་འདེམས་ངོ་ཁ་ཐུག་ལས་དྲི་བ་འདི་ད་དུམ་གྲ་ཅིག་ཧ་མ་གོ་ད་ཡང་བསྐྱར་ཏེ་དྲི་བ་འདི་ལོག་སྟེ་གསུང་གནང་ཟེར་མས་ལགས། ལགས། ཨ་ནི་ང་གི་དྲི་བ་འདི་ཁྲིམས་བཟོ་ལམ་ལུགས་ཀྱི་སྐོར་ལས་ཨིན་མས། ཏེ་ང་བཅས་ར་གི་རྒྱལ་ཡོངས་ཚོགས་སྡེ་འདི་ཡང་ཁྲིམས་བཟོ་དང་འབྲེལ་བའི་གི་འབད་ནི་འདི་གིས་ངེ་གི་དྲི་བ་འདི་འདི་དང་བཅསཔ་ཨིན་ཟེར་ཞུ་གེ། ཏེ་དྲི་བ་འདི་སྤྱི་ཚོགས་ལྷན་བཞུགས་ཟེར་མི་འདི་ག་ཅི་ལུ་ཧ་གོཝ་ཨིན་ན། ད་དེ་ལས་བཅའ་ཡིག་ཚུ་ལགས་ག་དེ་སྦེ་ཆ་འཇོག་གྲུབ་གནངམ་ཨིན་ན་ཟེར་ལགས། ཨ་ནི་ལགས། དྲི་བ་བཀོད་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱི་ཚོགས་ལྷན་བཞུགས་ཟེར་མི་འདི་ད་ང་བཅས་ག་དེ་སྦེ་ཧ་གོ་ཡི་ཟེར་བ་ཅིན་ ད་རྒྱལ་ཡོངས་ཚོགས་སྡེ་ཟེར་མི་འདི་སྲིད་དང་འབྲེལ་བ་མེད་པའི་གི་བཙུགས་སྡེ་ཅིག་ཨིན་པས་ལགས། ཏེ་རྒྱལ་ཡོངས་ཚོགས་འདུ་ཟེར་མི་འདི་སྲིད་དང་འབྲེལ་བ་ཡོད་པའི་གི་བཙུགས་སྡེ་ཅིག་ཨིན་པས་ལགས། ད་ཨ་ནི་འབདཝ་ལས་བརྟེན་ཏེ་རྒྱལ་ཡོངས་ཚོགས་སྡེ་ཟེར་མི་འདི་ད་འགན་ཁག་གི་སྐོར་ལས་ཏེ་ནཱ་ལས་མར་ཞུ་བ་ཅིན་ཏེ་དང་པ་ཅིག་ལུ་རྒྱལ་ཡོངས་ཚོགས་སྡེ་གི་ཕྱག་ལཱ་འདི་ད་ང་བཅས་རྒྱལ་ཁབ་ནང་ལུ་ད་སྲིད་བྱུས་འདི་ཚུ་ལེགས་ཤོམ་སྦེ་ཏེ་འཐབ་ཐབས་ལུ་ཏེ་དམིགས་ཏེ་གིས་ཚོགས་པའི་གི་བཙུགས་སྡེ་ཅིག་ཨིན་པས་ལགས། ད་གཉིས་པ་གི་ཐད་ཁར་ལྷོདཔ་ད་ལུ་ད་ང་བཅས་རྒྱལ་ཁབ་ནང་ལུ་ད་གནད་དོན་འདི་ཚུ་ཏེ་ལེགས་ཤོམ་སྦེ་བསྐྱར་ཞིབ་མཛད་པའི་གི་ཏེ་ཚོགས་ཁང་ཅིག་ཨིན་པས་ཟེར་ཞུ་ནི་ལགས། ད་དེ་དང་འདྲཝ་སྦེ་ད་དེའི་བཙུགས་སྡེ་གི་ཕྱག་ལཱ་ཅིག་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་རྒྱལ་ཁབ་ནང་ལུ་ཁྲིམས་འདི་ཚུ་ཏེ་ལེགས་ཤོམ་སྦེ་ཏེ་ལག་ལེན་འཐབ་སའི་གི་ཏེ་གནད་དོན་ཡོད་པའི་གི་ཁྲིམས་འདི་ཚུ་ལེགས་ཤོམ་སྦེ་བསྐྱར་ཞིབ་མཛད་པའི་གི་ཏེ་ཚོགས་ཁང་ཅིག་དེ་སྦེ་ཧ་གོ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ། ད་འདེམས་ངོ་ཨོམ་ནག་ཐ་བའི་ཁ་ཐུག་ལས་དྲི་བ་འདི་ལགས། ད་འདེམས་ངོ་ཁོ་ར་གི་བར་ན་གི་དྲི་བ་དྲིས་ལན་ནང་ལུ་ང་གིས་བར་འཛུལ་འབད་ནི་མེད་ལགས། ད་འདི་ཡང་ཁོང་གི་བར་ན་མཁྱེན། ཏེ་ནང་མི་སོ་སོ་གིས་ཡང་ཏེ་ལེགས་ཤོམ་སྦེ་ར་མཁྱེན་ཞུ་ནི་ལགས། དྲི་བ་ག་དེ་སྦེ་བཀོད་དོ་ག། རྒྱལ་ཁབ་དང་རྒྱལ་ཡོངས་ལུ་ཕན་པའི་ཨིན་ན། ལན་འདི་ཚུ་ད་འདི་དང་བསྟུན་པའི་གི་ཕུལ་དོ་ག་ཏེ་ནཱ་བུ་གིས་ར་མཁྱེན་ཞུ་ནི་ལགས། སངས་རྒྱས་རྟ་མང་ལུ་ཨིན་མས་ཞུ་ནི་ལགས། ལགས་སོ། སངས་རྒྱས་རྟ་མང་ལུ་ཏེ་དྲི་བ་བཀོད་གནང་ལགས། ད་དྲི་བ་འདི་འབད་བ་ཅིན་ནཱ་གིས་ད་དུས་ཚོད་དང་འཁྲིལཝ་ད་ལུ་ད་ཁས་བླངས་ག་ར་ཕུལ་མ་ཚུགས། དེ་ནང་ལུ་ནཱ་གི་ཁས་བླངས་གཙོ་རིམ་དང་པ་འདི་ཁས་བླངས་གཙོ་བོ་འདི་ག་ཅི་ཨིན་ན། ད་དེ་གི་ཐད་ཁར་དུ་ང་བཅས་རྩི་རང་རྫོང་ཁག་ལུ་ཕན་ག་དེ་སྦེ་ཐོབ་ཨིན་ཐོབ་ཚུགས་ག། ཨ་ནི་ཅིག་གསུང་གནང་ཚུགས་པ་ཅིན། བཀའ་དྲིན་ཆེ་ལགས། དྲི་བ་གསུངས་མི་འདི་ལུ་ལགས། ད་ང་རའི་གི་གཙོ་རིམ་དང་པ་འདི་ལགས། ཁས་བླངས་འདི་ནང་ལུ་གཙོ་རིམ་དང་པ་ག་ཅི་ཡོད་ག་ཟེར་བ་ཅིན་ང་བཅས་རའི་གི་འབྲུག་མི་རྩི་རང་རྫོང་ཁག་གི་མི་སེར་ཉམ་ཆུང་ཚུ་ལུ་ཞབས་ཏོག་ཞུ་ནི་གི་ཞབས་ཏོག་ག་དེ་དྲག་དྲག་ཞུ་ནི་གི་ང་རའི་གི་གཙོ་རིམ་དང་པ་འདི་ཨིན། འདི་དང་ཆ་འདྲཝ་སྦེ་ད་ང་བཅས་རའི་གི་མི་དབང་མཆོག་གི་ཐུགས་ཀྱི་དགོངས་དོན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ཐབས་ཀྱི་དོན་ལས་ད་གཙོ་བོ་འདི་ར་འདི་ཨིན་ཟེར་ཞུ་ནི་ལགས། ད་ང་བཅས་རའི་གི་རྒྱལ་ཡོངས་ཚོགས་སྡེ་འདི་ད་བསྐྱར་ཞིབ་ཀྱི་ཚོགས་ཁང་ཅིག་འབདཝ་ལས་བརྟེན་རྒྱལ་ཁབ་ལུ་ཞི་བདེ་དང་བདེ་སྐྱིད་འབྱུང་དགོཔ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གཙོ་བོ་ཅིག་དགའ་སྐྱིད་འབྱུང་དགོཔ་འདྲཝ་འབད་བ་ཅིན་གཙོ་བོ་ཅིག་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཨིན་པས་ཟེར་ཞུ་ནི་ལགས། ད་དགའ་སྐྱིད་འབྱུང་དགོཔ་འདྲཝ་ཅིག་འབད་བ་ཅིན་ཁྲིམས་འདི་ལེགས་ཤོམ་གཙང་དགོ། ད་དགའ་སྐྱིད་ཀྱི་རྩ་བ་ཁྲིམས་ཟེར། ཏེ་འདི་ང་བཅས་ར་གི་ག་ར་གིས་ཧ་གོ་ས་དང་ཤེས་ས་ཨིན་ཟེར་ཞུ་ནི། ད་ང་བཅས་ར་གི་རྒྱལ་ཁབ་འདི་ནང་ལུ་དགའ་བ་འབྱུང་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་འདི་ར་ཁྲིམས་འདི་མི་རེ་རེ་བཞིན་དུ་མི་རེ་རེ་ཉམ་ཆུང་ཟེར་མེད་པར་ཕྱུགཔོ་ཟེར་མེད་པར་ག་ར་ལུ་རང་མི་དང་རྣམ་དག་གི་སྒོ་ལས་དྭངས་གསལ་གྱི་སྒོ་ལས་ཁྲིམས་གཙང་དགོཔ་ཁྲིམས་ཡོད་དགོཔ་འདི་ག་ནི་བ་ཁག་ཆེ་ཅིག་འདི་ང་ར་གིས་མཇལ་ཡི་ཟེར་ཞུ་ནི་ལགས། ད་ཅི་རྒྱལ་ཁབ་འདི་ནང་ལུ་ང་རའི་གི་དམིགས་ཡུལ་ཅིག་ད་ཁྲིམས་ད་གསརཔ་ག་ཅི་ར་བརྩམས་ཏེ་འབད་སོ་ཅི་རུང་ཁྲིམས་འདི་གིས་ང་བཅས་རའི་གི་མི་ཆེ་འབྲིང་ཆུང་གསུམ་ག་ར་ལུ་ལགས་ཕན་ཐོགས་པའི་གི་ཁྲིམས་འདི་ཨིན་ན་མེན་ན་འདི་ཡང་ང་ར་གི་ཏེ་གཙོ་རིམ་དང་པ་ཅིག་འདི་ཨིན་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འདེམས་ངོ་ཁོ་རའི་བར་ན་གི་དྲི་བ་དྲིས་ལན་གྱི་གོ་སྐབས་མཇུག་དེ་ར་ཏེ་དན་ཀུན་པ་གསུང་བར་ལུ་ལགས། ངེ་གི་དྲི་བ་འདི་བསོད་ནམས་སྟོབས་རྒྱས། ལགས་སོ། དྲི་བ་བཀོད་གནང་ད་ལགས། ད་ངེ་གི་དྲི་བ་ཟེར་བའི་ད་བཅའ་ཁྲིམས་ཡོད་པའི་གི་གྲས་ལས་ང་བཅས་སྒེར་སྡེ་གི་བཅའ་ཁྲིམས་འདི་ཨ་ཙི་སྒྲིང་སྒྲིང་མེདཔ་བཟུམ་སྦེ་ག་ར་གིས་མཇལཝ་མས་ལགས། ད་དེ་འབདཝ་ལས་བརྟེན་ཏེ་གིས་ད་སྒེར་སྡེ་གི་ཁྲིམས་འདི་དམ་དམ་བཟོ་དགོ་པ་ཅིན་ཏེ་ནཱ་གིས་ད་གསུང་ནི་ག་ཅི་ཡོདཔ་སྨོ་ཟེར་བའི་གི་དྲི་བ་ཅིག་ཨིན་ལགས། བཀའ་དྲིན་ཆེ། ལགས་སོ། དྲི་བ་བཀོད་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་ལགས་ག་ར་གིས་མཁྱེན་ས་དང་གཟིགས་ས་ཨིན། ཡར་རྒྱས་འགྱོ་བའི་དུས་ཚོད་ནང་ལུ་ལགས་ང་བཅས་ར་ན་གཞོན་མང་རབས་ཅིག་ལགས་ཆོས་ཡོན་ཏན་མཇུག་བསྡུ་སྦེ་ཏེ་ གཡུས་སྒོ་ནང་ཕར་ཡང་དེ་སྦེ་ཡོད། ཁྲོམ་ཁ་ལས་ཕར་ཡང་དེ་སྦེ་ཡོད། ཏེ་ཡར་རྒྱལ་ས་ལྟེ་བ་ལས་དེ་སྦེ་ར་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་ད་སྒེར་སྡེ་ནང་ཕར་ལུ་ལགས། ད་གཞུང་གི་གཡོག་ནང་ལུ་ཏེ་ལཱ་གི་གཡོག་གི་ཤེས་ཚད་འདི་ལགས། ད་གཡོག་གི་གོ་སྐབས་ཀྱི་ཚད་གཞི་འདི་ལགས། ཚད་གཅིག་ལས་བརྒལ་མེད་ནི་འདི་གིས་ཏེ་ན་གཞོན་ལ་ལུ་ཅིག་དཀའ་ངལ་ལ་གདོང་ལེན་ཚུ་སྦོམ་སྦེ་ར་ལེན་ཏེ་ཡོད་ཟེར་ཞུ་ནི་ལགས། ད་གཞུང་གི་གཡོག་ནང་ལུ་མ་ཐོབ་མི་ཚུ་ལགས། ན་གཞོན་ལ་ལུ་ཏེ་སྒེར་སྡེ་ནང་ཕར་ཏེ་དེ་སྦེ་ཕྱག་ལཱ་གནང་སྟེ་ཡོད། ད་ཨ་ནི་སྒེར་སྡེ་ནང་ཕར་ཕྱག་ལཱ་གནང་མི་ཚུ་ལགས། སྒེར་སྡེ་ནང་ཕར་ཕྱག་ལཱ་གནངམ་ད་ལུ་ང་བཅས་ར་ཁྲིམས་ཀྱི་བཅའ་ཁྲིམས་ལགས། སྒེར་སྡེ་གི་བཅའ་ཁྲིམས་ག་དེ་སྦེ་ཡོད་ག་ཟེར་བ་ཅིན་ལགས། ད་ལྟོ་འབད་བ་ཅིན་ང་བཅས་ལཱ་གཡོག་ལྷན་ཁག་ཨིན་མས་ལགས། ང་བཅས་ར་ལྷན་ཁག་10ནང་ལས་ལཱ་གཡོག་ལྷན་ཁག་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་སྒེར་སྡེ་ཚུ་ལུ་ཏེ་དེ་སྦེ་གཡོག་གི་གོ་སྐབས་གནང་དགོ་པས། ཏེ་སྒེར་སྡེ་ཚུ་ལུ་དེ་སྦེ་ཡི་གུ་དང་ཨ་ནེམ་བཅའ་ཁྲིམས་ཚུ་ཁོང་ལུ་གོ་བ་བརྡ་སྤྲོད་འབད་དེ་ཏེ་དེ་སྦེ་བཀྲམ་སྤེལ་འབད་དེ་ཡོད་ཟེར་ཞུ་ནི་ལགས། ད་བསྒྱུར་བཅོས་འབད་དགོཔ་འདི་ལགས། གཙོ་བོ་འདི་ར་ག་ལུ་ཕོགཔ་སྨོ་ཟེར་བ་ཅིན་ལཱ་གཡོག་ལྷན་ཁག་ལུ་ཕོགཔ་མས་ལགས། ལཱ་གཡོག་ལྷན་ཁག་གིས་སྒྲིང་སྒྲིང་སྦེ་ལགས་བཅའ་ཁྲིམས་འདི་ལགས་སྒྲིང་སྒྲིང་སྦེ་བཟོ་མ་ཚུགས་པ་ཅིན་ང་བཅས་ན་གཞོན་ཚུ་ལུ་ཐོ་ཕོག་ལགས། དཔེ་སྦེ་ཞུ་བ་ཅིན་ལགས། ད་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་ལུ་ཏེ་གཞུང་གི་ཁ་ཐུག་ལས་7000གནངམ་མས་ལགས། 12མཐར་འཁྱོལ་མི་ཚུ་ལུ་5000དང་ཏེ་10མཐར་འཁྱོལ་མི་ཚུ་ལུ་3000ལགས། ད་ཁྲོམ་ཁ་ལུ་འབད་བ་ཅིན་ཐིམ་ཕུག་ཁྲོམ་ཁ་ལུ་བཟུམ་ཅིག་འབད་བ་ཅིན་ལགས། ཏེ་7000གིས་ང་བཅས་ལུ་ལང་ག་ལགས། ལང་མི་ཚུགས་ལགས། ཨ་ནི་འབད་ནི་འདི་གིས་ཏེ་བཅའ་ཁྲིམས་བསྒྱུར་དགོཔ་ཅིག་ལགས། ཏེ་སྒེར་སྡེ་ལུ་ཉེན་བརྡ་འབད་དགོཔ་ཅིག་ལགས། ཏེ་སྒེར་སྡེ་གི་གཡོག་གི་གོ་སྐབས་བྱིན་ཚུགསཔ་ད་ལུ་ཏེ་དངུལ་ཕོགས་ཡང་དེ་དང་བསྟུན་ཏེ་སྦེ་གི་དངུལ་ཕོགས་ཡང་ཁོང་གིས་སྤྲོད་ཚུགསཔ་སྦེ་ར་འབད་དགོ་ཟེར་ཞུ་ནི་ལགས། ཏེ་ཨ་ནི་བཅའ་ཁྲིམས་འདི་ལུ་ལགས་ཧེ་མ་ལས་དམ་ཟབ་ཡོད་པའི་གུ་ལུ་ཏེ་སྒྲིང་སྒྲིང་བཟོ་ནི་གི་འགན་ཁུར་འདི་ཏེ་རྒྱལ་ཡོངས་ཚོགས་སྡེ་ལུ་ཕོག་པས་ཟེར་ཞུ་ནི་ལགས། ཏེ་རྒྱལ་ཡོངས་ཚོགས་སྡེ་ལས་སྦེ་བརྒྱུད་དེ་སྦེ་ལགས་ལྷན་ཁག་ག་དེ་ཅིག་ཡོདཔ་ཨིན་ན་ལུ་ཏེ་དེ་ལུ་དབྱེ་ཞིབ་འབད་ནི་འདི་རྒྱལ་ཡོངས་ཚོགས་སྡེ་གིས་ཨིན། ཏེ་ལཱ་གཡོག་ལྷན་ཁག་གིས་འབད་རུང་དེ་གི་དབུ་བཞུགས་ཀྱི་ཐོག་ལུ་སྦེ་ཏེ་དེ་སྦེ་ར་མཛད་དགོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་འདེམས་ངོ་ཁོ་ར་གི་བར་ན་གི་དྲི་བ་དྲིས་ལན་གྱི་ཏེ་བྱ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ང་བཅས་མི་མང་རྩེད་འགྲན་གྱི་ཏེ་ལས་རིམ་གྱི་ཏེ་བྱ་རིམ་མཇུག་གུ་ལྷོད་དེ་གི་སྦེ་ཞུ་ནི། འདི་འདེམས་ངོ་ཁོ་ར་གི་ཏེ་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་ཨིན། ཨ་ནི་འབདཝ་ད་དང་པ་ར་འདེམས་ངོ་བསོད་ནམས་སྟོབས་རྒྱས་ཁ་ཐུག་ལས་སྐར་མ་2མཇུག་བསྡུ་གི་གསལ་བཤད་འདི་གོ་སྐབས་ལེན་གནང་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ལགས་དམངས་གཙོ་གི་རིང་ལུགས་འདི་ད་རེས་འབདཝ་ད་ལུ་ཐེངས་གསུམ་པ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་རྒྱལ་ཁབ་ནང་ལུ་ང་བཅས་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་གི་རྩ་བ་ལས་གནང་མི་གི་གསོལ་རས་འདི་ལགས་ང་བཅས་ར་མི་སེར་ནང་ལུ་ནམ་ཡང་བརྗེད་མ་བཏུབ་པའི་གི་གསོལ་རས་ལགས། དབང་ཚད་ཕྱིར་འབུལ་འདི་ང་བཅས་མི་སེར་ལུ་གནང་སྟེ་ཡོད། ཚོགས་རྒྱན་བཙུགས་ནི་གི་དབང་ཚད་འདི་ང་བཅས་ལུ་གནང་སྟེ་ཡོད་ལགས། དེ་འབདཝ་ལས་བརྟེན་ལགས་གདམ་ཁ་མཛད་ནི་གི་འགན་ཁུར་འདི་ནཱ་བུ་ལུ་ཏེ་གནམ་མེད་ས་མེད་ཏེ་གསོལ་རས་གནང་སྟེ་ཡོད་ཟེར་ཞུ་ནི་ལགས། ད་གདམ་ཁ་མཛད་པའི་ནམ་དུས་ལུ་ལགས་རྒྱལ་ཡོངས་ཚོགས་སྡེ་གིས་གདམ་ཁ་མཛད་པའི་ནམ་དུས་ལུ་རང་དོན་གྱི་རྐྱངམ་ཅིག་མེན་པར་ལགས་རྫོང་ཁག་གི་རྐྱངམ་ཅིག་མེན་པར་ལགས་རྒྱལ་ཡོངས་ནང་ལུ་ལགས་རྒྱལ་ཁབ་ནང་ལུ་ཕན་ཐོགས་པའི་འདེམས་ངོ་ཅིག་གདམ་ཁ་མཛད་དགོ་ལགས། ད་ལྟོ་ང་ར་རྩིཝ་ད་འདེམས་ངོ་12ཡོད་ལགས། ག་ར་ཉམས་མྱོང་དང་ལྕོགས་གྲུབ་ཅན་ཙང་ཙང་ཨིན། ཏེ་ཨ་ནི་དྲག་པའི་ནང་ལས་དྲགཔ་བཙག་ནི་འདི་ལགས་ནཱ་བུ་ཚུ་གི་ཕྱག་ལུ་ཡོད། རྒྱལ་ཁབ་ལུ་ཕན་ཐོགས་པའི་དང་མི་སེར་ལུ་ཕན་ཐོགས་ཟམ་སྒྲིང་སྒྲིང་རྐྱབ་ཚུགས་མི་ཅིག་ཏེ་ནཱ་བུ་ཚུ་གིས་གདམ་ཁ་མཛད་དགོ་ལགས། རང་མི་རྣམ་དག་གི་སྒོ་ལས་ལགས་ལྷག་བསམ་རྣམ་དག་གི་སྒོ་ལས་གདམ་ཁ་མཛད་དགོཔ་འདི་གལ་ཆེ་ལགས། ཚོགས་རྒྱན་གཅིགཔོ་འདི་ལགས་ནོར་བུ་རིན་པོ་ཆེ་གཅིགཔོ་འདི་ལགས་རྡོག་མ་ཁམ་ཏོ་གཅིག་དང་གཅིག་ཁར་མ་བརྗེ་ལགས། འདེམས་ངོ་འདི་སྒྲིང་སྒྲིང་སྦེ་ལགས་མི་སེར་དང་གཞུང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཚུགས་མི་གི་འདེམས་ངོ་ཅིག་ག་དེ་དྲག་དྲག་ཏེ་གདམ་ཁ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་དམངས་གཙོའི་རིང་ལུགས་འདི་གཞི་འགྱམ་འདི་སྒྲིང་སྒྲིང་སྦེ་བཙུགས་ནི་གི་དོན་ལུ་ཏེ་ནཱ་བུ་ཚུ་གིས་ཏེ་ཐུགས་རྒྱ་ཆེ་ས་ལས་གནང་སྟེ་སྦེ་འདེམས་ངོ་གདམ་ཁ་མཛད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཏེ་ང་ལྕོགས་གྲུབ་མེད་པ་ཅིན་ང་ལུ་ཏེ་གདམ་ཁ་མཛད་མ་ད་ཞུ་ནི་ལགས། ལྕོགས་གྲུབ་ག་ཡོདཔ་ཨིན་ན། ཨ་ནི་གདམ་ཁ་འདི་གནམ་མེད་ས་མེད་ཐུགས་རྒྱ་ཆེ་ས་ལས་སྦེ་གདམ་ཁ་མཛད་དགོཔ་འདི་གལ་ཆེ། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་དགོ། རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་སྔར་ལས་ལྷག་པའི་གི་ཏེ་ཉིམ་ཤར་ནི་གི་དོན་ལུ་ཏེ་གདམ་ངོ་འདི་ཏེ་ལེགས་ཤོམ་སྦེ་མཛད་དགོ་ཟེར་ཞུ་ནི་ཨིན་ལགས། ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། ད་འདེམས་ངོ་གཉིས་པ་བཀྲ་ཤིས་ནོར་བུའི་ཁ་ཐུག་ལས་སྐར་མ་2ལགས། ལགས་སོ། མཇུག་ར་ལྟད་མོ་རང་འབདཝ་ལས་འགོ་རྟེན་འབྲེལ་གྱི་སྲོག་མཇུག་བཀྲ་ཤིས་ཀྱི་མདུད་ཟེར་མིང་ཡང་བཀྲ་ཤིས་ནོར་བུ་ཨིན་ཟེར་ཞུ་ནི། ད་ཚོགས་རྒྱན་བཙུགས་པའི་གི་ཉིནམ་འདི་ཁར་མི་དབང་མངའ་བདག་རིན་པོ་ཆེ་གིས་ང་བཅས་འབྲུག་མི་ཡོངས་ལུ་གནང་མི་གི་ཁེ་དབང་འདི་ནཱ་མི་སེར་ཡོངས་ཀྱིས་འབད་རུང་ཆུད་ཟོས་མ་བཏང་བར་སྦེ་ཏེ་འདྲ་མཉམ་དང་དྲང་བདེན་གྱི་སྒོ་ལས་སྦེ་ངན་ལྷད་དང་རྒྱུ་རྐྱེན་གྱི་དབང་དུ་མ་ཤོར་བར་སྦེ་ཏེ་ནཱ་བུ་ཚུ་གིས་རང་མི་རྣམ་དག་གི་སྒོ་ལས་འདེམས་ངོ་12ཀྱི་གྲས་ལས་འདེམས་ངོ་ག་ལུ་ལྕོགས་གྲུབ་དང་འོས་འབབ་འདུག་ག་ ཏེ་ལེགས་ཤོམ་སྦེ་གཟིགས་ཏེ་གི་སྦེ་ཡུན་བརྟན་གྱི་ལམ་འདི་ཏེ་བཟང་མི་གི་བདེ་མོ་འདི་ལུ་ཏེ་རང་གིས་འབད་རུང་ཏེ་རྒྱབ་སྐྱོར་མཛད་དགོ་ཟེར་ཞུ་ནི། དེ་འབདཝ་ལས་ཏེ་ཚོགས་རྒྱན་གྱི་ཉིནམ་འདི་ཁར་ལུ་ནཱ་བུ་ཚུ་གིས་དུས་རེ་རེ་སྦེ་བྱོན་ཏེ་གི་སྦེ་ཏེ་རང་གི་རྒྱལ་ཡོངས་ཀྱི་ཕྱག་ལཱ་འདི་ལུ་ཏེ་ནཱ་བུ་ཚུ་གིས་འབད་རུང་ཏེ་རྒྱབ་སྐྱོར་མཛད་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་སངས་རྒྱས་རྟ་མ་གི་ཁ་ཐུག་ལས་ལགས། ད་མཇུག་ར་ང་བཅས་ར་གི་རྩི་རང་རྫོང་ཁག་འོག་གི་རྒེད་འོག་12ཀྱི་མི་སེར་ཡོངས་ཀྱི་རྒྱབ་སྐྱོར་དང་ཐུགས་སྨོན་ལས་ད་རིས་ང་རའི་གི་དོན་དག་འདི་གྲུབ་འདྲཝ་ཅིག་འབད་བ་ཅིན་ད་ང་རའི་གི་ཁས་བླངས་གསལ་བསྒྲགས་ད་ཅི་ཧེ་མ་གསུམ་དེ་ཅིག་ཞུ་ཡི། ཏེ་ད་རིས་གསུམ་དེ་ཅིག་ད་རིས་ལུས་སྦེ་ཡོད་ཟེར་ཞུ་ནི། འདི་ནཱ་བུ་ཚུ་ལུ་རེ་རེ་བཞིན་དུ་ཞུ་འདྲཝ་ཅིག་འབད་བ་ཅིན་ད་དང་པ་ང་རའི་གི་རྒྱལ་ཡོངས་རྒྱལ་ཁབ་ལུ་ཕྱག་ཕྱི་ཞུ་བའི་སྐབས་སུ་ལུ་གཞུང་དང་མི་སེར་ལུ་ཕྱག་ཞུ་བའི་གི་སྐབས་སུ་ལུ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སེམས་ཁར་ཡང་ལས་ཡང་དྲན་ཏེ་གིས་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་གི་ཏེ་ང་ལས་ཁས་བླངས་ཡི་ཞུ་ནི། ཏེ་དེ་ལས་འདི་དང་འདྲཝ་སྦེ་ང་བཅས་རའི་གི་གཞུང་སྐྱོང་ཕྱོགས་བསྒྱུར་གྱི་འཆར་གཞི་ཁྲིམས་གསརཔ་ག་ཅི་ར་བརྩམས་ཏེ་འབད་ས་ཅི་རུང་ཁྲིམས་འདི་གིས་ང་བཅས་མི་རེ་རེ་བཞིན་དུ་ལུ་ཕན་ཐོགས་ཚུགས་པས་ག་མི་ཚུགས་པས་ག་འདི་ང་ར་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་གཞུང་དང་མི་སེར་ལུ་ཕན་ཐོགས་ཚུགས་པའི་གི་ཁྲིམས་ཅིག་བརྩམ་ནི་གི་ཁས་བླངས་ཅིག་འདི་ཡོད་ཞུ་ནི། ཏེ་དེ་ལས་མཇུག་ར་ད་ཁྲིམས་གསརཔ་ག་ཅི་ར་བརྩམས་ཏེ་འབད་ས་ཅི་རུང་ཁྲིམས་འདི་གིས་ང་བཅས་རའི་གི་རྒྱལ་ཁབ་ཀྱི་མི་སེར་ཡོངས་ལུ་ཞི་བདེ་དང་བདེ་སྐྱིད་འབག་ཚུགས་པས་ག་མི་ཚུགས་པས་ག་འདི་ཡང་ང་ར་གིས་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་ཏེ་མི་སེར་རེ་རེ་ལུ་ཕན་ཐོགས་པའི་གི་ཁྲིམས་ཅིག་ང་ར་གིས་བརྩམ་ནི་གི་ཁས་བླངས་ཅིག་འདི་ཡོད་ཞུ་ཞུ་ནི། ད་ད་རེས་ང་བཅས་རའི་གི་རྒྱལ་ཁབ་འདི་ད་ལོ་ངོ་ལྔ་གི་ནང་དུ་ལུ་ཚོགས་རྒྱན་བཙུགས་ནི་གི་ཐེངས་པ་ཅིག་འོང་མས། འདི་ནཱ་བུ་ཚུ་གིས་མནོ་བསམ་བརྒྱ་ལས་བརྒྱ་བཏང་སྟེ་གིས་སྦེ་མི་ངོམ་12ནང་ལས་གཅིག་དྲགཔ་ཅིག་མནོ་བསམ་ལས་འབད་རུང་ཤེས་ཚད་ལས་འབད་རུང་ལྕོགས་གྲུབ་ལས་འབད་རུང་བསམ་བསྐྱེད་དང་སེམས་བསྐྱེད་ལས་འབད་རུང་འདི་ནཱ་བུ་ཚུ་གིས་ད་རིས་ལས་འགོ་བཙུགས་ཏེ་སྦེ་ཉིནམ་11འདུག། 11གི་ནང་དུ་གདམ་ཁ་གནང་ནི་གི་གོ་སྐབས་བཟངམ་ནཱ་བུ་ཚུ་ལུ་འདུག་ཟེར་ཞུ་ནི། ཏེ་གོ་སྐབས་ཐོབ་ད་ལུ་ལེགས་ཤོམ་ཅིག་སྦེ་གདམ་ཁ་གནང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་འདེམས་ངོ་ར་མེཤ་ཆེ་ཏྲེ་བན་དྷ་རི་གི་ཁ་ཐུག་ལས་སྐར་མ་2ལགས། ད་གཙོ་བོ་ར་ང་གིས་རྩི་རང་རྫོང་ཁག་གི་རྒྱལ་ཡོངས་ཚོགས་སྡེ་གི་འཐུས་མི་འདེམས་ངོ་སྦེ་གཙང་མ་གཏོགས་པའི་སྐབས་ཚ་ཟངས་ཚེ་སྲོག་འདི་ར་དཔལ་ལྡན་འབྲུག་པའི་རྒྱལ་ཁབ་ནང་ལཱ་རིགས་ག་ཅི་ར་འབད་རུང་རྒྱལ་ཁབ་ལུ་ཕན་ཐོགས་པའི་ལཱ་མ་འོངས་བརྟན་ཐབས་ལུ་དམིགས་ཏེ་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་པ་གསལ་སྒྲུབ་ཐབས་ལུ་དམིགས་ཏེ་ཕྱག་ཕྱི་ཞུ་ནི། དེ་འབདཝ་ལས་བརྟེན་ཁྱེད་མི་སེར་ཚུ་གིས་འབད་རུང་ང་གིས་ཐགས་དམ་བཟུང་སྟེ་ང་རའི་ལྕོགས་གྲུབ་ཐོག་ལས་ཕྱག་ཕྱི་ཞུ་ནི་ལྕོགས་གྲུབ་འདུག་ཟེར་ཐུགས་བསམ་མཛད་ས་ལས་ཞུ་སྟེ་ལྷག་བསམ་རྣམ་དག་ཐོག་ལས་གྲོགས་རམ་མཛད་གནང་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་ད་རིས་ནཱ་མི་སེར་ལུ་གནམ་མེད་ས་མེད་འགན་ཁུར་སྦོམ་ཕོག་སྟེ་གིས་སྦེ་རང་གི་ཚོགས་རྒྱན་གཅིག་གིས་ཏེ་ཕན་མི་ཐོགས་ཟེར་མེན་པར་འབད་ཞིན་ན་ཏེ་རང་གི་ད་འགན་ཁུར་ཐོབ་མི་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་གིས་སྦེ་ཏེ་རྒྱབ་སྐྱོར་འབད་གནང་ཟེར་ཞུ་ནི། འདི་ད་ཐད་ཀར་དུ་ཏེ་ང་ར་མེན་ཌེ་སྒང་རྒེད་འོག་མི་སེར་ག་ར་ལུ་ང་ལུ་འདེམས་ངོ་གསུམ་ལས་ང་ལུ་བཙག་འཐུ་གྲུབ་གནང་མི་ལུ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རིས་མི་སེར་ལུ་འགན་ཁུར་གནམ་མེད་ས་མེད་སྦོམ་ཕོག་སྟེ་གིས་སྦེ་མང་པོའི་སྦུག་ལས་སེལ་ཟེར་སླབ་དོ་བཟུམ་ད་ག་དེ་སྦེ་སེལ་ན་འདི་འདི་ནཱ་མི་སེར་གྱིས་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་མིག་དམར་རྡོ་རྗེ་བླ་མའི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་སྐར་མ་2ལགས། ལགས་སོ། བཀའ་དྲིན་ཆེ་ལགས། ང་བཅས་འབྲུག་རྒྱལ་ཁབ་དགའ་སྐྱིད་ཀྱི་རྒྱལ་ཁབ་ཅིག་བསྐྲུནམ་ལས་ང་བཅས་མི་སེར་ཚུ་ག་ར་ལུ་འདྲ་མཉམ་དང་དྲང་བདེན་ཐོབ་འདྲཝ་ཅིག་འབད་བ་ཅིན་ལགས་ག་ར་སེམས་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྡོད་ནི་གི་དབང་ཚད་ཡོད་པས་ལགས། དེ་ལས་བརྟེན་ཏེ་གིས་སྦེ་ལགས་ང་བཅས་ད་ང་ར་ད་རིས་ནི་བཟུམ་སྦེ་གི་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་གདོང་ཁར་ཐོན་ནི་གི་གོ་སྐབས་ཐོབ་ད་ལུ་ད་ང་བཅས་ནཱ་ང་རའི་རྒེད་འོག་སྐྱེ་རྒུ་ཐང་གི་མི་སེར་ཚུ་གི་རྒྱབ་སྐྱོར་ལས་ཐོན་ཏེ་གིས་སྦེ་ད་ལྟོ་ནཱ་གདོང་ཁར་ཐོན་ནི་གི་གོ་སྐབས་ཐོབ་ད་ལུ་ང་ར་སྐལ་བ་བཟང་ནུག་ཟེར་མནོཝ་མས་ལགས། ནི་དང་འདྲཝ་སྦེ་ད་ང་ར་གིས་ང་ལུ་ག་དེམ་ཅིག་སྦེ་ནཱ་བུ་གིས་ཚོགས་རྒྱན་གྱི་རྒྱབ་སྐྱོར་གནང་སྦེ་ང་གྲུབ་འདྲཝ་ཅིག་འབད་བ་ཅིན་ལགས་མི་ངོམ་རེ་རེ་བཞིན་དུ་གིས་མནོ་མི་གི་བསམ་འཆར་འདི་གྲུབ་མི་ཚུགས་ལགས། དེ་འབདཝ་ད་ང་བཅས་རྩི་རང་པ་གཅིག་ཨིན་ཟེར་མནོ་སྦེ་ག་ར་གིས་ག་ར་ལུ་ཕན་ཐོགས་པའི་གི་ལཱ་འབད་ནི་དང་ཏེ་གཞུང་དང་མི་སེར་གྱི་བར་ན་ལུ་ལགཔ་མཐུད་སྦེ་ད་མི་སེར་ཚུ་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་ནི་གི་དོན་ལུ་ས་གནས་གཞུང་དང་གཅིག་ཁར་ལེགས་ཤོམ་སྦེ་འབྲེལ་བ་འཐབ་ཞིནམ་ལས་ག་དེ་དྲག་དྲག་ནཱ་བུ་ལུ་ཡོད་མི་གི་དཀའ་ངལ་སེལ་ཐབས་ལུ་དང་ཏེ་ང་རའི་འབད་ད་འབད་ཟེར་རུང་ལགས་འབྲུག་རྩ་བ་གསུམ་ལུ་ཕྱག་ཞུ་ནི་གི་རེ་བ་ཡོད་ལགས། བཀའ་དྲིན་ཆེ། ལགས་སོ། ད་ ད་འདེམས་ངོ་དཀོན་མཆོག་དབང་པོ་གི་ཁ་ཐུག་ལས་ལགས། ད་མཇུག་མཐའ་མཇུག་ལུ་ངེའི་ཁ་ཐུག་ལས་ནཱ་མི་སེར་ཚུ་ལུ་ལགས་ད་རུང་ཚར་གཅིག་དུས་ཅི་2018ལུ་འབད་བ་ཅིན་ང་བཅས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཐོན་མི་འདི་121 འདི་ཕོ་རྒས་ཨིན་ཟེར་ཞུ་ནི། ཏེ་འདི་ནང་ལུ་ཨམ་སྲུ་འདི་ང་བཅས་དྲུག་རྐྱངམ་ཅིག་ཨིན་ཟེར་དེ་སྦེ་ཞུ་ནི་ལགས། འདི་ནང་དོན་ནང་ལས་རྩི་རང་རྫོང་ཁག་ལུ་ཨམ་སྲུ་གཅིག་ཡོད། ཏེ་ཨ་ནི་འབདཝ་ད་ལུ་དུས་ཅི་ནཱ་བུ་ལུ་ཨམ་སྲུ་ཅིག་གདམ་ཁ་རྐྱབ་ནི་གི་གོ་སྐབས་འདི་ཏེ་ཕུལ་ཡི་ཟེར་དེ་སྦེ་ཞུ་ནི། ད་རེས་ཚུན་ཚོད་ང་བཅས་རྩི་རང་རྫོང་ཁག་ནང་ལུ་རྒྱལ་ཡོངས་ཚོགས་སྡེ་ལུ་འབད་རུང་རྒྱལ་ཡོངས་ཚོགས་འདུ་ལུ་འབད་རུང་འཐུས་མི་འདི་ཨ་རྟག་ར་ཕོ་རྒས་ཅིག་ར་གྲུབ་སྟེ་གི་སྦེ་ཏེ་དེ་སྦེ་བཏང་ཡི་ཟེར་དེ་སྦེ་ཞུ་ནི། ཏེ་དུས་ཅི་འབདཝ་ད་ལུ་ཏེ་ནཱ་བུ་ག་ར་གིས་ཕོ་མོ་འདྲ་མཉམ་གྱི་དམིགས་དོན་ལུ་གཟིགས་ཞིནམ་ད་སྦེ་ཏེ་ནཱ་བུ་གི་ཚོགས་རྒྱན་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ཨམ་སྲུ་ཅིག་རྩི་རང་རྫོང་ཁག་ལས་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་བསྐོ་ནི་ཡོདཔ་ཅིག་སྦེ་རེ་བ་བསྐྱེད་དོ་ཟེར་དེ་སྦེ་ཞུ་ནི་ལགས། ཏེ་ད་དུས་ཅི་ང་བཅས་རྩི་རང་རྫོང་ཁག་ལས་འདེམས་ངོ་12དེ་སྦེ་རྡོག་རིལ་རིལ་སྦེ་གདོང་ཁར་ཐོནམ་ད་ལུ་ཏེ་ང་ར་ཡང་དཔའ་ཉམས་བསྐྱེད་དོ། ཏེ་ང་རའི་འདེམས་ངོ་ཆ་རོགས་འདི་ཚུ་ལུ་ཡང་ངེའི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཀའ་དྲིན་ཆེ། ད་འདེམས་ངོ་སྣ་རྡོར་རིན་ཆེན་ཁ་ཐུག་ལས་ལགས། ད་ང་བཅས་ར་རྩི་རང་རྫོང་ཁག་གི་མི་སེར་ཚུ་གིས་ང་ལུ་ཐུགས་གཏད་དེ་གི་སྦེ་རྒྱབ་སྐྱོར་མཛད་གནང་པ་ཅིན་ང་ར་གི་དམིགས་ཡུལ་གཙོ་བོ་ཅིག་ང་ར་གི་གཙོ་རིམ་གལ་ཆེ་ཤོས་ཅིག་འདི་ནཱ་ལས་ཕར་ང་བཅས་ར་འཆར་གཞི་12པ་ནང་མ་ཚུད་པར་ཡོད་མི་སྲུང་སྐར་གློག་མེ་ལས་འཛིན་འདི་གིས་ང་བཅས་ར་འདས་པའི་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་གནམ་ལོ་2015ལུ་ཞུ་སྟེ་ཡོད་མི་འདི་ཡང་བསྐྱར་དུ་ང་རའི་ཁ་ཐུག་ལས་ལོག་ཅི་ལོག་ཅི་ཏེ་དྲན་ཞུ་ཕུལ་ཞིནམ་ད་ཏེ་ཆ་འཇོག་མཛད་གནང་ཚུགས་པའི་གི་རེ་བ་ཅིག་བསྐྱེད་ནི་དང་གཅིག་ཁར་ཏེ་ནཱ་ལས་ཕར་ང་བཅས་ཀྱི་རྩ་ཁྲིམས་ཆེན་པོ་གི་རྩ་ཚན་བདུན་པའི་གི་དོན་ཚན་དྲུག་པ་ལྟར་དུ་རང་དབང་རང་ལུ་དབང་ཆ་ཡོད་པའི་གི་ཚོགས་རྒྱན་འདི་ང་བཅས་ར་རྒྱུ་དངོས་དང་གཡོ་སྒྱུ་དེ་ལས་བྱམས་སྙིང་རྗེ་གི་ཐོག་ལས་བརྗེ་སོར་མཛད་མ་གནང་ཟེར་ཞུ་ནི་དང་གཅིག་ཁར། དེ་སྦེ་མཛད་ད་པ་ཅིན་ང་བཅས་ར་རྒྱལ་ཁབ་ཀྱི་ཞི་བདེ་དང་རང་དབང་རང་བཙན་ལུ་གནོད་ནི་མ་ཚད་དེ་བ་ཡང་ལྷག་སྦེ་ང་བཅས་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་འདི་ལུ་ཐོ་ཕོག་ནི་མས་ཟེར་ཞུ་གེ་ལགས། དེ་འབད་ནི་འདི་གིས་ང་བཅས་ར་མི་སེར་འདི་ཚུ་གིས་གདམ་འཐུ་མཛད་པའི་གི་སྐབས་ལུ་ང་བཅས་ར་དཔལ་ལྡན་འབྲུག་པའི་གི་རང་དབང་རང་བཙན་ལུ་གནས་ཚུགས་མི་ཅིག་དང་དེ་བ་ཡང་ལྷག་སྦེ་མི་དབང་ཡབ་ཉིད་སྲས་གསུམ་གྱི་དགོངས་དོན་སྒྲུབ་ནི་དང་དེ་ལས་མི་ཚུ་གི་རེ་འདུན་སྒྲུབ་ནི་མི་ཚེ་སྒྲུབ་ཚུགས་མི་ཅིག་ནཱ་གིས་གདམ་འཐུ་མཛད་གནང་དགོ་ཟེར་ཞུ་ནི་དང་གཅིག་ཁར་ང་ར་ལུ་ནཱ་བུ་གིས་ཐུགས་གཏད་དེ་གི་སྦེ་ང་ར་ག་དེམ་ཅིག་སྦེ་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཧང་ལས་སྦེ་ཕྱག་ཕྱི་ཞབས་ཏོག་འདི་ཏེ་ཆགས་སྡང་ཕྱོགས་རིས་མེད་པར་རང་ཉམ་ཆུང་ཅིག་ཨིན་པ་ལུ་བརྟེན་ཉམ་ཆུང་གི་ཐོག་ལས་ཕྱག་ཕྱི་ཞབས་ཏོག་འདི་ཏེ་དགག་བཞག་དང་ཚོད་སྙོམས་ཀྱི་ཐོག་ལས་སྦེ་ཞུ་ནི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། ད་གོ་སྐབས་འདི་ཏེ་འདེམས་ངོ་ཏཱ་ར་བིར་ཏེ་སྤྱི་འོག་ལུ་ཕུལ་གེ་ཞུ་ནི་ལགས། གལ་སྲིད་རྩི་རང་རྫོང་ཁག་གི་མི་སེར་གྱིས་ཁོ་རའི་ངོ་ཚབ་སྦེ་ཕྱག་ཞུ་ནི་གི་གོ་སྐབས་གནང་པ་ཅིན་གཞུང་དང་མི་སེར་གྱི་བར་ན་ཟམ་བཟུམ་སྦེ་གང་ལྕོགས་ཅི་ལྕོགས་ཀྱི་ཐོག་ལས་ཕྱག་ཞུ་ནི་མ་གཏོགས་མི་སེར་གྱི་རེ་འདོད་དང་དབུལ་ཕོངས་དཀའ་ངལ་མ་པ་བཏོན་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་འདི་དཔལ་ལྡན་འབྲུག་པའི་རྒྱལ་ཁབ་ཚད་ལྡན་ཅན་གྱི་རྒྱལ་ཁབ་ཨིནམ་ཞིནམ་ལས་ང་བཅས་རའི་མི་ཆ་མཉམ་གྱི་སེམས་འདི་ཆོས་སེམས་འབདཝ་ལས་ང་བཅས་རའི་གི་མནོ་ཐངས་མཛད་ཐངས་ག་ཅི་ར་འབད་རུང་ཆོས་ལས་བརྟེན་ཏེ་གིས་གང་བ་ལེགས་ཤོམ་ཨིན་ཟེར་ཞུ་ནི་ཨིན། འདི་དང་འདྲཝ་སྦེ་ད་ལྟོ་མང་གཙོའི་རིང་ལུགས་ལུ་ཉིནམ་གཅིག་བ་ཉིནམ་གཅིག་ང་བཅས་གདམ་ངོ་མངམ་ཐོནམ་ད་ནཱ་བུ་གིས་གདམ་ཁ་རྐྱབ་ནི་ཡང་གོ་སྐབས་ལེགས་ཤོམ་ཐོབ་པས་ཟེར་ཞུ་ནི་ཨིན། དེ་འབད་ནི་དེ་གིས་ནཱ་བུ་གིས་ལུས་ངག་ཡིད་གསུམ་གྱི་ཐོག་ལས་ང་བཅས་མི་ཆ་མཉམ་ལུ་ཕན་ཐོགས་པའི་མི་ཅིག་ལུ་ཚོགས་རྒྱན་བཙུགས་ཏེ་གདམ་ཁ་རྐྱབ་གནང་ཟེར་ཞུ་ནི་ཨིན། བཀྲ་ཤིས་བདེ་ལེགས། ལགས་སོ། ད་འདེམས་ངོ་ལོཀ་ནཱཐ་ཏི་ཝ་རི་ལགས། ང་བཅས་མི་དབང་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་སྦེ་འབད་བ་ཅིན་ང་བཅས་རའི་རྒྱལ་ཁབ་འདི་ཡར་ཅིག་བཀོན་དང་མར་ཅིག་བཀོན་དང་ང་བཅས་རའི་ན་གཞོན་ཚུ་གི་ལགཔ་ཁར་ཨིན་ཟེར་གསུངས་དོ་བཟུམ་སྦེ་འདི་དང་འདྲཝ་སྦེ་ ང་བཅས་དམག་རྐྱབ་པའི་སྒང་རྩ་ཚིག་འདི་གལ་ཆེ། དེ་འབདཝ་ད་རྐྱབ་ཐངས་འདི་ཁག་ཆེ་ཟེར་ཞུ་ནི། འདི་དང་འདྲཝ་སྦེ་ཏེ་ང་བཅས་ཀྱི་ཁ་སྐད་འདི་ཁག་ཆེ། དེ་འབདཝ་ད་ང་བཅས་ཀྱི་ཨི་གོ་ལས་བརྒྱུད་དེ་གི་སྦེ་རྒྱལ་ཁབ་ཀྱི་གནས་སྟངས་ཧ་གོ་དགོཔ་འདི་གལ་ཆེ་ཟེར་ཞུ་ནི། རྒྱུ་མཚན་འདི་ལས་བརྟེན་ཏེ་གི་སྦེ་ད་རེས་དཀོན་མཆོག་གསུམ་ལུ་དཔང་དུ་བཅུག་སྟེ་གི་སྦེ་བྱ་བ་གསུམ་ལུ་དགའ་བདེ་དྲག་དྲག་ཕྱག་ཞུ་ནི་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་བདེ་མོ་ནེམ་ཀརྨ་ཤར་པ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ང་གིས་མཇུག་བསྡུ་གི་གསལ་བཤད་ཟེར་རུང་ར་ང་གིས་སྤྱིར་སྙོམས་འཛོམས་འདུ་ནང་ལུ་ཞུ་མི་གི་ལོ་རྒྱུས་འདི་ར་དོ་རུང་ལོག་སྟེ་ར་ཞུ་དགོ་མནོ་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་རྩི་རང་རྫོང་ཁག་ནང་ལུ་རྒྱལ་ཡོངས་ཚོགས་སྡེ་གི་འདེམས་ངོ་མི་ངོམ་འདི་ཚུ་12ཡོད་མི་འདི་ང་བཅས་ག་ར་གིས་མཁྱེན་ས་ཨིན། ཏེ་གཅིག་ལས་བལྟ་བ་ཅིན་ཏེ་ང་བཅས་ཀྱི་དམངས་གཙོ་གི་རིང་ལུགས་འདི་ལེགས་ཤོམ་ཡར་སོ་ནུག་ཟེར་བའི་གི་རྟགས་མཚན་ཅིག་ཨིན་མས། དེ་འབདཝ་ད་ལུ་ལོགས་གཅིག་ལས་བལྟ་བ་ཅིན་ཏེ་ང་བཅས་ར་གི་ནི་བཟུམ་མའི་གི་མི་ཐོནམ་ད་ལུ་དྲག་པའི་ནང་ལས་དྲགཔ་སེལ་ནི་འདི་ལུ་རྐྱེན་དང་བར་ཆད་ཅིག་མི་འབྱུང་ག། ཏེ་དེ་ལས་ཆགས་སྡང་ཕྱོགས་རིས་ཅིག་མི་འབྱུང་ག། ངན་ལྷད་ཀྱི་དབང་དུ་ཐལ་ཏེ་མི་འབྱུང་ག་ཟེར་བའི་གི་ཚ་གྱང་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་འདི་ལུ་གདོང་ལེན་འབད་ནི་འདི་ང་བཅས་ག་ར་གིས་ར་འབད་དེ་འབད་རུང་ར་ང་བཅས་ཀྱི་མི་ངོམ་འདི་འདེམས་ངོ་འདི་ང་བཅས་ཀྱིས་གདམ་ཁ་རྐྱབ་ད་ལུ་ག་དེ་སྦེ་ཨིན་ཏེ་འབད་རུང་ར་མི་སེར་ཚུ་གིས་ཧ་གོ་དགོ་མི་འདི་མི་ངོམ་ལྕོགས་གྲུབ་ཡོད་མི་ཅིག། ཏེ་དེ་ལས་ཉམས་མྱོང་ཡོད་མི་ཅིག། ཏེ་དེ་ལས་ཧིང་དྭངས་མའི་གི་ལས་ར་མི་སེར་ལུ་ཕྱག་ཞུ་ཚུགས་མི་ཅིག་ར་གདམ་ཁ་གནང་པ་ཅིན་འདི་ར་དྲག་ཟེར་ངེ་གི་ཁ་ཐུག་ལས་གསོལ་འདེབས་དེ་སྦེ་ཞུ་ནི། ང་བཅས་ར་རྩི་རང་རྫོང་ཁག་གི་མི་སེར་ཡོངས་དང་ལྷག་པར་དུ་འབྲུག་རྒྱལ་ཁབ་ཀྱི་མཐའ་དོན་ལུ་ལུས་ངག་ཡིད་གསུམ་གྱི་སྒོ་ནས་ཐ་དམ་ཚིག་དཔང་ལུ་བཙུགས་ཏེ་ཕྱག་ཞུ་མི་ཅིག་ར་བཙག་འཐུ་གཟིགས་གནང་པ་ཅིན་འདི་ར་དྲག་ཟེར་ངེ་གི་གསོལ་འདེབས་འདི་དེ་སྦེ་ཞུ་ནི་ཨིན་ཟེར་ཞུ་གེ་ལགས། བཀའ་དྲིན་ཆེ་ལགས། ལགས་སོ། ད་འདེམས་ངོ་ཨོམ་ནང་ཐག་པ་གི་ཁ་ཐུག་ལས་སྐར་མ་2ལགས། ལགས་སོ་ལགས། ད་མཇུག་བསྡུ་གི་ནང་ལུ་ང་ར་གིས་ད་ཅི་ཁས་བླངས་ཕུལ་མ་ཚུགས་མི་མདོར་བསྡུས་སུ་ཅིག་སྦེ་ཞུ་བ་ཅིན་ལགས། ད་ཤེས་རིག་གི་སྲིད་བྱུས་བསྐྱར་ཞིབ་འབད་ནི་དང་དེ་བཟུམ་སྦེ་ཁྱབ་ཆེ་བའི་གི་གནད་དོན་འདི་ཚུ་མར་ཕབ་འབད་ནི་གི་ནང་ལུ་རྒྱབ་སྐྱོར་ཕུལ་ནི། དེ་བཟུམ་སྦེ་གཞུང་ལུ་རྒྱབ་སྐྱོར་འབད་དེ་ཁོང་ར་གི་ཁས་བླངས་སྒྲུབ་ནི་གི་ནང་ལུ་ཏེ་རྒྱབ་སྐྱོར་ཕུལ་ནི་ཞུ་ནི་ལགས། ད་ཨ་ནི་དང་གཅིག་ཁར་ལུ་ད་ང་ར་གི་ཁས་བླངས་རྐྱངམ་ཅིག་ལུ་ད་གཙོ་བསྟེན་ནི་ཨིན་ན་ཟེར་བ་ཅིན་མེན་ཟེར་ཞུ་ནི་ལགས། ད་ང་ར་གིས་ག་དེ་འབད་ཚུགས་ཚུགས་ང་ར་གིས་ད་འབད་ཚུགས་པའི་གི་ལཱ་ཚུ་མི་སེར་གྱི་སྐྱིད་སྡུག་དང་དཀའ་ངལ་ཡོད་མི་ཚུ་ག་དེ་དྲག་དྲག་འདི་ཚུ་ལུ་རྒྱབ་སྐྱོར་འབད་དེ་གིས་སྦེ་ཏེ་ལཱ་འབད་ནི་ཞུ་ནི་ལགས། ད་འདི་འབདཝ་ད་ལུ་ང་བཅས་ར་མི་དབང་འབྲུག་རྒྱལ་ལྔ་པ་མཆོག་གི་གཟི་རྩ་དགུ་སེམས་ལུ་དྲན་ཏེ་གིས་སྦེ་ཏེ་ཕྱག་ཞུ་ནི་གི་ཁས་བླངས་འདི་ཕུལཝ་ཨིན་ཞུ་ནི་ལགས། ད་འདི་འབདཝ་ད་ལུ་ང་བཅས་ཀྱི་ནཱ་ལས་མི་ངོམ་འདི་ང་བཅས་12ཡོད་ས་ལས་བཙག་འཐུ་གྲུབ་འགྱོ་མི་འདི་ཏེ་ང་བཅས་ག་ར་རྩི་རང་རྫོང་ཁག་གི་མི་སེར་ག་ར་གི་བློ་སྟོབས་དང་ཡིད་ཆེས་ངལ་རངས་བསྐྱེད་ཚུགས་པའི་གི་མི་ངོམ་ཅིག་ནཱ་བུ་གིས་འབད་དེ་འབད་རུང་ཡང་ཏེ་དེ་སྦེ་བཙག་འཐུ་འབད་གནང་བ་ཅིན་ད་ང་ར་གིས་ད་ཅི་དམིགས་ཡུལ་དང་པ་ནང་ལུ་ཞུ་མི་འདི་དམངས་གཙོ་གི་རིང་ལུགས་འདི་ང་བཅས་སྤྱི་རུབ་ཀྱི་ཐོག་ལས་སྒྲིང་སྒྲིང་བཟོ་གེ་ཟེར་མི་ཅིག་ང་བཅས་ཀྱིས་ཨ་ནི་སྒྲུབ་ནི་གི་ནང་ལུ་ནཱ་བུ་ཡོངས་ཀྱིས་ཏེ་དེ་སྦེ་ར་མཛད་གནང་མནོ་བའི་གི་རེ་བ་འདི་ང་ར་བསྐྱེད་དོ་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་རིས་རྒྱང་མཐོང་དང་དེ་བཟུམ་སྦེ་རྒྱང་བསྒྲགས་སྙན་གསན་ཞུ་མི་ཡོངས་ལུ་ད་འདེམས་ངོ་ཧོམ་ནང་ཐག་པ་ང་གིས་ག་ཅི་དེ་བཀའ་དྲིན་ཆེ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་མཇུག་འདི་ར་ཏེ་འདེམས་ངོ་དཱན་ཀུ་མར་ཏེ་སུན་ཝ་རའི་ཁ་ཐུག་ལས་ལགས། ད་རྒྱལ་རབས་ནང་སྤྱི་པའི་གི་དམངས་གཙོ་རིང་ལུགས་འདི་ད་ནངས་པ་གནངས་ཚེ་མ་འོངས་པ་ནང་ལུ་སྒྲིང་སྒྲིང་སྦེ་སྤྲོད་དགོ་པ་ཅིན་ང་བཅས་ད་རིས་གཞི་བཟུམ་འདི་ར་ཏེ་ལེགས་ཤོམ་སྦེ་སྒྲིང་སྒྲིང་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཨ་ནི་འབདཝ་ལས་ད་ང་ར་གལ་སྲིད་ཀྱི་ད་ནཱ་བུ་ཡོངས་ག་ར་གིས་ཐུགས་གཏད་དེ་གིས་སྦེ་ད་རྒྱལ་ཁབ་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་འདི་ནམ་ར་འབད་དེ་གིས་ར་འབད་ས་ཅིག་རུང་ཏེ་རྒྱལ་ཡོངས་ཀྱི་རྩ་ཁྲིམས་ལས་མ་འགལ་བའི་གི་ཕྱག་ལཱ་དང་དེ་ལས་གོང་འཕེལ་འཆར་གཞི་འདི་ཚུ་ཡང་ཏེ་རང་གི་ལམ་ལུགས་སྲོལ་ལུ་མ་གནས་པའི་གི་ཕྱག་ལཱ་ཚུ་མཛད་དེ་གིས་སྦེ་ཕུལ་ནི་ཟེར་ཞུ་ནི། ད་འདི་དང་གཅིག་ཁར་ཕྱག་ཞུ་བའི་གི་སྐབས་སུ་ལུ་ད་འདི་ནམ་ར་འབད་དེ་གིས་ར་འབད་ས་ཅིག་རུང་ཅི་ལྕོགས་གང་ལྕོགས་མེད་པར་ད་ག་ཅི་དེ་དྭངས་གསལ་གྱི་ཐོག་ལས་ཐ་དམ་ཚིག་སྦུག་ལུ་བཙུགས་ཏེ་རྒྱལ་ཁབ་ལུ་ག་ཅི་དེ་ཕྱག་ཞུ་ནི་ཟེར་ཞུ་བའི་གི་ཏེ་ང་ལས་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ་ལགས། ད་ང་བཅས་ར་གི་ད་རྩི་རང་རྫོང་ཁག་གི་ཏེ་འདེམས་ངོ་12ཀྱི་བར་ན་གི་ཏེ་དངོས་མཐོང་མི་མང་རྩོད་འགྲན་གྱི་ལས་རིམ་གྱི་བྱ་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཞུ་ནི་ལགས། ད་ཨ་ནི་དང་གཅིག་ཁར་ལུ་ཏེ་ང་བཅས་ར་ཏེ་འདི་ཚེ་དམ་ཚིག་ཅིག་མེད་འབདཝ་ད་ལུ་ ང་བཅས་རྒྱང་བསྒྲགས་དང་འབྲུག་གི་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་མི་མང་རྩོད་འགྲན་གྱི་ལས་རིམ་འགོ་འདྲེན་འཐབ་པའི་འདི་ཏེ་ད་རེས་འབདཝ་ད་མཇུག་གཉིས་པ་ཨིན། ཏེ་མཇུག་མཐའ་མཇུག་འདི་ཏེ་ཐིམ་ཕུག་རྫོང་ཁག་གི་འདེམས་ངོ་ཚུ་གི་བར་ན་ལུ་སྦེ་ཏེ་དེ་སྦེ་མཇུག་བསྡུ་འོང་ཞུ་ནི་ལགས། ད་ཡང་བསྐྱར་ང་བཅས་ཀྱི་འབྲུག་གི་བཙག་འཐུ་ལྷན་ཚོགས་དང་འབྲུག་རྒྱང་བསྒྲགས་མཉམ་འབྲེལ་གྱི་ཐོག་ལས་དེ་སྦེ་ལས་རིམ་འགོ་འདྲེན་འཐབ་དགོ་མི་གི་དམིགས་གཏད་འདི་ཡང་བསྐྱར་ཞུ་དོ་ཅིག་འབད་བ་ཅིན་མི་སེར་ཚུ་གིས་ཏེ་ཚོགས་རྒྱན་འདི་10པའི་གི་ནམ་དུས་འདི་ལུ་ཏེ་གདམ་ཁ་ལེགས་ཤོམ་སྦེ་རྐྱབ་ཚུགས་ནི་གི་དམིགས་གཏད་བསྐྱེད་དེ་གིས་སྦེ་དེ་སྦེ་ཨིནམ་ལུ་བརྟེན་ཏེ་གིས་སྦེ་ཏེ་འདེམས་ངོ་ཁོང་ར་རང་སོ་སོ་གི་ལྕོགས་གྲུབ་ཁྱད་ཚད་འཇོན་ཐང་འདི་ཚུ་ག་ར་ཏེ་ང་བཅས་ཀྱིས་མ་གཏོགས་བཏུབ་སྦེ་ར་དེ་སྦེ་ར་ཏེ་ནཱ་ལས་ཕར་ང་བཅས་ཀྱིས་འབད་ཚུགས་ཚུགསཔ་ཅིག་ཏེ་འདེམས་ངོ་ཁོང་ར་གིས་འབད་ཚུགས་ཚུགསཔ་ཅིག་ང་བཅས་མི་མང་ལུ་གསལ་སྟོན་ཕུལ་ཡི་ཞུ་ནི་ལགས། ཏེ་དེ་དང་འབྲེལ་ཏེ་གིས་སྦེ་ཏེ་ནཱ་ག་ར་གིས་ཏེ་དེ་སྦེ་ར་མཛད་གནང་འོང་མནོ་བའི་གི་རེ་བ་འདི་ང་བཅས་ཁ་ཐུག་ལས་ཡོད་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་ད་རེས་ནཱ་སྐུ་མགྲོན་གཙོ་བོ་བྱོན་གནང་མི་ཏེ་རྩི་རང་གི་རྫོང་བདག་ཏེ་བཙག་འཐུ་མཉམ་འབྲེལ་ཚོགས་ཆེན་ལས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་དང་གཅིག་ཁར་ཏེ་ཁྲིམས་སྲུང་འགོ་བདག་དེ་བཟུམ་སྦེ་ཁྲིམས་སྲུང་གི་ལས་བྱེདཔ་ག་ར་གིས་ཏེ་ང་བཅས་ལུ་རྒྱབ་སྐྱོར་མ་བཏུབ་གནང་མི་འདི་ལུ་བཀའ་དྲིན་ཆེ། དེ་བཟུམ་སྦེ་ར་ཏེ་རྒྱལ་ཡོངས་ལྟ་རྟོག་པ་ངོས་ལེན་འགོ་དཔོན་དེ་ལས་བཙག་འཐུ་གི་ནང་ལུ་ཏེ་ལས་བྱེདཔ་ག་ར་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ཏེ་དེ་དང་གཅིག་ཁར་ནཱ་མི་སེར་ཡོངས་ལུ་ཡང་ག་ཅི་ཏེ་བཀའ་དྲིན་ཆེ་ཞུ་ནི་ཅིག་དང་འདེམས་ངོ་12ལས་ཏེ་ང་བཅས་ར་ཁ་ཐུག་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། བཀའ་དྲིན་ཆེ།